རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་མཚོ་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་འདི་ཚུ་ཕུལ་གེ། དང་པ་ར་གནས་ཚུལ་ཞུ་གེ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་ལུ་ས་སྣུམ་ནང་འདྲེན་འབད་མི་འདི་འཐབ་མི་འདི་ཏེ་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ཡང་ན་ཧིང་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་ལེ་ཤ་གིས་ར་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2004་དང་འཁྲིལ་བ་ཅིན་ཁྱིམ་གུང་ལེ་ཤ་ཅིག་གིས་ར་ཐབས་ཤིང་འདི་ར་ལག་ལེན་འཐབ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་མར་ཁུ་དང་མེ་རླུང་འཇའ་གཟི་ནང་འདྲེན་འབད་མི་འདི་མར་ཕབ་སོང་ནུག་ཟེར་ཨིན་མས། ཏེ་འདི་དང་གཅིག་ཁར་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་ཕྱིར་ཚོང་འཐབ་མི་འདི་ཡང་བརྒྱ་ཆ་33་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་གེསི་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ཨིན། ཏེ་ན་ཧིང་འབྲུག་ལུ་ས་སྣུམ་ལི་ཊར་ས་ཡ་200་ལྷགཔ་ཅིག་ནང་འདྲེན་འབད་ས་ལས་ས་སྣུམ་མང་ཤོས་ཅིག་སྣུམ་འཁོར་གྱི་མར་ཁུ་སྦེ་ལག་ལེན་འཐབ་ཡོདཔ་ཨིན་མས། ས་སྣུམ་ཚུ་ནང་ལས་མང་ཤོས་ཅིག་ས་སྣུམ་པེ་ཊོལ་དང་ཌི་ཟེལ་འདི་ཨིནམ་ད་སྤྱི་ལོ་2022་དང་ཕྱདཔ་ད་ན་ཧིང་པེ་ཊོལ་ནང་འདྲེན་འབད་མི་འདི་བརྒྱ་ཆ་52་དང་ཌི་ཟེལ་བརྒྱ་ཆ་43་ལྷགཔ་ཅིག་གིས་ཡར་སེང་སོང་ནུག། ཨིན་རུང་ས་མར་ཁུ་ནང་འདྲེན་འབད་མི་འདི་བརྒྱ་ཆ་47་ལྷགཔ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022་དང་ཕྱདཔ་ད་ན་ཧིང་མེ་རླུང་འཇའ་གཟི་ནང་འདྲེན་འབད་མི་འདི་ཧ་ལམ་བརྒྱ་ཆ་2་དེ་ཅིག་གིས་མར་ཕབ་སོང་ནུག། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་འབྲུག་མི་མང་ཤོས་ཅིག་གིས་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་སྤྱི་ལོ་2023་ལུ་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་བཙོང་མི་འདི་བརྒྱ་ཆ་33་འབདཝ་ད་ལི་ཊར་ས་ཡ་15་ལྷགཔ་ཅིག་གི་རྩིས་ཨིན་མས། ས་སྣུམ་འདི་ཚུ་ཡང་རྒྱ་གར་གྱི་སྣུམ་འཁོར་འབྲུག་ལུ་དོས་འབག་འོང་མི་དང་ལྟ་བཤལཔ་འོང་མི་ཚུ་གིས་ས་མཚམས་ཁྲོམ་ཚུ་ནང་བླུག་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024་དང་འཁྲིལ་བ་ཅིན་ས་སྣུམ་མང་ཤོས་ཅིག་ཞབས་ཏོག་ལས་སྡེ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཞབས་ཏོག་ལས་སྡེ་ཚུ་ནང་ས་སྣུམ་བརྒྱ་ཆ་36་དེ་ཅིག་ལག་ལེན་འཐབ་ནུག། དེ་གི་འོག་ལས་ར་ཁྱིམ་ནང་ལས་ཕར་ས་སྣུམ་བརྒྱ་ཆ་24་ལྷགཔ་ཅིག་དང་བཟོ་གྲྭ་ལས་སྡེ་ནང་བརྒྱ་ཆ་20་ལྷགཔ་ཅིག། དེ་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ནགས་ཚལ་ལས་སྡེ་ནང་བརྒྱ་ཆ་12་ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གསོ་བའི་བློན་པོ་གིས་དུས་ཅི་སྤྱི་ཟླ་དང་པ་ལས་10་པའི་གི་བར་ན་ལུ་སྨན་གཡོགམ་94་དགོངསམ་ཞུ་ཡོདཔ་སྦེ་གསལ་བསྒྲགས་གནང་ཡི། དེ་མ་ཚད་དུས་ཅི་སྨན་གཡོགམ་50་རྩིཝ་ད་ལུ་བསྡོམས་ཀྱིས་སྨན་གཡོགམ་106་དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ད་རེས་སྨན་གཡོགམ་58་ཀྱིས་དགོངསམ་ཞུ་ནི་སྦེ་ཡི་གུ་བཙུགས་ཡོདཔ་ད་18་ཀྱིས་དམིགས་བསལ་གྱི་ངལ་གསོ་ནང་སྦེ་ཡོདཔ་ཨིན་མས། གསོ་བའི་ཏེ་སྨན་གཡོགམ་མ་ལང་པའི་གི་དཀའ་ངལ་སེལ་ནི་གི་དོན་ལུ་རྒྱལ་ཡོངས་གསོ་བའི་ཞབས་ཏོག་གིས་ཟླ་ཞག་སྤྱི་ཟླ་བརྒྱད་པའི་གི་ནང་ལུ་གཏན་འཇགས་ཀྱི་སྨན་གཡོགམ་98་དང་ཁག་འབག་ནང་ལུ་58་འབདཝ་ད་སྨན་གཡོགམ་བསྡོམས་ཀྱིས་156་བཙུགས་ནུག། ཏེ་ཁོང་སྨན་གཡོགམ་ཚུ་ཡང་དུས་ཅི་སྤྱི་ཟླ་བདུན་པའི་གི་ནང་ལུ་སྨན་གཡོག་དང་མི་མང་གསོ་བའི་གི་སློབ་ཚོགས་དང་དེ་བཟུམ་སྦེ་ཨ་པོ་ལོ་བྷུ་ཊཱན་སྨན་གཡོགམ་སྦྱོང་བརྡར་སྤེལ་ཁང་ཏེ་དེ་ལས་ཨ་རུ་ར་འཕྲོད་བསྟེན་ཚན་རིག་སྦྱོང་བརྡར་སྤེལ་ཁང་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ཚུ་ནང་ལས་མཐར་འཁྱོལ་ཡོད་མི་ཚུ་ཨིན་མས། ཏེ་དུས་ཚོད་ཡར་སེང་གི་སྨན་བཅོས་ཞབས་ཏོག་ཟེར་Extended Clinical Services། ཏེ་ང་བཅས་ར་ནང་འཁོད་ནང་ཡོད་མི་ནརསི་དེ་ཚུ་ཏེ་བདུན་ཕྲག་རེ་ནང་ཏེ་ཡུདཔ་ཅིག་ཆུ་ཚོད་དུས་ཡུན་6་དེ་རེ་ཐེབས་ཁོང་ལུ་ལཱ་འབད་ཆོགཔ་སྦེ་བྱིན་ཏེ་ཏེ་ཨ་ནི་གི་ལཱ་ལག་ལེན་འཐབ་སྟེ་ཡོད་ཞུ་ནི། རྒྱལ་གཞུང་འབྲུག་གི་དགའ་བདེ་ལུ་ཏེ་ཞིབ་དཔྱད་ཀྱི་ལཱ་ཚུ་འགོ་འདྲེན་འཐབ་ད་ལུ་CCTV་པར་ཆས་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། དུས་ཅི་སྤྱི་ཟླ་དགུ་པ་ཚུན་ཚོད་རྒྱལ་གཞུང་འབྲུག་གི་དགའ་བདེ་གིས་པར་ཆས་CCTV་ཚུ་ལག་ལེན་འཐབ་སྟེ་སྦེ་གནད་དོན་100་ལྷགཔ་ཅིག་སེལ་ཚུགས་ཏེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་དགའ་བདེའི་ཐོ་དང་འཁྲིལ་བ་ཅིན་ན་ཧིང་དང་གཞེས་ཧིང་གི་བར་ན་པར་ཆས་CCTV་གི་གློག་བརྙན་ཚུ་ལག་ལེན་འཐབ་སྟེ་རྩོད་རྙོག་160་སེལ་ཚུགས་ཏེ་ཡོདཔ་ཨིན་མས། རྩོད་རྙོག་ཚུ་གི་གྲངས་སུ་ཨརཝ་རྐུ་མི་དང་མི་བསད་མི་དེ་ལས་དབང་བཙོང་འདོད་སྤྱོད་འབད་མི་ཚུ་ཨིན་མས། CCTV་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་CCTV་འདི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་CCTV་གི་ཐོག་ལས་སྦེ་ང་བཅས་ཀྱིས་མི་བྱ་བ་ངན་པ་འབད་མི་དང་བཀྲ་མ་ཤིསཔ་འབད་མི་འདི་ཚུ་ང་བཅས་ཀྱིས་བདའ་འཐབ་ཚུགས། ད་ལྟོ་ཚུན་ཚོད་ང་བཅས་CCTV་གིས་ད་དཔེ་མ་ཤེས་པ་ཅིན་rape cases, assault cases, battery cases, འཐབ་འཛིང་གི་ཨརཝ་གི་འདི་བཟུམ་ཀེསི་ལེ་ཤ་ཅིག་ར་CCTV་གི་རོགས་རམ་གྱི་ཐོག་ལས་སྦེ་ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་CCTV་འདི་གནམ་མེད་ས་མེད་ཁག་ར་ཆེ་གལ་ཆེ། རྒྱལ་གཞུང་འབྲུག་གི་དགའ་བདེ་གིས་ཁྱིམ་དང་ཚོང་ཁང་གི་ཇོ་བདག་ཚུ་ལུ་རང་སྲོག་ཉེན་སྲུང་ཡར་དྲག་བཏང་ནི་དང་ཁྲིམས་ལག་ལེན་འཐབ་མི་ཚུ་ལུ་ཆ་རོགས་འབད་ནིའི་དོན་ལུ་CCTV་པར་ཆས་ཚུ་བཙུགས་དགོཔ་སྦེ་བཤདཔ་ཨིན་མས། ཏེ་པར་ཆས་འདི་ཚུ་གིས་རང་གི་རྒྱུ་དངོས་ཉེན་སྲུང་འབདཝ་མ་ཚད་ཞིབ་དཔྱད་རེ་འབད་དགོཔ་ཐོན་ཏེ་འབད་རུང་ཕན་ཐོགས་པས་ཟེར་ཨིན་མས། རྒྱལ་ཁབ་ནང་འཁོད་ལུ་སི་སི་ཊི་བི་པར་ཆས་ཀྱི་གྱངས་ཁ་ཡར་སེང་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཐལ་ཏེ་ཡོདཔ་ལས་ཏེ་རྒེད་འོག་འདི་ནང་གི་མི་སེར་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལམ་འདི་རྩི་ནག་བཏང་ནི་ལུ་གཙོ་རིམ་བཟུང་དགོ་པའི་ཞུ་བ་འབདཝ་ཨིན་མས། རྒེད་འོག་ལྟེ་བའི་གི་ལམ་འདི་བདའ་སྟེ་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་ལུ་འཁོར་ལམ་གྱི་གནས་སྟངས་ལེགས་ཤོམ་མེད་ནི་འདི་གིས་སྣུམ་འཁོར་ཚུ་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། ཀི་ལོ་མི་ཊར་10་མ་ལངམ་ཅིག་ཡོད་མི་དུང་ལ་སྒང་རྒེད་འོག་ལྟེ་བའི་ལམ་གྱི་ས་གནས་ལེ་ཤ་ཅིག་ནང་ལུ་རྩི་ནག་ཚུ་སྦུག་འགྱོ་སྟེ་ཡོདཔ་ཨིན་མས། ད་རུང་ལམ་འདི་བདའ་སྟེ་ཧ་ཀ་ཧོ་ཀ་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མི་ནང་ལམ་འདི་སྤྱི་ལོ་2015་ལུ་འགོ་དང་པ་རྩི་ནག་བཏང་བའི་ཤུལ་ལུ་ད་ལྟོ་ཚུན་ཚོད་ཉམས་བཅོས་སྦོམ་ཅིག་ག་ནི་ཡང་མ་འབད་བར་ལོ་དག་པ་ཅིག་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་སོང་ཡི་ཟེར་བཤད་ཅི། རྒེད་འོག་ལྟེ་བའི་ལམ་འདི་གིས་དུང་ལ་སྒང་རྒེད་འོག་གི་མི་སེར་ཚུ་གིས་མ་དོ་བར་དཀྱིལ་འཁོར་ཐང་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། पिच गरेपछि राम्रो भएको थियो। अहिले चाहिँ अब यो पिच ལམ་འདི་རྩི་ནག་བཏང་བའི་སྐབས་ལེགས་ཤོམ་ཡོད་རུང་ད་རེས་རྩི་ནག་སྦུག་འགྱོ་སྟེ་གནས་སྟངས་སྐྱོ་དྲགས་སྦེ་ཡོད། དེ་གིས་སྦེ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་ཚུགས་པ་ཅིན་ལེགས་ཤོམ་འོང་ནི་མས། त्यहाँदेखि बेसी त कुद्नै सक्दैन यो बाटोमा त। ཉེན་ཁ་འདི་འབད་བ་ཅིན་གནམ་མེད་ས་མེད་འདུག་ལགས། ད་གནམ་དགུན་འབདཝ་ད་འདི་ཨ་ཙི་དྲག་པས་ལགས། གནམ་བྱཱར་འབདཝ་ད་འདི་ཆརཔ་རྐྱབ་འབདཝ་ད་འཕྲལ་འཕྲལ་སྐབས་ག་རི་ལམ་འདི་ཚུ་སྦུག་འགྱོ་འོག་ལས་མར་འགྱོ། འཕྲལ་འཕྲལ་སྐབས་དོང་ཤུགས་སྦེ་ར་འཐེན། དེ་ལས་ཆརཔ་ཅིག་རྐྱབ་འབདཝ་ལས་ག་རི་གི་དོང་འདི་ཚུ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་འབདཝ་ད་ག་རི་ལུ་ཡང་གནམ་མེད་ས་མེད་ཐོ་ཕོགཔ་མས་ལགས། ཏེ་འཕྲལ་འཕྲལ་སྦེ་ར་ཝརཀ་ཤོབ་ནང་འགྱོ་དགོ་པས་ཟེར་ཞུ་ནི་ཨིན་ལགས། दुःख त अब त्यस्तै हुँदो रहेछ, होइन? ལམ་ལེགས་ཤོམ་མེད་པར་སྟབས་མ་བདེཝ་སྦོམ་སྦེ་ར་འདུག། དེ་གིས་སྦེ་གཞུང་གིས་ལམ་དང་ཧ་ཀ་ཧོ་ཀ་ཚུ་བསུབས་ཏེ་ཉམས་བཅོས་མཛད་གནང་བ་ཅིན་བཀའ་དྲིན་ཆེ་ནི་མས། दिन सक्नुभयो भने त यो त एकदम जरुरत नै छ नि। ཏེ་རྩི་རང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ཨིན་རུང་ལམ་འདི་ནམ་རྩི་ནག་བཏང་ཚུགས་ག་ད་ལྟོ་སླབ་མི་ཤེས་ཟེར་བཤད་ཅི། ཏེ་ལས་ཁུངས་ཀྱིས་ད་རེས་ཀྱི་རྩིས་ལོ་ནང་རྩི་རང་སྟོད་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནི་སྦེ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་8་པའི་གི་24་ཤུལ་མམ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ལྷ་སྲུང་གསོལ་ནི་གཉེན་རྐྱབ་ནི་དང་ཏེ་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་གི་25་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་དྲང་སྲོང་ཡོངས་གོམས་ཡང་ཕོགཔ་ལས་བརྟེན་ཏེ་གི་སྦེ་ཏེ་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་སྦྱིན་སྲེག་ཕུལ་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་དང་གནམ་བཟང་ངན་འདི་བཟུམ་སྦེ་གཟའ་སྐར་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གསན་གནང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10་པའི་སྤྱི་ཚེས་29་གི་དྲོ་པ་ཆུ་ཚོད་9་དང་སྐར་མ་30་ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10་པའི་སྤྱི་ཚེས་31་ལུ་དྲོ་པ་ཆུ་ཚོད་9་ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་ སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེའི་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་77462207དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མིན་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་ ཀླད་ཀོར་982་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་འདི་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཐུན་དངུལ་ཀྲམ་65,000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11་པའི་སྤྱི་ཚེས་25་ལས་སྤྱི་ཟླ་12་པའི་སྤྱི་ཚེས་16་ཚུན་དོ་རུང་ཉིན་གྲངས་21་གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761591་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16་གི་རིང་ལུ་དང་ནེ་པཱལ་ལུ་ཉིན་གྲངས་11་གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025་སྤྱི་ཟླ་དང་པའི་སྤྱི་ཚེས་5་ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3་ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3་ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5་ལས་15་ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་176011135་དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར་ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོ་རུ་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོ་རུ་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཨ་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་ སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་ཀུན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་ འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གིས་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་བའི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ཡང་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ཏེ་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ། ཏེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་ཐུགས་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་ཐུགས་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་སྨོ་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་ཟུག་སུ་མིན་འདུག། དམག་རྐྱབ་སུ་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་སྨོ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡར་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ཡོདཔ་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ་སྒོམ་པ་ཕྱག་རྒྱ་ཆེན་པོ་སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་གྲོལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་པའོ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གིས་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེད་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོ་ག་གི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་གྱི་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའི་མི་ཚོ་ཧྲཝ་འདྲེ་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིན་མ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཧེ་མ་ཡང་ངེའི་རྫམ་ཡང་ཁྱོད་ཀྱིས་ཁྱོ་འབག་སོ་སྟེ། ཨའི། རྫམ་འདི་ང་འཁྱིད་འགྱོ་འགྱོཝ་མེན་ཟེར། མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་པ་ཡ་ཏེ་ད་རུང་། ང་ནངས་ནངས་པ་ཨ་ལུ་གིས་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའི། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། རྫམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། འབྲུག་གསེར་གྱི་ལུང་བསྟན། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་27613287དང་27950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་སྒྲོམ་གཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176012135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦུག་སའི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགུ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་ཏེག་ཊི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་གི་འགོ་བཙུགས་ཚུགས་པའི་གི་འཆར་གཞི་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་འཕྲོ་མཐུད་དེ་ར་ཡར་སེང་སོང་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་དུས་ཅི་སྤྱི་ཟླ་12པའི་གི་ནང་ལས་གློག་མེ་ཡུ་ནིཊ་གཉིས་གཡོག་བཀོལ་ནི་འགོ་བཙུགས་ནི་ཨིན་མས། དེ་ཡང་ཏེ་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་ཡི། ཏེ་བློན་པོ་གིས་གསུངས་མི་ནང་ལུ་དུས་ཅི་སྤྱི་ཟླ་དགུ་པའི་གི་ནང་ལས་འཕྲུལ་ཁང་གི་ཏེ་ཝོ་ཊར་ཀོན་ཌག་ཊིང་སིས་ཊམ་ནང་ལས་ཆུ་བཏོན་ནི་འགོ་བཙུགས་མི་དེ་གིས་ཆུ་འཛག་མི་དེ་མར་ཕབ་འབད་ཚུགས་ཅི་ཟེར་ཨིན་མས། འཕྲུལ་ཁང་ནང་ལུ་ཆུ་འཛག་མི་དེ་ཡང་སྤྱི་ཟླ་བརྒྱད་པའི་གི་ནང་གློག་མེ་ཡུ་ནིཊ་དང་པ་དང་གཉིས་པ་དེ་གཡོག་བཀོལ་ནི་འགོ་མ་བཙུགས་པའི་ཧེ་མ་འཕྲུལ་ཆས་བརྟག་དཔྱད་འབད་བའི་གི་སྐབས་ལུ་ཐོན་ནུག། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་དང་འཁྲིལ་བ་ཅིན་ཏེ་འཕྲུལ་ཁང་ནང་ལུ་ཆུ་སྦོམ་སྦེ་མ་འཛག་རུང་འཕྲུལ་རིག་གི་ལཱ་འབད་མི་ཚུ་གིས་ཆུ་འཛག་མི་དེ་བཀག་ནི་གི་ཐབས་ལམ་ཚུ་སྟོན་དོ་ཟེར་ཨིན་མས། བཅུད་བསྡོམས་ཏེ་སྦེ་ཞུ་བ་ཅིན་ཏེ་ང་བཅས་རའི་ཁ་ཐུག་ལས་ཏེ་དབྱིན་ཟླ་12པའི་ནང་ལུ་ཏེ་དེ་ཚུ་ག་ར་གྲུབ་སྟེ་སྦེ་ང་བཅས་ཀྱིས་དབྱིན་ཟླ་12པའི་ནང་ལུ་ཏེ་མི་ཤིན་ད་བྱཱར་འབད་བ་ཅིན་མི་ཏེ་ཆུ་འདུག། ད་རེས་དགུན་འདི་ཏེ་ཆུ་མིན་འདུག། ཏེ་མི་ཤིན་གཅིག་གི་ལས་བརྒལ་ཏེ་ཆུ་མི་ལོངམ་ཨིན་རུང་མི་ཤིན་གཉིས་ང་བཅས་ཀྱིས་ཨ་ནི་ཁར་ལུ་ཏེ་ད་མ་དབྱིན་ཟླ་12པ་དེམ་ཅིག་ཁར་ལུ་ཏེ་ཀོ་མི་ཤཱན་འབད་ཚུགས་ཀྱི་མནོ་བསམ་སྦེ་ཏེ་ད་ལྟོ་ཨ་ནི་སྦེ་བཏང་དོ་ཟེར། གསོ་བའི་བློན་པོ་གིས་དུས་ཅི་སྤྱི་ཟླ་དང་པ་ལས་10པའི་གི་བར་ན་ལུ་སྨན་གཡོགམ་94དགོངསམ་ཞུ་ཡོདཔ་སྦེ་གསལ་བསྒྲགས་གནང་ཡི། དེ་མ་ཚད་དུས་ཅི་སྨན་གཡོགམ་50བརྩིཝ་ད་ལུ་བསྡོམས་ཀྱིས་སྨན་གཡོགམ་106དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ཏེ་ད་རུང་སྨན་གཡོགམ་58ཀྱིས་དགོངས་ཞུ་འབད་ནི་སྦེ་ཡི་གུ་བཙུགས་ཡོདཔ་ད་18ཀྱིས་དམིགས་བསལ་གྱི་ངལ་གསོ་ནང་ཡོདཔ་ཨིན་མས། གསོ་བའི་ཏེ་སྨན་གཡོགམ་མ་ལང་པའི་གི་དཀའ་ངལ་སེལ་ནི་གི་དོན་ལུ་རྒྱལ་ཡོངས་གསོ་བའི་ཞབས་ཏོག་གིས་ཟླ་ཞག་སྤྱི་ཟླ་བརྒྱད་པའི་གི་ནང་ལུ་གཏན་འཇགས་ཀྱི་སྨན་གཡོགམ་98དང་ཁག་འབག་ནང་ལུ་58འབདཝ་ད་ལུ་སྨན་གཡོགམ་བསྡོམས་ཀྱིས་156བཙུགས་ནུག། ཏེ་ཁོང་སྨན་གཡོགམ་ཚུ་ཡང་དུས་ཅི་སྤྱི་ཟླ་བདུན་པའི་གི་ནང་ལུ་སྨན་གཡོག་དང་ཏེ་མི་མང་གསོ་བའི་གི་སློབ་ཚོགས་དང་བྷུ་ཊཱན་ཨེ་པོ་ལོ་སྨན་གཡོགམ་སྦྱོང་བརྡར་སྤེལ་ཁང་དེ་ལས་ཨ་རུ་ར་འཕྲོད་བསྟེན་ཚན་རིག་སློབ་སྦྱོང་སྦྱོང་བརྡར་སྤེལ་ཁང་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ཚུ་ནང་ལས་མཐར་འཁྱོལ་མི་ཚུ་ཡོདཔ་ཨིན་མས། ཏེ་དུས་ཚོད་ཡར་སེང་གི་སྨན་བཅོས་ཞབས་ཏོག་ཟེར་ Extended Clinical Services ཏེ་ང་བཅས་ཀྱི་ང་བཅས་ར་ནང་འཁོད་ནང་ཡོད་མི་ནརསི་དེ་ཚུ་ཏེ་བདུན་ཕྲག་རེ་ནང་ཏེ་ཡུདཔ་ཅིག་ཆུ་ཚོད་དུས་ཡུན་དྲུག་དེ་རེ་ཐེབས་ཁོང་ལུ་ལཱ་འབད་ཆོག་པའི་བྱིན་ཏེ་ཏེ་ཨ་ནི་གི་ལཱ་ལག་ལེན་འཐབ་སྟེ་ཡོད་ཞུ་ནི། གསོ་བའི་བློན་པོ་གིས་གསུངས་མི་ནང་ལུ་ཕྱི་ལས་ཏེ་སྨན་གཡོགམ་145གླ་ཁར་ལེན་ནི་སྦེ་དངུལ་ཕོགས་ཀྱི་གྲོས་འཆར་བཀོད་མི་ལུ་ནང་འཁོད་ཀྱི་སྨན་གཡོགམ་ཚུ་གི་སེམས་ཁ་ལུ་ཚོར་སྣང་འདྲཝ་མ་འདྲཝ་ཆགས་བཅུག་ཅི་ཟེར་ཨིན་མས། ཏེ་དེ་ཡང་ཕྱིའི་སྨན་གཡོགམ་ཚུ་དང་ནང་འཁོད་ཀྱི་སྨན་གཡོགམ་ཚུ་གི་བར་ན་ལུ་དངུལ་ཕོགས་ཀྱི་ཁྱད་པར་ལུ་བརྟེན་ཏེ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལུ་ལོ་གཅིག་གི་ཁག་འབག་ནང་ལུ་བཙུགས་ནི་ཨིན་མི་ཏེ་ཕྱིའི་སྨན་གཡོགམ་ཚུ་གིས་ད་ལྟོ་ཡོད་མི་གི་དངུལ་ཕོགས་གུ་ལུ་ཁག་འབག་གི་འཐུས་བརྒྱ་ཆ་30ཐོབ་ཚུགས་ཟེར་གསུངས་ཡི། ཏེ་ད་རུང་བློན་པོ་གིས་འབད་བ་ཅིན་ཏེ་མ་དངུལ་འདི་ཚུ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་འོང་ཟེར་ཨིན་མས། ཏོ་ལོབ་ཀྱི་ཁྱད་པར་འདི་ག་དེ་སྦེ་ཡོད་ཟེར་བ་ཅིན་ལོ་གཉིས་དང་ལྔ་ཉམས་མྱོང་ཡོད་མི་འདི་ཚུ་ལུ་ཀོན་ཊེཀཊ་ཨེ་ལའུནསི་30པར་སེནཊ་འདི་ག་དེམ་ཅིག་ཁྱད་པར་འདུག་ཟེར་བ་ཅིན་ 7566ཨིན་མས་ལགས། ཏེ་དེ་ལས་ལོ་དྲུག་ལས་བཅུ་ཐམ་གྱི་ཉམས་མྱོང་ཡོད་མི་འདི་ཚུ་ཀོན་ཊེཀཊ་ཨ་ལའུནསི་30%འདི་གིས8495ཨ་ནེམ་ཅིག་ཁྱད་པར་འདུག། ཏེ་ལོ་བཅུ་ཐམ་ལས་ཡར་ལྟ་འབད་མི་འདི་ཚུ་ over 10 years of experience འདི་ལུ་ཏེ་9690ཨ་ནེམ་ཅིག་ར་ཨིན་ལགས་ཁྱད་པར་འདི། ཏེ་དེ་ལས་ཁོང་འདི་ང་བཅས་ར་ནཱ་གི་མི་སྡེ་ལང་སོཔ་འདྲཝ་ཅིག་འབད་བ་ཅིན་ཁོང་མི་བཞག་ཟེར་ཞུ་ནི། འབྲུག་ལུ་ས་སྣུམ་ནང་འདྲེན་འཐབ་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ཨིནམ་ད་ཏེ་དེ་ཡང་ན་ཧིང་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་ལེ་ཤ་གིས་ར་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2004དང་འཁྲིལ་བ་ཅིན་ཁྱིམ་ཁུངས་ལེ་ཤ་ཅིག་གིས་ར་ཐབས་ཤིང་འདི་ར་ལག་ལེན་འཐབ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་མར་ཁུ་དང་མེ་རླུང་འཇའ་ཟི་ནང་འདྲེན་འབད་མི་འདི་མར་ཕབ་སོང་ནུག་ཟེར་ཨིན་མས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་ཕྱིར་ཚོང་འཐབ་མི་འདི་ཡང་བརྒྱ་ཆ་33ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་གེསི་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ཨིན། ཏེ་ན་ཧིང་འབྲུག་ལུ་ས་སྣུམ་ལི་ཊར་ས་ཡ་200ལྷགཔ་ཅིག་ནང་འདྲེན་འབད་ས་ལས་ས་སྣུམ་མང་ཤོས་ཅིག་སྣུམ་འཁོར་གྱི་མར་ཁུ་སྦེ་ལག་ལེན་འཐབ་ཡོདཔ་ཨིན་མས། ས་སྣུམ་ཚུ་ནང་ལས་མང་ཤོས་ཅིག་ས་སྣུམ་པེ་ཊོལ་དང་ཌི་ཟེལ་འདི་ཨིནམ་ད་སྤྱི་ལོ་2022དང་ཕྱདཔ་ད་ན་ཧིང་པེ་ཊོལ་ནང་འདྲེན་འབད་མི་འདི་བརྒྱ་ཆ་52དང་ཌི་ཟེལ་བརྒྱ་ཆ་43ལྷགཔ་ཅིག་གིས་ཡར་སེང་སོང་ནུག། ཨིན་རུང་ས་མར་ཁུ་ནང་འདྲེན་འབད་མི་འདི་བརྒྱ་ཆ་47ལྷགཔ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022དང་ཕྱདཔ་ད་ན་ཧིང་མེ་རླུང་འཇའ་ཟི་ནང་འདྲེན་འབད་མི་འདི་ཧ་ལམ་བརྒྱ་ཆ་2དེ་ཅིག་གིས་མར་ཕབ་སོང་ནུག། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་འབྲུག་མི་མང་ཤོས་ཅིག་གིས་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་སྤྱི་ལོ་2023ལུ་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་བཙོང་མི་འདི་བརྒྱ་ཆ་33འབདཝ་ད་ལི་ཊར་ས་ཡ་15ལྷགཔ་ཅིག་གི་རྩིས་ཨིན་མས། ས་སྣུམ་འདི་ཚུ་ཡང་རྒྱ་གར་གྱི་སྣུམ་འཁོར་འབྲུག་ལུ་དོས་འབག་འོང་མི་དང་ལྟ་བཤལཔ་འོང་མི་ཚུ་གིས་ས་མཚམས་ཁྲོམ་ཚུ་ནང་བླུག་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024དང་འཁྲིལ་བ་ཅིན་ས་སྣུམ་མང་ཤོས་ཅིག་ཞབས་ཏོག་ལས་སྡེ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཞབས་ཏོག་ལས་སྡེ་ཚུ་ནང་ས་སྣུམ་བརྒྱ་ཆ་36དེ་ཅིག་ལག་ལེན་འཐབ་ནུག། དེ་གི་འོག་ལས་ར་ཁྱིམ་ནང་ལས་ཕར་ས་སྣུམ་བརྒྱ་ཆ་24ལྷགཔ་ཅིག་དང་བཟོ་གྲྭ་ལས་སྡེ་ནང་བརྒྱ་ཆ་20ལྷགཔ་ཅིག། དེ་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ནགས་ཚལ་ལས་སྡེ་ནང་བརྒྱ་ཆ་12ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་གཞུང་འབྲུག་གི་འགག་སྡེ་ལུ་ཞིབ་དཔྱད་ཀྱི་ལཱ་ཚུ་འགོ་འདྲེན་འཐབ་ད་ལུ་སི་སི་ཊི་བི་པར་ཆས་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་དགུ་པ་ཚུན་ཚོད་རྒྱལ་གཞུང་འབྲུག་གི་འགག་སྡེ་གིས་པར་ཆས་སི་སི་ཊི་བི་ཚུ་ལག་ལེན་འཐབ་སྟེ་སྦེ་གནད་དོན་100ལྷགཔ་ཅིག་སེལ་ཚུགས་ཏེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལ་བ་ཅིན་ན་ཧིང་དང་གཞེས་ཧིང་གི་བར་ན་པར་ཆས་སི་སི་ཊི་བི་གི་གློག་བརྙན་ཚུ་ལག་ལེན་འཐབ་སྟེ་རྩོད་རྙོག་160སེལ་ཚུགས་ཏེ་ཡོདཔ་ཨིན་མས། རྩོད་རྙོག་ཚུ་གི་གྲངས་སུ་ཨརཝ་རྐུ་མི་དང་མི་བསད་མི་དེ་ལས་དབང་བཙོང་འདོད་སྤྱོད་འབད་མི་ཚུ་ཨིན་མས། སི་སི་ཊི་བི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་སི་སི་ཊི་བི་འདི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་སི་སི་ཊི་བི་གི་ཐོག་ལས་སྦེ་ང་བཅས་ཀྱིས་མི་བྱ་བ་ངན་པ་འབད་མི་དང་བཀྲ་མ་ཤིསཔ་འབད་མི་འདི་ཚུ་ང་བཅས་ཀྱིས་བདའ་འཐབ་ཚུགས། ད་ལྟོ་ཚུན་ཚོད་ང་བཅས་སི་སི་ཊི་བི་གིས་ད་དཔེ་མ་ཤེས་པ་ཅིན་ rape cases, assault cases, battery cases, འཐབ་འཛིང་གི་ཨརཝ་གི་འདི་བཟུམ་ཀེསི་ལེ་ཤ་ཅིག་ར་སི་སི་ཊི་བི་གི་རོགས་རམ་གྱི་ཐོག་ལས་སྦེ་ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སི་སི་ཊི་བི་འདི་གནམ་མེད་ས་མེད་ཁག་ར་ཆེ་གལ་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་ཁྱིམ་དང་ཚོང་ཁང་གི་ཇོ་བདག་ཚུ་ལུ་རང་སོའི་ཉེན་སྲུང་ཡར་དྲག་བཏང་ནི་དང་ཁྲིམས་ལག་ལེན་འཐབ་མི་ཚུ་ལུ་ཆ་རོགས་འབད་ནིའི་དོན་ལུ་སི་སི་ཊི་བི་པར་ཆས་ཚུ་བཙུགས་དགོཔ་སྦེ་བཤདཔ་ཨིན་མས། ཏེ་པར་ཆས་འདི་ཚུ་གིས་རང་གི་རྒྱུ་དངོས་ཉེན་སྲུང་འབདཝ་མ་ཚད་ཞིབ་དཔྱད་རེ་འབད་དགོཔ་ཐོན་ཏེ་འབད་རུང་ཕན་ཐོགས་པས་ཟེར་ཨིན་མས། རྒྱལ་ཁབ་ནང་འཁོད་ལུ་སི་སི་ཊི་བི་པར་ཆས་ཀྱི་གྱངས་ཁ་ཡར་སེང་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་ཐལ་ཏེ་ཡོདཔ་ལས་ཏེ་རྒེད་འོག་འདི་ནང་གི་མི་སེར་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལམ་འདི་རྩི་ནག་བཏང་ནི་ལུ་གཙོ་རིམ་བཟུང་དགོཔ་སྦེ་ཞུ་བ་འབདཝ་ཨིན་མས། རྒེད་འོག་ལྟེ་བའི་གི་ལམ་འདི་བདའ་སྟེ་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མིའི་ནང་འཁོར་ལམ་གྱི་གནས་སྟངས་ལེགས་ཤོམ་མེད་ནི་དེ་གིས་སྣུམ་འཁོར་ཚུ་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། ཀི་ལོ་མི་ཊར་10མ་ལམ་ཅིག་ཡོད་མི་དུང་ལ་སྒང་རྒེད་འོག་ལྟེ་བའི་ལམ་གྱི་ས་གནས་ལེ་ཤ་ཅིག་ནང་ལུ་རྩི་ནག་ཚུ་འབུག་འགྱོ་སྟེ་ཡོདཔ་ཨིན་མས། ད་རུང་ལམ་འདི་བདའ་སྟེ་ཧ་ཀ་ཧོ་ཀ་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལམ་འདི་སྤྱི་ལོ་2015ལུ་འགོ་དང་པ་རྩི་ནག་བཏང་བའི་ཤུལ་ལུ་ད་ལྟོ་ཚུན་ཚོད་ཉམས་བཅོས་སྦོམ་ཅིག་ག་ནི་ཡང་མ་འབད་བར་ལོ་དག་པ་ཅིག་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་སོང་ཡི་ཟེར་བཤད་ཅི། རྒེད་འོག་ལྟེ་བའི་ལམ་འདི་གིས་དུང་ལ་སྒང་རྒེད་འོག་གི་མི་སེར་ཚུ་གིས་མ་དོ་བར་དཀྱིལ་འཁོར་ཐང་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། पिच गरेपछि राम्रो भएको थियो। अहिले चाहिँ अब यो पिच ལམ་འདི་རྩི་ནག་བཏང་པའི་སྐབས་ལེགས་ཤོམ་ཡོད་རུང་ད་རེས་རྩི་ནག་འབོག་འགྱོ་སྟེ་གནས་སྟངས་སྐྱོ་ར་སྦེ་ཡོད། དེ་གིས་སྦེ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་ཚུགས་པ་ཅིན་ལེགས་ཤོམ་འོང་ནི་མས། त्यहाँदेखि बेसी त कुद्नै सक्दैन बाटो त। ཉེན་ཁ་འདི་འབད་བ་ཅིན་གནམ་མེད་ས་མེད་འདུག་ལགས། ད་གནམ་དགུན་འབདཝ་ད་འདི་ཨ་ཙི་དྲག་པས་ལགས། གནམ་བྱཱར་འབདཝ་ད་འདི་ཆརཔ་རྐྱབ་འབདཝ་ད་ཏེ་རེ་སྐབས་ག་རི་ལམ་འདི་ཚུ་འབོག་འགྱོ་འོག་ལས་མར་འགྱོ། ཏེ་རེ་སྐབས་དོང་ཤུགས་སྦེ་ར་འཐེན། དེ་ལས་ཆརཔ་ཅིག་རྐྱབ་འབདཝ་ལས་ག་རི་གི་དོང་འདི་ཚུ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་འབདཝ་ད་ག་རི་ལུ་ཡང་གནམ་མེད་ས་མེད་ཐོ་ཕོགཔ་མས་ལགས། ཏེ་ཏེ་རེ་སྦེ་ར་ཝརཀ་ཤོབ་ནང་འགྱོ་དགོ་པས་ཟེར་ཞུ་ནི་ཨིན་ལགས། दुःख त अब त्यस्तै हुँदो रहेछ, होइन? ལམ་ལེགས་ཤོམ་མེད་པར་སྟབས་མ་བདེཝ་སྦོམ་སྦེ་ར་འདུག། དེ་གིས་སྦེ་གཞུང་གིས་ལམ་བདའ་ཧ་ཀ་ཧོ་ཀ་ཚུ་བསུབས་ཏེ་ཉམས་བཅོས་མཛད་གནང་བ་ཅིན་བཀའ་དྲིན་ཆེ་ནི་མས། दिन सक्नुभयो भने त यो त एकदम जरुरत नै छ नि। ཏེ་རྩི་རང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མི་ནང་རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ཨིན་རུང་ལམ་འདི་ནམ་རྩི་ནག་བཏང་ཚུགས་ག་ད་ལྟོ་སླབ་མི་ཤེས་ཟེར་བཤད་ཅི། ཏེ་ལས་ཁུངས་ཀྱིས་ད་རེས་ཀྱི་རྩིས་ལོ་ནང་རྩི་རང་ཏེ་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནི་སྦེ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་ལོག་སྟེ་ར་གནས་ཚུལ་གཙོ་དོན་འདི་ཞུ་གེ། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་གི་འཆར་གཞི་ཡོདཔ་ཨིན་མས། འབྲུག་ལུ་ཏེ་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་འཕྲོ་མཐུད་དེ་ར་ཡར་སེང་སོང་། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་8པའི་གི་24ཤུལ་མམ་ཏེ་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཏེ་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་25གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་མ་ཚད་ཏེ་གྲང་སོགས་ཡོངས་སྐོམ་ཡང་ཕོགཔ་ལས་བརྟེན་ཏེ་གི་སྦེ་ལོ་ཐོག་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་རྐྱངམ་ཅིག་མ་གཏོགས་ཏེ་གཞན་སྦྱིན་སྲེག་ཕུལ་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཏེ་ཆ་བགོ་རྐྱབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ལཱ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་བཟུམ་སྦེ་གནམ་བཟང་ངན་ཏེ་གཟའ་སྐར་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་ bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཤ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISOལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་རྒྱལ་སྒང་NSལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་དེ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཁོ་གཅིག་ཁར་འཛོམས་སོང་ནི་བས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176137དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་ད་འདི་ནང་ལུ་ཏེ་ང་བཅས་ར་ཏེ་མི་སྡེ་བརྡ་དོན་ལྟེ་བ་ནང་ལུ་ཏེ་ལཱ་འབད་མི་ང་བཅས་ར་ད་ལས་བྱེདཔ་འདི་ཚུ་ལགས། ད་ཀོ་མིའུ་ནི་ཊི་སེན་ཊར་ཕེ་སི་ལི་ཊེ་ཊར་འདི་སླབ་ཨིན་མས་ཟེར་ཞུ་ནི་ལགས། ད་འདི་ཚུ་ལུ་ཁོང་གི་ཁ་ཐུག་ལས་ད་རིས་ཏེ་ང་བཅས་ར་ཉིན་གྲངས་གསུམ་གྱི་རིང་ལུ་ཏེ་སྦྱོང་བརྡར་ཅིག་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཁོང་ར་མི་ངོམ་འབད་བ་ཅིན་ཏེ་མི་ངོམ་200དེ་ཅིག་གིས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ད་འདི་ནང་ལུ་ད་རིས་ཏེ་ང་བཅས་ར་ངོ་མ་ར་ད་དྲི་ཤོག་ཕོརམ་གུ་ང་བཅས་ར་ད་ཨི་ཨེསི་པི་ལོན་འདི་ད་འདི་ནང་ལུ་བྱིན་པའི་གི་སྐབས་ལུ་ཏེ་ང་བཅས་ར་གི་དྲི་ཤོག་ཕོརམ་གུ་ཏེ་ག་དེ་སྦེ་བཀང་ནི་ཨིན་ན་འདི་ཚུ་གུ་ཏེ་ཁོང་གི་ཁ་ཐུག་ལས་ཤུགས་བཏོན་ཏེ་གི་སྦེ་ད་རིས་ཏེ་སྦྱོང་བརྡར་ཅིག་འདི་གུ་འབདཝ་ཨིན་མས་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ནཱ་ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ནང་ལས་ཏེ་བདེ་ཆེན་དབང་འདུས་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་འདི་ཚུ་ག་དེ་སྦེ་འགོ་བཙུགས་བཙུགསཔ་ཨིན་ན་ཏེ་བཙུགས་པའི་གི་འགོ་བཙུགས་དགོ་པའི་གི་དམིགས་ཡུལ་ཅིག་ག་ཅི་ཨིན་ན་དང་པ་ར་ཨ་ནི་སླབ་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། དང་པ་ར་ཨ་ནི་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་ལས་རིམ་འདི་འགོ་བཙུགས་དགོ་མི་འདི་གཙོ་བོ་ར་མ་པ་ད་ལྟོ་སྤྱིར་བཏང་ཨ་ནི་སྦེ་བལྟ་འབདཝ་ད་འདི་སྐྱིན་འགྲུལ་གྱི་སྐྱེད་འབད་རུང་ཡང་དེ་ལས་སྐྱིན་འགྲུལ་ཐོབ་མི་འདི་ཚུ་འདི་རུང་ལྟ་མ་ཡོད་མི་ཨ་ནི་འདི་ཚུ་གིས་རྐྱངམ་ཅིག་ཐོབ་སྦེ་དེ་ལས་གཞུང་གིས་རུང་ཐུགས་བཞེད་ལེགས་ཤོམ་གནང་སྦེ་དེ་ལས་གཞན་མི་ལྟ་མ་མེད་དེ་འབདཝ་ད་ཚོང་དང་ག་ཅི་གི་འབྲེལ་བ་ཡོད་པའི་གནས་སྐབས་ལེགས་ཤོམ་ཡོད་མི་འདི་ཚུ་ལུ་རྒྱབ་སྐྱོར་ཕུལ་ནི་གི་དོན་ལས་དེ་ལས་ལྟ་མ་ཡང་མ་དགོཔ་སྦེ་དེ་ལས་སྐྱེད་ཡང་མར་ཕབ་སྦེ་བརྒྱ་ཆ་4གུ་ད་ཨ་ནི་སྦེ་དམིགས་ཡུལ་འདི་ཨ་ནི་གཉིས་གུ་བཞག་སྦེ་ད་ཨ་ནི་སྐྱིན་འགྲུལ་འདི་དཔལ་འབྱོར་ལྷན་ཐབས་མ་དངུལ་གྱི་ནང་ལས་བཏང་མི་འདི་ཨ་ནི་ཨིན་མས་ལགས། ད་ད་རིས་ངོ་མ་ཅིག་ད་དཔལ་འབྱོར་ལྷན་ཐབས་ལས་རིམ་ནང་ལས་ད་ང་བཅས་ར་སྐྱིན་འགྲུལ་བྱིན་པའི་གི་སྐབས་ལུ་ད་འདི་ནང་ལུ་ད་དབྱེ་ཁག་ལེ་ཤ་ཅིག་ར་བཟོ་སྟེ་གི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་དབྱེ་ཁག་ག་དེ་སྦེ་ག་དེ་སྦེ་ར་ཡོད་ག། དེ་ལས་སྐྱིན་འགྲུལ་འདི་ག་དང་ག་གིས་ར་ཐོབ་ཨིན་ན་དེ་ཚུ་གི་སྐོར་ལས་ཅིག་སླབ་གནང་པ་ཅིན། སྐྱིན་འགྲུལ་འདི་ག་དང་ག་གིས་ཐོབ་ཟེར་སླབ་པ་ཅིན་དང་པ་ར་ང་བཅས་ཀྱི་སྐྱིན་འགྲུལ་གྱི་ཡོངས་བསྡོམས་དངུལ་ཡོངས་བསྡོམས་དཔལ་འབྱོར་ལྷན་ཐབས་ཀྱི་མ་དངུལ་ལས་ག་དེམ་ཅིག་སྐྱིན་འགྲུལ་ནང་བཏང་ཡི་ཟེར་སླབ་པ་ཅིན་ཐེར་འབུམ་ལྔ་དང་ཚག་གསུམ་སྐྱིན་འགྲུལ་ནང་བཏང་སྦེ་ཡོད་པ་ལགས། ད་ཨ་ནི་འདི་ག་གིས་ག་ཏེ་ས་གོ་ག་ཏེ་དང་ག་ཏེ་ར་བཏང་ཡི་ཟེར་སླབ་པ་ཅིན་ཐེར་འབུམ་གཉིས་འདི་ཧེ་མ་སྐྱིན་འགྲུལ་ཧེ་མ་ལས་ར་ཞུ་བ་དེ་ལས་བཏབ་མ་ཚུགས་འབད་མི་གིས་དེ་ལས་མ་པ་དེ་ལས་གཞུང་གིས་ ཏེ་ང་བཅས་ཀྱིས་རྒྱབ་སྐྱོར་ཨ་ཙི་ཕུལ་ད་འབད་བ་ཅིན་ཨ་ནི་གི་ཚོང་ལཱ་དང་ག་ཅི་ར་འབད་རུང་ལོག་སྟེ་བཀག་མ་ལྷོང་ཚུགས། དེ་ལས་ཨ་རྟག་ཁ་ལུ་སྦེ་འབད་ཚུགས་ནི་གི་འོས་འབབ་ཡོད་འབད་མི་གི་འདི་ཚུ་ལུ་རྒྱབ་སྐྱོར་ཕུལ་ནི་གི་དོན་ལས་ཐེར་འབུམ་གཉིས་བཞག་སྦེ་ཡོད་ལགས། དེ་ལས་ཐེར་འབུམ་གསུམ་དང་ཚག་གསུམ་འབད་མི་འདི་དེ་ལས་ང་བཅས་སོ་ནམ་དང་སྒོ་ནོར་གྱི་ནང་དེ་ལས་གཅིག་འདི་ཐོན་སྐྱེད་དང་བཟོ་གྲྭ་དང་བཟོ་སྐྲུན་གྱི་ནང་བཏང་སྦེ་ཡོད་ལགས། ཏེ་ད་རིས་ང་བཅས་ར་གི་ད་ཨ་ནི་བཟུམ་མའི་གི་བཟོ་སྐྲུན་ནང་ལས་ཕར་ད་འབད་མི་འདི་ད་རིས་ལོག་སྟེ་འདི་ནང་ལུ་ལྷན་ཐབས་ཅིག་སྦེ་འབད་འབདཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། འདི་མེན་ལགས། ད་མདང་ཞག་ང་བཅས་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱིས་སྦེ་སྐྱིན་འགྲུལ་གྱི་བཏང་ནི་ཟེར་སླབ་སྦེ་བློན་ཆེན་གྱིས་འགོ་འབྱེད་མཛད་ཞིནམ་ལས་ཤུལ་ལས་དབྱིན་ཟླ་འབད་བ་ཅིན་དབྱིན་ཟླ་བརྒྱད་པ་གི་ནང་དབྱིན་ཚེས་བདུན་དེ་ཅིག་ནང་ང་བཅས་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་རྒྱལ་གཞུང་དངུལ་ལས་དབང་འཛིན་དང་དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ང་བཅས་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱི་སྒྲིག་གཞི་དང་ལམ་ལུགས་འདི་ཚུ་བཟོ་སྦེ་དངུལ་ཁང་འདི་ཚུ་གིས་ང་བཅས་བཅའ་མར་གཏོགས་མི་དངུལ་ཁང་འདི་ཚུ་གཅིག་ཁར་འདི་ཁོང་འདི་ཚུ་ལུ་བཏང་ཡི་པ་ལགས། བཏང་ཞིནམ་ལས་བཏང་སྦེ་འབད་བའི་གི་ཨ་ནི་གི་སྒང་ལུ་ར་དེ་ལས་ང་བཅས་ཀྱི་ཨ་ནི་ཐོན་སྐྱེད་དང་བཟོ་གྲྭ་དང་བཟོ་སྐྲུན་གྱི་ཡང་ཚུད་སྦེ་ར་ཡོད་ལགས། ཨ་ནི་གི་ ད་ཅི་ཨ་ནི་ཞུ་དགོ་པའི་ཧིང་སངས་ས་སྦེ་ཏེ་ད་རིས་ང་བཅས་ར་གི་དཔལ་འབྱོར་ལྷན་ཐབས་ལས་རིམ་ལས་ཏེ་ང་བཅས་ར་སྐྱིན་འགྲུལ་འདི་ད་རིས་སོ་ནམ་དང་ཏེ་སྒོ་ནོར་གྱི་ཐོན་སྐྱེད་ནང་ལུ་ཨིན་ཟེརཝ་ད་ལུ་ད་འདི་ནང་ལུ་སོ་ནམ་པ་འབད་བ་ཅིན་སོ་ནམ་ག་ཅི་ནང་ལུ་ར་ཐོབ་ཨིན་ན། སྒོ་ནོར་གྱི་ཐོན་སྐྱེད་ནང་ལུ་འབད་བ་ཅིན་འདི་ནང་ལུ་ག་ཅི་ག་ཅི་ནང་ར་ཐོབ་ཨིན་ན་འདི་ཚུ་ཧིང་སངས་ས་ཅིག་སྦེ་གསུང་ཚུགས་པ་ཅིན་ལགས། མ་པ་ཨ་ནི་སོ་ནམ་དང་སྒོ་ནོར་གྱི་ནང་ལུ་ཡང་དབྱེ་བ་ལེ་ཤ་རྣམ་པ་ལེ་ཤ་འདུག་པ་ལགས། ནཱ་གིས་གསུང་དོ་བཟུམ་སྦེ་ར། ད་སོ་ནམ་གྱི་འབྲེལ་བ་འབད་བ་ཅིན་མ་པ་སོ་ནམ་གྱི་ལཱ་ག་ཅི་ར་འབད་རུང་ཚོད་བསྲེ་ཅིག་བཏབ་སྟེ་འབད་རུང་ཡང་དེ་ལས་གཞན་མི་ཚོད་བསྲེ་མ་ཡིན་པ་གེ་ཛ་ལོ་དེ་ལས་རས་ག་ཅི་གི་ལཱ་འབད་དེ་འབད་རུང་དེ་ལུ་འདི་རྒྱབ་སྐྱོར་ཡོད་ལགས། དེ་ལས་སྒོ་ནོར་གྱི་འབད་རུང་ཡང་ཅོག་ར་འཐད་ལགས། ག་ཅི་ཟེར་བ་ཅིན་སྒོ་ནོར་གྱི་ལས་བྱ་གསོ་སྐྱོང་འབད་ནི་ཕགཔ་གསོ་སྐྱོང་འབད་ནི་གི་དེ་ལས་དེ་མ་འདྲཝ་སྒོ་ནོར་གྱི་འབྲེལ་བ་ཡོད་པའི་གི་ཉ་གསོ་སྐྱོང་ལོ་དེ་ཚུ་ནང་ལུ་ཡང་ག་ར་ཚུད་སྦེ་ཡོད་ལགས། ཨ་ནི་ནང་ཡང་། ཏེ་མདང་ཞག་འདི་ནང་ལུ་ད་ང་བཅས་ར་གི་ད་རེས་ཏེ་མི་སྡེ་བརྡ་དོན་ལྟེ་བ་ནང་ལུ་ཏེ་ཁོང་ལས་བྱེདཔ་འདི་ཚུ་ཏེ་ང་བཅས་ར་བློན་ཆེན་ཡིག་ཚང་གི་འགོ་འདྲེན་འཐབ་སྟེ་གི་སྦེ་ར་འདི་ནང་ལུ་ཞལ་འཛོམས་ཅིག་ང་བཅས་ར་ད་གློག་རིག་གི་ཐོག་ལས་སྦེ་ཝར་ཅུ་ཨལ་སྦེ་དེ་སྦེ་འབད་ས་ཡང་མཐོང་ཡི་ལགས། ད་ཨ་ནི་འབདཝ་ད་ལུ་ད་རེས་ཡང་ལོག་སྟེ་དེ་སྦེ་འབད་དགོ་མི་འདི་ག་ཅི་ཨིན་ན། དེ་སྐབས་ལེགས་ཤོམ་ཅིག་འགྱོ་མ་ཚུགས་པར་ད་རེས་དམིགས་བསལ་དུ་སྦེ་དེ་སྦེ་འབད་དགོ་མི་ཅིག་ག་ཅི་ཨིན་ན་ཟེར་མི་ཅིག་ལགས། མ་པ་ང་བཅས་ཀྱི་ཨ་ནི་ས་གནས་གཞུང་གི་འགོ་ཁྲིདཔ་དང་དེ་ལས་མི་སྡེ་ད་ལྟོ་ནཱ་བཅའ་མར་གཏོགས་མི་གི་ལས་རིམ་ནང་བཅའ་མར་གཏོགས་མི་འདི་ཚུ་གིས་དེ་ལས་མ་པ་ཁོང་ཡོངས་འབྲེལ་གྱི་ཐོག་ལས་སྦེ་ཡང་ང་བཅས་ཀྱི་སྦྱོང་བརྡར་བྱིན་ནི་གི་ཚར་འབད་བ་ཅིན་ཚར་དྲུག་དང་བདུན་དེ་ཅིག་འདི་ང་བཅས་ཀྱིས་ཡོངས་འབྲེལ་ནང་ལས་ཡང་འབད་ད་ཡི་ལགས། འབད་ནི་འདི་དེ་འབདཝ་ད་ཨ་ཙི་ཅིག་ལེགས་ཤོམ་ཅིག་འགྱོ་མ་བཏུབ་ནི་འདི་གིས་ག་ཅི་ཟེར་བ་ཅིན་ང་བཅས་ཀྱི་མར་དངུལ་ཁང་འདི་ཚུ་གིས་སྐྱིན་འགྲུལ་ལེན་མི་འོང་མི་དང་དེ་ལས་དངུལ་ཁང་གིས་སྐྱིན་འགྲུལ་བཏང་ནི་གི་འདི་ཨ་ཙི་ཅིག་ང་བཅས་ཀྱིས་མནོ་དོ་བཟུམ་ཅིག་ར་འགྱོ་མ་ཚུགས་ནི་འདི་གིས་ད་ཨ་ནི་གིས་ཨ་ཙི་ཅིག་མི་བཏུབ་ནི་མས་ཟེར་མནོ་སྦེ་དེ་ལས་ད་མི་སྡེ་བརྡ་དོན་ལྟེ་བ་གི་ལས་རོགསཔ་འདི་ཚུ་ག་ར་ནཱ་འབོ་སྦེ་ད་རེས་སྦྱོང་བརྡར་བྱིན་མི་འདི་མ་པ་གཙོ་བོ་ར་ཨ་ནི་ལགས། ད་ཨ་ཙི་ཅིག་ད་རུང་ལེགས་ཤོམ་ཅིག་འགྱོ་མི་ཚུགས་ག་ཟེར་རེ་བ་བསྐྱེད་དེ་ལགས། སྐྱིན་འགྲུལ་འདི་ང་བཅས་ར་དངུལ་ཁང་ག་ར་ནང་ལས་ཐོབ་ཨིན་ན་ལགས། ད་འདི་ཚུ་ག་དེ་སྦེ་ཧིང་སངས་ས་སྦེ་ཅིག་གསུང་དགོ་པས་ལགས། ད་ཨ་ནི་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་དངུལ་ཁང་ག་དང་ག་ལས་ར་ཐོབ་ཟེར་བ་ཅིན་ང་བཅས་དང་པ་ར་དངུལ་ཁང་ལྔ་ཡོད་ལགས། ཏེ་BOB། PNB ལགས། དེ་ལས་BDBL། འབྲུག་PNB། དེ་ལས་བཀྲ་ཤིས་བེངཀ་ཁོང་ལྔ། དེ་ལས་དེ་མ་ཡིན་པ་ད་རུང་གཉིས་ང་བཅས་ཨིན་ཤུ་རེནསི་ཀམ་པ་ནི་གཉིས་ལགས། ད་RICBL དང་དེ་ལས་BIL། དེ་ལས་ཁོང་བསྡོམས་ད་ཁོང་བདུན་གྱིས་ད་ལྟོ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་ནང་ཁོང་བདུན་གྱིས་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་ད་སྐྱིན་འགྲུལ་ཐོབ་མི་འདི་ད་མི་འདི་ཚུ་ང་བཅས་ར་ད་དངུལ་ཁང་འབད་བ་ཅིན་ག་ཏེ་ལས་ཐོབ་ག་ཟེར་ཏེ་མགུ་འཐོམས་ཏེ་གི་སྦེ་སྡོད་མི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་གསུང་དོ་བཟུམ་སྦེ་ཏེ་ང་བཅས་ར་གི་དངུལ་ཁང་ག་ར་ད་དངུལ་ཁང་ལྔ་ནང་ལས་ཐོབ་ཨིནམ་གིས་མ་ཚད་ཏེ་ང་བཅས་ར་གི་ཏེ་ཉེན་བཅོལ་གྱི་ཡིག་ཚང་RICB དང་དེ་ལས་ཏེ་ང་བཅས་ར་བྷུ་ཊཱན་ཨིན་ཤུ་རེནསི་ལི་མི་ཊེཌ་འདི་ཚུ་ལས་ཡང་ཏེ་ང་བཅས་ཀྱི་སྐྱིན་འགྲུལ་འདི་ཏེ་ཐོབ་ཚུགསཔ་ཨིན་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། གནས་ཚད་དང་འདྲཝ་སྦེ་ཞུཝ་ཨིན་ལགས། ད་ཅི་ཨ་ནི་ཞུ་དགོ་པས། ད་མ་དངུལ་གྱི་ཐད་ལས་འབད་བ་ཅིན་ད་མ་དངུལ་ག་དེམ་ཅིག་དེ་ཅིག་གི་ད་ཚད་གཞི་ཅིག་ག་དེམ་ཅིག་ནང་ཁྱིམ་ནང་ལུ་ཐོབ་ཚུགས་པ་ཟེར་མི་ཅིག་ལགས། ལགས། ད་ཚད་གཞི་གི་ཐད་ཁར་འབད་བ་ཅིན་དང་པ་ར་སོ་ནམ་དང་སྒོ་ནོར་གྱི་འབྲེལ་བ་ཡོད་པའི་གི་སྐྱིན་འགྲུལ་འདི་ལུ་ཚད་གཞི་འདི་ས་ཡ་གཅིག་གི་མན་ཆད་ཏེ་མཐོ་ཤོས་ར་ས་ཡ་གཅིག་ཐོབ་ཟེར་ལགས། དེ་ལས་ཐོན་སྐྱེད་དང་བཟོ་གྲྭ་དང་བཟོ་སྐྲུན་གྱི་སྐྱིན་འགྲུལ་འབད་བ་ཅིན་རྣམ་པ་གཉིས་ཡོད་པས་ལགས། གཅིག་འདི་ཆུང་ཀུ་ ཏེ་བར་མ་སྦེ་ཆུང་ཀུ་གི་འདི་ས་ཡ་10་ཚུན་ཚོད། དེ་ལས་བར་མ་གི་འདི་ས་ཡ་10་ལས་ས་ཡ་100་ཚུན་ཚོད་ད་ལྟོ་ཨ་ནི་སྦེ་ཡོད་ལགས། ཚད་གཞི་འབད་བ་ཅིན་ལགས། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་ད་སྐྱིན་འགྲུལ་འདི་ད་མ་པ་སྐྱིན་འགྲུལ་འདི་ནམ་ལས་བྱིན་ནི་འགོ་བཙུགས་ཡི་ག། ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་འབད་བ་ཅིན་སྐྱིན་འགྲུལ་མི་ངོམ་འབད་བ་ཅིན་ག་དེམ་ཅིག་དེ་ཅིག་ལུ་བྱིན་ཚུགས་ག། ད་ནཱ་ལས་ཕར་སྐྱིན་འགྲུལ་འདི་དུས་ཚོད་འབད་བ་ཅིན་ད་ག་དེམ་ཅིག་ཚུན་ཚོད་ཀྱི་ནང་འཁོད་ནང་ལུ་ད་སྐྱིན་འགྲུལ་བྱིན་ནི་གི་དོན་ལས་འདི་ཚུ་ད་འབྲི་ཤོག་ཕོརམ་འདི་ཚུ་བཙུགས་ནི་གི་དུས་ཚོད་འདི་ཚུ་ག་དེ་སྦེ་ཡོད་ག། འདི་ཚུ་གི་སྐོར་ལས་ཅིག་ལགས། ལགས། ད་མ་པ་ང་བཅས་ཀྱི་ལམ་ལུགས་དང་སྒྲིག་གཞི་འདི་ཚུ་བཟོ་སྦེ་ད་ཅི་ཞུ་དོ་བཟུམ་སྦེ་ང་བཅས་དབྱིན་ཟླ་འབད་བ་ཅིན་དབྱིན་ཟླ་བརྒྱད་པ་དེ་ཅིག་ནང་ང་བཅས་ཀྱིས་ཚ་ཁ་ཚུད། ཨ་ནི་འདི་ཚུ་ལམ་ལུགས་དང་སྒྲིག་གཞི་ག་ར་བཟོ། དེ་ལས་ལོ་དངུལ་ཁང་དང་ག་ར་ང་བཅས་ཀྱིས་ཨ་ནི་གི་ནང་བཅའ་མར་གཏོགས་མི་འདི་ཚུ་ལུ་བཏང་སྦེ་དེ་ལས་ཤུལ་ལས་དངུལ་ཁང་འདི་ཚུ་གིས་འབྲི་ཤོག་དང་དེ་ལས་ལས་འགུལ་གྱི་ཁོང་སྐྱིན་འགྲུལ་ཞུ་མི་འདི་ཚུ་གི་ཡིག་ཆ་འདི་ཚུ་ལེན་ནི་གི་འགོ་བཙུགས་ནི་འདི་དབྱིན་ཟླ་དགུ་པ་དབྱིན་ཚེས་2་ལས་བརྒལ་ཏེ་འགོ་མ་བཙུགས་པས་ལགས། ད་ཨ་ནེམ་ཅིག་ལས་འགོ་བཙུགས་སྦེ་ད་ལྟོ་ཚུན་ཚོད་འབད་འབདཝ་ད་འདི་ད་སྐྱིན་འགྲུལ་ཞུ་བར་ཕུལ་མི་འདི་ཡོངས་བསྡོམས་འབད་བ་ཅིན་421ཨིན་མས་ལགས། དེ་ལས་ཨ་ནེམ་ཅིག་ལས་ད་ལྟོ་ཆ་འཇོག་གྲུབ་མི་འདི་41། ཏེ་ཨ་ནི་འདི་མ་པ་དབྱེ་བ་དང་པ་གི་ནང་ཨིན་མས་ལགས། ཏེ་དབྱེ་བ་གཉིས་པ་གི་ནང་འབད་འབད་བ་ཅིན་ཁོང་ཞུ་བ་བཙུགས་མི་འདི་ད་ལྟོ་53ཨིན་མས་ལགས། ཏེ་53ལས་10་འདི་ཆ་འཇོག་གྲུབ་ད་ནུག་ལགས། ད་ད་ལྟོ་ཨ་ནེམ་ཅིག་ཨིན་མས་ལགས། གནས་ཚད་འབད་བ་ཅིན། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་ནང་ལས་བདེ་སྲུང་དབང་འདུས་དང་གཅིག་ཁར་ལུ་གཙོ་བོ་ར་ད་རིས་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ནང་ལས་ད་འདི་ནང་ལུ་ང་བཅས་ར་གི་སྐྱིན་འགྲུལ་འདི་ཏེ་ག་དང་ག་གིས་ར་ཐོབ་ཚུགས་ག། འདི་ནང་ལུ་ཁྱད་ཆོས་ཚང་དགོཔ་ག་ཅི་ར་ཡོདཔ་ཨིན་ན་ད་འདི་ཚུ་གི་སྐོར་ལས་ང་བཅས་ནཱ་ལས་མར་དྲི་ལན་ཅིག་འབད་ཚར་ཡི་ཟེར་ཞུ་ནི་ལགས། ད་ངོ་མ་ད་རིས་སྦྱོང་བརྡར་ནང་ལུ་ང་བཅས་ར་གིས་ཏེ་ག་ཅི་ལྷབ་སྨོ་ཟེར་བ་ཅིན་ཏེ་ང་བཅས་ར་ཁོང་ཏེ་མི་སྡེ་བརྡ་དོན་ལྟེ་བ་ནང་ལས་ཏེ་ཁོང་ལས་བྱེདཔ་འདི་ཚུ་ནང་ལས་འོང་། ད་གཙོ་བོ་ར་ང་བཅས་ར་སྐྱིན་འགྲུལ་འདི་ད་ཁོང་གིས་ལེན་མི་གི་སྐབས་ལུ་ད་ང་བཅས་ར་མི་སེར་སོ་ནམ་པ་འདི་ཚུ་ཨིན་མས་ལགས། སྐྱིན་འགྲུལ་ལེན་མི་འདི་ཨིནམ་ད་ལུ་འདི་ནང་ལུ་འབྲི་ཤོག་ཕོརམ་གུ་ཁོང་གིས་ག་དེ་སྦེ་བཀང་ནི་ཨིན་ན་འདི་ཚུ་མ་ཤེས་པ་ལས་བརྟེན་ཏེ་གིས་སྦེ་ད་རིས་སྦྱོང་བརྡར་མ་བཏུབ་བཏུབ་སྦེ་ཏེ་ང་བཅས་ར་མི་སྡེ་བརྡ་དོན་ལྟེ་བ་ནང་ལུ་ཏེ་ཁོང་ལས་བྱེདཔ་འདི་ཚུ་ལུ་ཏེ་འདི་ནང་ལུ་སྦྱོང་བརྡར་འདི་ཚུ་བྱིན། དེ་ལས་ཁོང་གིས་ལོག་སྟེ་ར་རང་སོ་སོ་གི་ཏེ་རྫོང་ཁག་དང་རྒེད་འོག་ནང་ལུ་ལྷོད་པའི་གི་སྐབས་ལུ་ཏེ་ཁོང་གིས་སྦེ་འདི་ནང་ལུ་ཏེ་ང་བཅས་ར་མི་སེར་སོ་ནམ་པ་འདི་ཚུ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་འབྲི་ཤོག་ཕོརམ་གུ་བཀང་ནི་གི་དོན་ལས་ཏེ་རྒྱབ་སྐྱོར་འབད་ནི་གི་དོན་ལས་ད་རིས་སྦྱོང་བརྡར་འབདཝ་ཨིན་མས་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་ནང་ལུ་ད་ང་བཅས་ར་གི་སྦྱོང་བརྡར་འདི་ཏེ་ག་གི་ཁོངས་གཏོགས་ལས་སྦེ་སྤྲོདཔ་སྨོ་ཟེར་བ་ཅིན་ད་ང་བཅས་ར་དངུལ་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ད་རིས་ཏེ་མདོ་ཆེན་འབད་བ་ཅིན་ནཱ་བསོད་ནམས་ཕུན་ཚོགས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་དངུལ་འབྲེལ་གཙུག་སྡེ་སྦྱོང་བརྡར་ཚད་འཛིན་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་སྟེ་གིས་སྦེ་སྦྱོང་བརྡར་བྱིན་དགོ་མི་གི་ད་དམིགས་ཡུལ་ཅིག་ག་ཅི་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གཟིགས་མི་ཏེ་ག་ར་ལུ་ངེ་གི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་དེ་ནང་དོན་ཉིད་ལས་དམིགས་བསལ་གྱིས་འབྲུག་རྒྱང་བསྒྲགས་ལས་འཛིན་ལུ་ང་ལུ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གསུང་དོ་བཟུམ་སྦེ་ཏེ་ང་རའི་མིང་འདི་བསོད་ནམས་ཕུན་ཚོགས་ཨིན། ཏེ་མདོ་ཆེན་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ད་དངུལ་འབྲེལ་གཙུག་སྡེ་ཚད་འཛིན་གྱི་ཁ་ཐུག་ལས་དེ་བཟུམ་མའི་གི་སྦྱོང་བརྡར་ལས་རིམ་འགོ་འདྲེན་འཐབ་དགོ་མི་དམིགས་ཡུལ་ངོ་མ་འདི་ར་ཏེ་ད་ངེ་གི་སྦྱོང་བརྡར་སྤེལ་ཁང་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་མི་སྟོབས་གོང་འཕེལ་ཡར་རྒྱས་གཏང་ནི་གི་དང་དེ་ལས་ཞིབ་འཚོལ་འབད་ནི་ཏེ་དེ་གཞན་དང་གཞན་ཡང་ལས་འགུལ་ག་ཅི་ར་འབད་རུང་གཞུང་ལུ་ཏེ་ཞབས་ཏོག་ཕུལ་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་དཔལ་འབྱོར་ལྷན་ཐབས་ལས་རིམ་གྱི་ཁ་ཐུག་ལས་ཡིག་ཚང་གི་ཁ་ཐུག་ལས་ཏེ་ང་བཅས་ལུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་དགོ་པས་ཟེར་བའི་གི་ཏེ་གོ་སྐབས་ཅིག་གནང་སྦེ་འབདཝ་ད་ལུ་ཏེ་ང་དེ་ཁར་ལུ་ད་རེས་ནཱ་ལུ་འགོ་འདྲེན་འཐབ་མི་སྦེ་ཏེ་ཕྱག་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ལས་རིམ་འདི་ག་ཅི་སྦེ་འགོ་འདྲེན་འཐབ་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་ཨ་ནི་དེ་ནང་དཔལ་འབྱོར་ལྷན་ཐབས་ལས་རིམ་གྱི་ཏེ་མ་དངུལ་སྐྱིན་འགྲུལ་འདི་ཏེ་མི་སེར་འདི་ཚུ་གི་ཕྱག་ལུ་ཏེ་ལེགས་ཤོམ་སྦེ་ལྷོད་དགོ་པ་ཅིན་ཏེ་དང་པ་ར་གཞུང་དང་མི་སེར་གྱི་བར་ན་ལུ་ཏེ་ཟམ་བཟུམ་སྦེ་ཅིག་ཕྱག་ཞུ་མི་འདི་མི་སྡེ་བརྡ་དོན་ལྟེ་བ་གི་ལས་བྱེད་པ་ཚུ་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་ཁྱད་ཚད་དང་ཡོན་ཏན་ཏེ་ལེགས་ཤོམ་ཅིག་ཕུལ་ཞིནམ་སྦེ་ཤུལ་ལས་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་ཏེ་ལོན་ཟེར་སླབ་མས། ཏེ་སྐྱིན་འགྲུལ་འདི་ལེགས་ཤོམ་སྦེ་ལྷོད་ཚུགས་དགོ་པ་ཅིན་ཏེ་ཁོང་ང་བཅས་ར་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ལུ་ཏེ་འབྲི་ཤོག་ཕོརམ་བཀང་ནི་ཅིག་ལས་ར་འགོ་བཟུང་སྟེ་གིས་དགོ་པའི་གི་ཡོན་ཏན་དང་ཁྱད་ཆོས་འདི་ཚུ་ཚང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ད་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་གི་ཁ་ཐུག་ལས་ཏེ་ང་བཅས་དངུལ་འབྲེལ་གཙུག་སྡེ་ཚད་འཛིན་ Financial Institutions Training Institute ཟེར་མི་ལུ་ཏེ་གོ་སྐབས་ཅིག་གནང་སྦེ་འབདཝ་ད་ལུ་ང་བཅས་ཁ་ཐུག་ལས་ཏེ་ད་ནཱ་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་འདི་ཚུ་ལུ་ ཏེ་ནངས་པ་གནངས་ཚེ་མི་སེར་ལུ་ཞབས་ཏོག་སྤྲོད་ནི་གི་དོན་ལུ་ཁྱད་ཚད་དང་ཡོན་ཏན་འདི་ཚུ་མ་བཏུབ་བཏུབ་སྦེ་བཏུབ་དགོ་པས་ཟེར་ཏེ་ད་རེས་ཉིནམ་གསུམ་གྱི་ལས་རིམ་འདི་ཁར་ལུ་ཏེ་ཁོང་ལུ་ཨ་ནི་གི་སྦྱོང་བརྡར་ཅིག་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ། ད་ད་རེས་ཏེ་ནཱ་དཔལ་འབྱོར་ལྷན་ཐབས་ལས་རིམ་ནང་ལུ་ཏེ་སྦྱོང་བརྡར་ནང་ལུ་བཅའ་མར་གཏོགས་མི་ཏེ་ཁོང་ནཱ་གཉིས་ཡོད་ཟེར་ཞུ་ནི་ལགས། ཏེ་ངོ་སྤྲོད་ཞུ་དོ་ཅིག་འབད་བ་ཅིན་ཏེ་ཆུ་ཁ་རྫོང་ཁག་ནང་ལས་ཏེ་དང་པ་ར་ནཱ་མཆོག་སྤྲུལ་རྣམ་རྒྱལ་མས་ཟེར་ཞུ་ནི་ལགས། དྭགས་ལ་རྒེད་འོག་གི་དམངས་མི་ཨིན་ལགས། དེ་ལས་འཆི་མེད་དབང་མོ་ཏེ་མེ་སྟག་ཁ་གི་ཏེ་རྒེད་འོག་བདག་སྐྱོང་འགོ་དཔོན་ཨིན་མས་ཟེར་ཞུ་ནི་ལགས། ཁོང་གཉིས་ད་རེས་ནཱ་ཉིན་གྲངས་གསུམ་གྱི་རིང་ལུ་ཏེ་སྦྱོང་བརྡར་གྱི་ནང་ལུ་ད་གཙོ་བོ་ར་ང་བཅས་ར་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་ད་སྐྱིན་འགྲུལ་གྱི་ནང་ལུ་ད་འབྲི་ཤོག་ཕོརམ་འདི་ཚུ་བཀང་ནི་ལས་འགོ་བཙུགས་ཏེ་གི་སྦེ་ད་རེས་ཁོང་གིས་སྦྱོང་བརྡར་འདི་ཚུ་བྱིན་ཏེ་ཨིན་པ་ལས་བརྟེན་ཏེ་གི་སྦེ་ད་རེས་ལས་རིམ་ནང་ལུ་བཅའ་མར་གཏོགསཔ་ཨིན་མས་ཟེར་ཞུ་ནི་ལགས། ད་དྲི་བ་འདི་ད་དང་པ་ར་ནཱ་ལུ་ཏེ་དམངས་མི་ལུ་ཞུ་དགོ་པས། ཏེ་ད་རེས་ནཱ་སྦྱོང་བརྡར་འབད་མི་ལས་བརྟེན་ཏེ་གི་སྦེ་ཏེ་ནཱ་ལུ་སྦྱོང་བརྡར་ནང་ལུ་མ་པ་ཏེ་ག་ཅི་ག་ཅི་ལྷབ་ཚུགས་པས་ག། ཁོང་གིས་ག་ཅི་ག་ཅི་སྟོན་མས་ག། དང་པ་ར་ཨ་ནི་ཅིག་སླབ་གནང་ཟེར་ཞུ་གེ་ལགས། ལགས་སོ་ལགས། ད་ད་རེས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དེ་བཟུམ་མའི་གི་ཏེ་གོ་སྐབས་བཟང་པོ་གནང་། ཏེ་དམིགས་བསལ་དུ་ང་བཅས་ར་སྤྱིར་བཏང་ང་བཅས་ར་གི་ས་གནས་ནང་ལུ་མི་སེར་ག་ར་ལུ་ཕན་རླབས་ཡོད་པའི་གི་དྲི་བ་དྲིས་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ཉིནམ་གསུམ་གྱི་རིང་ལུ་གཞུང་གིས་སྦེ་ང་བཅས་ལུ་དེ་བཟུམ་མའི་སྦྱོང་བརྡར་གནང་། ད་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་གྱི་སྦྱོང་བརྡར་གནང་མི་འདི་ལུ་ཏེ་གནམ་མེད་ས་མེད་ཕན་རླབས་སྦོམ་ཆེ་ཟེར་ཞུ་ནི་ལགས། དེ་ག་དེ་སྦེ་ཨིནམ་སྦོ་ཟེར་བ་ཅིན་སྔར་ལུ་འབད་བ་ཅིན་ད་ལྟོ་ང་བཅས་མར་རྒེད་འོག་ནང་ལུ་ཏེ་ཨ་ནི་འབྲི་ཤོག་ཕོརམ་བཀང་ནི་ཅིག་ལས་ཏེ་གནམ་མེད་ས་མེད་མགུ་འཐོམས་ཏེ་ཡོད་ཟེར་ཞུ་ནི་ལགས། ཏེ་ད་རེས་ང་བཅས་ར་ནཱ་སྦྱོང་བརྡར་ནང་བཅའ་མར་གཏོགས་ཏེ་གི་སྦེ་ལྟ་བའི་སྒང་ལས་འདི་ནང་ལུ་ང་བཅས་ར་འབྲི་ཤོག་ཕོརམ་བཀང་སྟེ་ར་འབད་རུང་གནམ་དང་ས་གི་ཁྱད་པར་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་སྨོ་ཟེར་བ་ཅིན་ད་འབྲི་ཤོག་ཕོརམ་མ་བཀང་མི་གི་ཧེ་མ་ར་ང་བཅས་ར་ཕར་ལས་ཚུར་གྱི་ཏེ་མི་སེར་ཚུ་ལུ་ང་བཅས་ཀྱིས་མི་སེར་ཚུ་གི་ལས་འགུལ་གྱི་གྲོས་འཆར་འདི་ག་བཟུམ་ཅིག་ཨིན་ན་ཨ་ནི་བཟུམ་ཅིག་ཧ་གོ་དགོ་པས་ཟེར་ཞུ་ནི་ལགས། ལས་འགུལ་གྱི་གྲོས་འཆར་ལྟར་དུ་སྦེ་ང་བཅས་ཀྱིས་ཕོརམ་འདི་བཀང་དཔ་བཟུམ་ཅིག་འབད་བ་ཅིན་ཏེ་ཤུལ་མ་ལུ་ཏེ་ཡར་ལུ་ཆ་འཇོག་གྲུབ་ནི་གི་འོས་འབབ་འདུག། ཏེ་འདི་མེན་པར་ཏེ་ང་བཅས་ཀྱིས་ཕར་ལས་ཚུར་གྱི་གྲོས་འཆར་གྱི་མི་སེར་དཀྱུས་མའི་གྲོས་འཆར་འདི་གུ་མ་འགྱོ་བར་ཕོརམ་འདི་ང་བཅས་ཀྱིས་ཏེ་རང་གི་ཁ་ཐུག་ལས་སྦེ་ག་ནི་ཧ་མ་གོ་བར་བཀང་ཡར་སོངམ་འདྲཝ་ཅིག་འབད་བ་ཅིན་ཤུལ་མ་འདི་ཕོརམ་འདི་ཆ་འཇོག་མི་གྲུབ་ནི་གི་ཏེ་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ནཱ་ལུ་གནང་མི་གི་སྦྱོང་བརྡར་འདི་གིས་ཏེ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་ལགས། ཕན་རླབས་ཡོད་མི་འདི་ང་བཅས་ར་ཕོརམ་བཀང་མི་གི་སྐབས་སུ་ལུ་གནས་ཚད་ག་ཅི་ཚང་དགོཔ་ཨིན་ན། ཁྱད་ཆོས་ག་ཅི་འདི་ཁར་ལུ་བཏོན་ཏེ་གི་སྦེ་འབད་དགོཔ་ཨིན་ན། བཀངམ་ད་ལུ་ད་དཔེར་ན་ལུ་ང་བཅས་ནོར་གསོ་སྐྱོང་གི་ཁ་ཐུག་ལས་འབད་བ་ཅིན་འདི་ཁར་ལུ་ཁྱད་ཆོས་ག་ཅི་ཚང་དགོཔ་ག། འདི་མེན་མི་གི་ནཱ་ལས་མར་ད་ཕགཔ་གསོ་སྐྱོང་གི་ཁ་ཐུག་ལུ་འབད་བ་ཅིན་ཁྱད་ཚད་ག་ཅི་ཚང་དགོཔ་ག། འདི་ཚུ་ང་བཅས་ག་ར་ཕྲ་ཞིང་ཕྲ་བོ་རྒྱས་ཤིང་རྒྱས་སྦེ་ར་ཧ་གོ་དགོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ད་རེས་ནཱ་ལས་ཐོབ་མི་གི་ག་ནི་བ་ཡང་ཏེ་གསེར་ལས་དཀོན་མི་ཡོན་ཏན་འདི་ང་བཅས་ར་མར་ས་གནས་ནང་ལྷོད་ཞིནམ་ད་ཏེ་ལག་ལེན་འཐབ་ནི་ལུ་འཇམ་ནི་ཨིན་པས། ཏེ་དེ་ལས་ཕར་དང་དེ་ལས་ཚུར་ང་བཅས་ར་མི་སེར་ལུ་ཏེ་ཕན་རླབས་སྦོམ་སྦེ་ར་འབྱུང་ནི་མས། ཏེ་རྒྱབ་སྐྱོར་རེ་ཧྲིལ་བུམ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ནཱ་བདག་སྐྱོང་འགོ་དཔོན་འཆི་མེད་ཀྱི་ཁ་ཐུག་ལས་འབད་རུང་སྨོ་ལགས། ད་རེས་ད་སྦྱོང་བརྡར་འབད་མི་གི་ནང་ལུ་ད་ཉིན་གྲངས་གསུམ་གྱི་རིང་ལུ་སྦྱོང་བརྡར་འབད་འོང་མི་ད་དེ་ནང་ལུ་ག་ཅི་ག་ཅི་འདྲཝ་ར་ལྷབ་ཚུགས་ཅི་ག། ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ལུ་སྡོད་པའི་གི་སྐབས་ལུ་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་ང་བཅས་ར་སྐྱིན་འགྲུལ་གྱི་འབྲི་ཤོག་ཕོརམ་འདི་འབག་འོང་། ནཱ་འབད་སར་འོང་། ནཱ་གི་འབྲི་ཤོག་ཕོརམ་འདི་གུ་བཀང་པའི་སྒང་ལས་དེ་ནང་ལུ་དཀའ་ངལ་རེ་ག་དེ་སྦེ་བྱུང་ཡི་ག། ད་རེས་སྦྱོང་བརྡར་འབད་བའི་སྒང་ལས་དེ་ནང་ལུ་ག་དེ་སྦེ་ཧ་གོ་ཡི་ག། དེ་ཚུ་གི་སྐོར་ལས་ཅིག། ལགས་སོ་ལགས། ད་ང་བཅས་ཀྱིས་ད་ཨིང་སྐད་ལས་ཞུ་བ་ཅིན་ལགས་ESB་གི་ལོན་ཟེར་ཞུ་མི་སྨོ་ལགས། ད་ཨ་ནི་གི་ད་ཉིན་གྲངས་གསུམ་གྱི་སྦྱོང་བརྡར་ཨ་ནི་ད་ད་རེས་འབདཝ་ད་ཉིན་གྲངས་གསུམ་ཨིན་ལགས། ད་ཨ་ནི་གི་ནང་འཁོད་ནང་ལུ་ལགས། ད་ང་བཅས་ཀྱིས་ད་ཕན་ཐབས་འདི་ལེ་ཤ་ཨ་ནི་བྱུང་ཡི་ཟེར་ཞུ་གེ་ལགས། སྦོམ་སྦེ་ར་ལགས། ད་གནའ་དུང་ནང་ལུ་ཉིམ་ཤར་དོ་བཟུམ་ཅིག་ཨིན་མས་ལགས། ད་ང་བཅས་ཀྱིས་ད་ལྟོ་སྦྱོང་བརྡར་མ་འབད་གི་ཧེ་མ་འདི་ད་ང་བཅས་ཨ་ནི་སྐོར་ལས་གནམ་མེད་ས་མེད་ཅིག་ད་མི་སེར་སོ་ནམ་པ་འདི་ཚུ་འདི་ད་ཁོང་འདི་ཚུ་འདི་ད་ག་ཅི་ཤེས་པ་ལགས། ད་ང་བཅས་འདི་ཚུ་གནམ་མེད་ས་མེད་དཀའ་ངལ་བྱུང་སྟེ་འདི་ལགས། ག་ཅི་ཟེར་བ་ཅིན་ལགས། ད་ང་བཅས་ཀྱིས་ཨ་ནི་ESB་གི་ལོན་གྱི་ཕོརམ་སླབ་མི་སྨོ་ལགས། འབྲི་ཤོག། ད་ཨ་ནི་ཕོརམ་བཀང་ནི་ལས་འགོ་བཙུགས་ད་ག་དེ་འབད་ནི་ན་ང་བཅས་ལེགས་ཤོམ་ཅིག་སྦེ་ཏེ་གནམ་མེད་ས་མེད་ཅིག་ཧ་གོ་མ་ཚུགས་ལགས། ཨིན་ད་ར་འབད་ས་ཅིག་རུང་ད་ལྟོ་སྦྱོང་བརྡར་ལས་བརྟེན་ཏེ་ལགས་ང་བཅས་ཀྱིས་དང་པ་ཟེརཝ་ད་ལུ་ད་ལས་འགུལ་ག་བཟུམ་ཅིག་ཨ་ནི་ད་ཁོང་གིས་བཙུགས་པ་ཅིན་ཨ་ནི་གི་ཁོང་གི་ཆ་འཇོག་འགྲོ་འོང་ག། མ་དངུལ་འབད་བ་ཅིན་ཚད་གཞི་འབད་བ་ཅིན་ག་དེམ་ཅིག་དེ་ཅིག་གི་ཡོད་ཚད་གཞི་དང་འཁྲིལ་སྦེ་འདུག་པ་ལགས། ད་ལྟོ་གི་ཨ་ནི་ལས་འགུལ་ལགས། ད་ཚད་གཞི་དང་འཁྲིལ་སྦེ་ཁོང་གི་ཡིག་ཆ་ཚང་དགོཔ་ལེ་ཤ་འདུག་ལགས། ད་ལྟོ་ཅིག་འདི་ཨ་ནི་ཨིན་པས་ལགས། ང་བཅས་ཀྱིས་ད་མ་པ་ཁོང་གི་ESB་གི་ལོན་ཟེར་ཞུ་མི་ལགས། ཨ་ནི་གི་དེ་ལས་འབྲི་ཤོག་ད་ལྟོ་ང་བཅས་ཀྱི་རྒྱལ་ཁབ་ཀྱི་གནས་ཚད་ནང་ལུ་སྦེ་ཞུ་དོ་ལགས། ཨ་ནཱ་ལུ་འབྲི་ཤོག་གི་ཕོརམ་ལེ་ཤ་ཁོང་གིས་ཕུལ་ཏེ་འདུག་པ་ལགས། ཨིན་ད་ར་འབད་ས་ཅིག་རུང་ཏེ་ཆ་འཇོག་གྲུབ་མི་འདི་ཨ་ཙི་སྐྱེལ་སུ་ཅིག་ཨིན་པས་ལགས། ཏེ་འདི་ཡང་ག་ཅི་སྦེ་ཟེར་བ་ཅིན་འདི་ ལ་ལུ་ཅིག་ཁོང་གིས་ཨ་ནི་ད་ང་བཅས་ཀྱི་ཚངས་གུང་མི་གི་ཨ་ནི་གནས་སྡུད་སླབ་མི་སྨོ་ལགས། ཌེ་ཊ་འདི་ཚུ་ཨ་ནི་འདི་ཚུ་མ་ཚངམ་ལས་བརྟེན་ཏེ་ཨིན་པས་ཟེར་ཞུ་གེ་ལགས། ཨིན་ཏེ་ར་འབད་ས་ཅིག་རུང་ད་ལྟོ་སྦྱོང་བརྡར་ལས་བརྟེན་ཏེ་ལགས་ད་ང་གིས་ལོག་སྟེ་ང་ར་གི་རྒེད་འོག་ནང་ལུ་ལྷོད་ཞིནམ་ལས་ལགས་ང་གི་མི་སེར་འདི་ཚུ་ལུ་འདི་ད་གནམ་མེད་ས་མེད་ཨ་ནི་ཆ་རོགས་འབད་ཚུགས་ནི་མས་ལགས། དང་པ་ཟེརཝ་ད་ལུ་ད་འབྲི་ཤོག་བཀང་ནི་ལས་འགོ་བཙུགས་ད་ལས་འགུལ་བཟུམ་ཅིག་འབད་བ་ཅིན་ག་བཟུམ་ཅིག་འབད་བ་ཅིན་ཁོང་ལུ་ཕན་ཐབས་ཆེ་ག། ཏེ་འདི་དང་བསྟུན་བསྟུན་གྱིས་ཁོང་ལུ་ད་ད་ཅི་ཞུ་དོ་བཟུམ་སྦེ་གནས་སྡུད་འདི་ཚུ་ག་ཅི་ར་དགོ་ག། ད་ཨ་ནི་འདི་ཚུ་འདི་ཆ་རོགས་འབད་ཚུགས་ནི་མས་ཟེར་ཞུ་ནི་ལགས། ད་ཅིག་ཨ་ནི་ཞུ་དགོ་པས། ད་དྲི་བ་རེ་རེ་ཞུ་ཅིག་ཞུ་དགོ་སྨོ་ལགས། ད་འདི་ནང་ལུ་རྒེད་འོག་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་རིས་ཏེ་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་མ་དངུལ་ཨིན་མས་སྨོ་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ར་སྐྱིན་འགྲུལ་ཐོབ་བྱིན་མི་མས། དེ་ཚུ་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ནུག་ག་ལགས། ག་དེ་སྦེ་ཅིག་འདུག་ལགས། ད་དཔལ་འབྱོར་ལྷན་ཐབས་མ་དངུལ་གྱི་བརྒྱ་ཆ་4གི་འདི་གི་སྐོར་ལས་ཞུ་འདྲཝ་ཅིག་འབད་འབད་བ་ཅིན་ཏེ་ད་ལྟོ་ཚུན་ཚོད་འདི་ཏེ་མང་ཆེ་ཤོས་ཅིག་གིས་ར་ཏེ་འདི་ཁར་ལུ་ཨ་ཙི་ཙི་དོགས་པ་ཏེ་ཧ་མ་གོ་བཟུམ་སྦེ་ར་དེ་སྦེ་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ང་བཅས་ར་གི་ཨ་ནི་ད་ལྟོ་ང་བཅས་ནཱ་འབྲི་ཤོག་ཕོརམ་འདི་གིས་སྦེ་འགྱོ་དགོཔ་འདྲཝ་འགྱོ་བའི་སྒང་ལས་འདི་ཁར་ལུ་ཏེ་ང་བཅས་ར་འབད་ནི་གི་ལཱ་བྱ་སྒོ་བྱ་སྒོའི་རིམ་པ་ཚུ་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་མི་སེར་ཚུ་མགུ་འཐོམ་སྟེ་ར་ཡོད་ཟེར། ལྷག་པར་དུ་མི་སེར་རྐྱངམ་ཅིག་མེན། ཏེ་ད་ང་བཅས་ནཱ་རྒེད་འོག་ནང་ལུ་ཏེ་ལཱ་འབད་མི་ཏེ་ད་ལྟོ་ཚུན་ཚོད་འདི་ཨ་ནི་གི་སྐོར་ལས་ཏེ་མགུ་འཐོམ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་འདི་ག་དེ་སྦེ་ཡར་སོང་ནུག་ཟེར་བ་ཅིན་ད་ལྟོ་མི་སེར་གྱིས་འདི་ཀི་འདི་གུ་རྐྱངམ་ཅིག་མནོ་བསམ་བཏང་སྡོད་ནུག་པ་ལགས། ང་བཅས་ཀྱིས་ད་ཨིན་ཅི་མིན་ཅི་ཨ་ནི་ཅིག་ང་བཅས་ཀྱིས་ཐོབ་ནི་ཨིན་པས་ཟེར་མི་ཅིག་འདི་གི་སྒྲིག་གཞི་ལམ་ལུགས་ཅིག་ཨ་ཙི་ཅིག་ཧིང་སངས་ས་མེད་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཅིག་ཨ་ཙི་ཅིག་མགུ་རྨོངས་ཏེ་འདུག་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ཏེ་ནཱ་གི་ཁ་ཐུག་ལས་འབད་རུང་སྨོ་ལགས། ཏེ་ད་རིས་རྒེད་འོག་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་ང་བཅས་ར་ད་རིས་དཔལ་འབྱོར་ལྷན་ཐབས་ལས་རིམ་ལས་བརྟེན་ཏེ་གིས་སྦེ་སྐྱིན་འགྲུལ་འདི་ཐོབ་སོང་བའི་སྒང་ལས་ད་སྐྱིན་འགྲུལ་འདི་ག་ཅི་ནང་འབད་རུང་ཐོབ་བཟུམ་ཅིག་ཏེ་ལ་ལུ་གིས་དེ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་དེ་སྦེ་འོང་ག་ཡང་མི་ཤེས་ལགས། གནས་སྟངས་ཅིག་ག་དེ་སྦེ་འདུག་ག། ཏེ་ནཱ་ལས་ཕར་ལོག་སྟེ་ནཱ་བུ་མར་བྱོན་པའི་སྒང་ལས་ད་འབྲི་ཤོག་ཕོརམ་བཀང་ནི་འགོ་བཙུགས་ལས་ཏེ་ཕོརམ་བཀང་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་གོ་བ་བརྡ་སྤྲོད་འདི་ཚུ་ཡང་འབད་ག་དེ་སྦེ་འབད་ནི་ན་ལས་རིམ་འདི་ཚུ་ཡང་ཨ་ནི་སྐོར་ལས་ཅིག་ཞུ་ཅིག། ལགས་ལགས། ད་ཅི་ཞུ་དོ་བཟུམ་སྦེ་མ་པ་ད་ལྟོ་ཨ་ནི་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱི་ད་ཨ་ནི་གི་ཐོག་ལས་སྦེ་ལགས་སྐྱིན་འགྲུལ་གནང་ནི་གི་སྐོར་ལས་འདི་ད་ཁོང་འདི་ཚུ་ད་མགུ་འཐོམ་སྟེ་འདུག་ཟེར་ཞུ་གེ་ལགས། ག་ཅི་ཟེར་བ་ཅིན་ད་ཁོང་གི་སེམས་ཁར་འདི་ད་ཡི་གུ་འདི་ཕར་བཙུགས་ཅི་སྨོ་ལགས། ད་ཧེ་མ་བཟུམ་སྦེ་ཐོབ་ཆོག་ཆོག་ཨིན་མས་ཟེར་མནོཝ་མས་པ་ལགས། ཨིན་ད་ར་འབད་ས་ཅིག་རུང་ད་ད་རེས་ཀྱི་སྦྱོང་བརྡར་ཨ་ནི་ཉིནམ་གསུམ་གྱི་སྦྱོང་བརྡར་འདི་ད་ང་བཅས་ཀྱིས་ད་ནཱ་ལུ་ད་བཅའ་མར་གཏོགས་པའི་གི་ཤུལ་ལས་ལགས་ད་ག་ཅི་ཤེས་ཅི་ཟེར་བ་ཅིན་ལགས་ད་དེ་སྦེ་མེན་པས་ལགས། ད་ཨ་ནི་ང་བཅས་ཀྱི་ལས་འགུལ་ག་ར་ནང་ལུ་ཨ་ནི་འདི་ད་ང་བཅས་སྐྱིན་འགྲུལ་མི་ཐོབ་པས་ལགས། ད་ཨ་ནི་ཁོང་ར་གི་ད་ཨ་ནི་ད་ཁོང་གི་ལས་འགུལ་ཁོང་གི་ཁག་ཨ་ནི་སོ་སོ་སྦེ་ར་འདུག་ལགས། ག་ཏེ་ཐོབ་ག་ག་ཏེ་མི་ཐོབ་ག་ཧིང་སངས་ས་གསལ་རི་རི་བཀོད་དེ་འདུག་ཟེར་ཞུ་གེ་ལགས། ཨ་ནི་འབདཝ་ད་ལུ་ད་ལོག་སྟེ་ང་ར་མར་འགྱོ་ཞིནམ་ལས་འདི་ད་ཁོང་ལུ་འདི་ལམ་སྟོན་ལེགས་ཤོམ་སྦེ་ར་བྱིན་ཚུགས་ནི་མས་ལགས། ད་དཔེ་འབད་བ་ཅིན་ཁོང་གི་འཆར་གཞི་ད་ཁོང་གི་ལས་འགུལ་ད་མ་བཏུབ་པའི་ནང་ལུ་བཙུགས་པ་ཅིན་འདི་འདི་མི་ཐོབ་པས་ཟེར་ང་བཅས་དུས་ཚོད་ལས་ར་ཁོང་གིས་ཨ་ནཱ་ལས་བཀག་ཚུགས་པས་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ཏེ་ནཱ་ད་རིས་ཉིན་གྲངས་གསུམ་གྱི་རིང་ལུ་ཏེ་ང་བཅས་ར་ཏེ་འབྲི་ཤོག་ཕོརམ་བཀང་ནི་དང་དེ་ལས་ད་ང་བཅས་ར་དཔལ་འབྱོར་ལྷན་ཐབས་ལས་རིམ་ལས་བརྟེན་ཏེ་གིས་སྦེ་སྐྱིན་འགྲུལ་དང་འབྲེལ་བའི་གི་དེ་ནང་ལུ་གོ་བ་བརྡ་སྤྲོད་འདི་ཚུ་ད་རིས་ཁོང་ནཱ་སྦྱོང་བརྡར་འབད་ད་ལོག་སྟེ་ར་ཏེ་གཡུས་ཁ་ལུ་ཏེ་རྒེད་འོག་ནང་ལུ་འགྱོ་བའི་སྒང་ལས་མི་སེར་འདི་ཚུ་དང་གཅིག་ཁར་ལུ་ཁོང་གིས་ད་ནཱ་ལས་ཕར་དཀའ་ངལ་སེལ་ནི་གི་ཏེ་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས། ད་རིས་སྦྱོང་བརྡར་ནང་ལུ་གཙོ་བོ་ར་ཏེ་ང་བཅས་ར་འབྲི་ཤོག་ཕོརམ་བཀང་ནི་ལས་འགོ་བཙུགས་ཏེ་གིས་སྦེ་འདི་ཚུ་མ་བཏུབ་བཏུབ་སྦེ་ཏེ་ད་ལྟོ་ཚུན་ཚོད་ཀྱི་ནང་ཏེ་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་ཏེ་མི་སྡེ་འགོ་ཁྲིདཔ་འདི་ཚུ་འབད་རུང་འདྲ་ཏེ་ང་བཅས་ར་ཏེ་མི་སྡེ་བརྡ་དོན་ལྟེ་བ་ནང་ལུ་ཏེ་ལས་བྱེདཔ་ང་བཅས་ར་ཀོ་མིའུ་ནི་ཊི་སེན་ཊར་ཕེ་སི་ལི་ཊེ་ཊར་མས་ལགས། ཁོང་འདི་ཚུ་འབད་དེ་འབད་རུང་ཁོ་ར་ར་ལེགས་ཤོམ་སྦེ་གནམ་མེད་ས་མེད་ཅིག་མ་ཤེས་པ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་དཀའ་ངལ་བྱུང་བའི་གི་ལོ་རྒྱུས་ཚུ་ཨིན་མས། ད་རིས་སྦྱོང་བརྡར་ལས་བརྟེན་ཏེ་གིས་སྦེ་ཁོང་ལུ་ཁེ་ཕན་སྦོམ་བྱུང་ཡི་ཟེར། ད་ལོག་སྟེ་རྒེད་འོག་ནང་ལུ་ལྷོད་པའི་གི་སྐབས་ལུ་ཁོང་གི་ཁ་ཐུག་ལས་ད་ཁོ་ར་གིས་ད་རིས་ནཱ་ལྷབ་མི་གི་ཏེ་ཡོན་ཏན་འདི་ཚུ་ག་ར་མར་ཏེ་ད་རིས་ཏེ་མི་སེར་སོ་ནམ་པ་ལུ་རྒྱབ་སྐྱོར་འདི་ཚུ་ལེགས་ཤོམ་སྦེ་ར་ཕུལ་ཚུགས་ནི་མས་ཟེར་ཏེ་དེ་སྦེ་ར་སླབ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། silly question, man. མི་དེ་ཤཝ་ང་མེན་པར་ཁྱོད་ཨིནམ་འདྲས་མེན་ན། གནམ་ཉིམ་མི་དེ་མི་དེ་མེན་པོ། ཁྱོད་ཀྱི་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོ་ནི་བ་ཧེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའི། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99་བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་མཁར་འབུམ་ཟེར་འོང་། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་ཏི་རུ་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་སེལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་15000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགོ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigsabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཤ་ཧུ་སི་ཊིལ་འདི་སུ་པྲིམ་ནང་ཆས་ཀྱི་སུ་པར་སི་ཊོག་ཀིསཊ་ཨིན་པའི་ཁར་ISO ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇའི་སྒང་NS ལམ་ཁ་ལུ་ཡོད་པའི་ཤ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་སོང་ནི་བས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག་ཟམ་གྱི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་དང་རྒྱ་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ལྷུན་གྲུབ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མ་ར་ཨིན་མས། ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17613287དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17601591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱསི་གི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱསི་གི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་གཟར་དང་གསོལཝ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའེ་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་གིས་བཞག་བཞགཔ་བཟུམ་སྦེ། ཟན་ཟ་བའི་ཞེ་གུ་འདྲོག་མ་ཚུགས། ཉལ་ཉལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ན། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབད་འོང་མས། འཕྲལ་འཕྲལ་དོན་དག་ག་ནི་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་རུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཇི་ཟི་རོ་ཟེར་མི་ནག་རླུང་མེད་པའི་རྒྱལ་ཁབ་ཚུ་གི་བར་ན་ལུ་མཐུན་འབྲེལ་གསརཔ་ཅིག་འགོ་བཙུགས་ནི་ཨིན་པའི་གི་སྐོར་ལས་གསུངས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་གི་ནང་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་གི་འཆར་གཞི་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་འཕྲོ་མཐུད་དེ་ར་ཡར་སེང་སོང་ཡི། གནས་ཚུལ་ཁ་གསལ་སྦེ་ཞུ་གེ། མཐའ་འཁོར་གནས་སྟངས་ཡུན་བརྟན་སྦེ་བཞག་ནི་གི་དོན་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཇི་ཟི་རོ་ཟེར་མི་ནག་རླུང་མེད་པའི་རྒྱལ་ཁབ་ཚུ་གི་བར་ན་ལུ་མཐུན་འབྲེལ་གསརཔ་ཅིག་འགོ་བཙུགས་ནི་ཨིན་པའི་གི་སྐོར་ལས་གསལ་བསྒྲགས་གནང་ཡི། ཏེ་དེ་ཡང་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་བློན་ཆེན་གྱིས་ཏེ་དེ་སྦེ་མཐུན་ལམ་བཟོ་མི་དེ་གིས་རྒྱལ་ཁབ་ལུ་ཁེ་ཕན་ཚུ་ཡོད་པའི་གི་སྐོར་ལས་གསུངས་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་འབྲུག་རྒྱལ་ཁབ་འདི་འཛམ་གླིང་ནང་མཐའ་འཁོར་གནས་སྟངས་ཉམས་གསོ་འབད་མི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོད་ཟེར་ཨིན་མས། ཏེ་བློན་ཆེན་གྱིས་དེ་སྦེ་ཡོངས་གྲགས་དང་ངོས་འཛིན་ཐོབ་མི་འདི་ཡང་མཁྱེན་རྒྱ་ཆེ་བའི་མི་དབང་རིམ་བྱོན་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་གསུངས་ཡི། ད་དབུ་ཁྲིད་འདི་ང་བཅས་ར་གི་རྒྱལ་ཁབ་ཀྱིས་མཛད་གནང་སྟེ་གི་སྦེ་འཛམ་གླིང་ནང་ལུ་ཀར་བོན་ནིའུ་ཊྲལ་ཀན་ཊི་རི་ཟེར་མི་འདི་བདུན་བརྒྱད་དེ་ཅིག་གི་མེད། ཨ་ནི་ཀར་བོན་ནིའུ་ཊྲལ་ཀན་ཊི་རི་ཚུ་ག་ར་ཏེ་ང་བཅས་ཚོགས་པ་བཟུམ་ཅིག་གི་སྦེ་རྒྱལ་སྤྱི་གི་ཚོགས་པ་བཟུམ་ཅིག་བཟོ་སྟེ་གི་སྦེ་ཇི་ཟི་རོ་ཟེར་མི་གི་ཏེ་ཨ་ལའི་ཡནསི་ཅིག་ཏེ་ང་བཅས་ཀྱིས་གཞི་བཙུགས་འབད་ནི་འབད་དོ་ཟེར་ཞུ་ནི། Alliance of Carbon Neutral Countries གཞི་བཙུགས་འབད་ནི་འབད་དོ་ཟེར་ཞུ་ནི། ཨ་ནེ་སྦེ་གཞི་བཙུགས་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ཡིག་ཚང་འདི་ང་བཅས་ར་གི་རྒྱལ་ཁབ་ནང་བཙུགས། དེ་གིས་མ་ཚད་ཇི་ཟི་རོ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ལུ་ཡང་ཕན་པ་ཡང་སྦོམ་སྦེ་ཐོབ་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་འབྲུག་གི་སྐྱེ་ལྡན་རིག་སྣ་ལས་བརྟེན་གྲུབ་འབྲས་སྦོམ་སྦེ་བཏོན་ཚུགས་ཏེ་ཡོདཔ་མ་ཚད་གྲོང་གསེབ་གཡུས་སྒོ་ནང་སྡོད་མི་ཚུ་ལུ་ཡང་ཕན་ཐོགས་ཚུགས་ཟེར་ཨིན་པས། ཨིན་རུང་མཐའ་འཁོར་གནས་སྟངས་ཉམས་སྲུང་འབད་མི་དེ་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་དེ་ཡང་ཡར་སེང་འགྱོ་དོ་ཡོད་པའི་སྐོར་ལས་ཡང་གསུངས་པའི་ཁར་གོ་སྐབས་ཚུ་གི་སྐོར་ལས་ཡང་གསུངས་ཡི། དེ་ཡང་དཔེ་འབད་བ་ཅིན་ལོ་30དེ་ཅིག་གི་ཧེ་མ་གཞི་བཙུགས་འབད་མི་མཐའ་འཁོར་ཉམས་སྲུང་གི་དོན་ལུ་བློ་གཏད་མ་དངུལ་དེ་གིས་མི་སྡེ་ནང་རྒྱབ་སྐྱོར་འབད་ནི་ལུ་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ལུ་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། ང་བཅས་ར་གི་ཏེ་གླིང་ག་ནང་ལས་ཕར་སྡོད་མི་དེ་ལས་མཐའ་འཁོར་གནས་སྟངས་ཀྱི་ཉེ་འདབས་ནང་ལས་ཕར་བཞུགས་མི་གི་མི་སེར་ཚུ་སོ་ནམ་པ་ཚུ་ལུ་ཏེ་ཁོང་ལུ་ད་ཆུ་མེད་སར་ཆུ་བཏོན་ཏེ་ར་བ་དེ་ལས་ཉིན་འབྲེལ་གྱི་ཞབས་ཏོག་དེ་ལས་ལྟ་བཤལ་གྱི་ཞབས་ཏོག་ཨ་ནི་བཟུམ་འགོ་བཙུགས་ནི་གི་དོན་ལུ་ལམ་སེལ་ནི་གི་ཨ་ནི་ཚུ་གི་ཏེ་གོ་སྐབས་ཏེ་གནམ་མེད་ས་མེད་ཐོབ་སྟེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་འབྲུག་རྒྱལ་ཁབ་ཀྱི་བྷུ་ཊཱན་ཕོར་ལའིཕ་ཟེར་མི་བློ་གཏད་མ་དངུལ་ཅིག་ཡང་གཞི་བཙུགས་འབད་དེ་ཡོདཔ་ལས་དེ་གིས་གཞན་མི་རྒྱལ་ཁབ་བཞི་དང་ལྔ་དེ་ཅིག་ལུ་སེམས་ཤུགས་ཐོབ་ནུག་ཟེར་ཨིན་མས། དེ་བཟུམ་སྦེ་གནམ་གཤིས་འགྱུར་བ་ལས་བརྟེན་གནོད་པ་འབྱུང་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨེག་རི་སཱས་ཊེན་ཕཱནཌ་ཟེར་མི་སོ་ནམ་ཡུན་བརྟན་གྱི་མ་དངུལ་དེ་ཡང་འགོ་བཙུགས་མི་དེ་གི་སྐོར་ལས་ཡང་གསུངས་ཡི། ཏེ་བློན་ཆེན་གྱིས་མཐའ་འཁོར་གནས་སྟངས་ལུ་བརྟེན་ནགས་རོང་ཚོང་འབྲེལ་འཐབ་མི་གིས་མ་དོ་བར་སྨན་གྱི་རིགས་ཚུ་གི་ཁེ་ཕན་ཡང་ཡོད་ཟེར་ཨིན་མས། དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་རྩེ་ཕུག་རྒེད་འོག་ཀློང་རྡོལ་སྤྱི་འོག་གི་མི་སེར་ཚུ་ཉིན་འཕྲོད་ལས་བརྟེན་པའི་གི་གློག་མེ་ལས་འགུལ་འགོ་བཙུགས་ཡོད་མི་དེ་གིས་ཧེ་མ་གི་ཁ་ཚིག་དང་འཁྲིལ་ཏེ་སྦེ་ཁོང་མི་སྡེ་ལུ་ཕན་ཐོགས་མ་ཚུགས་མི་ལུ་ཏེ་དབུགས་སྐམ་སྟེ་སྦེ་འདུག། མི་སེར་ཚུ་གིས་སླབ་མི་ནང་ལུ་ཧེ་མ་མི་མང་གྲོས་བསྟུན་འབད་བའི་གི་སྐབས་ས་གནས་ནང་ལུ་གཞི་རྟེན་མཐུན་རྐྱེན་ཡར་དྲག་བཏང་ནི་དང་རྩྭ་འབྲོག་ཉམས་སྲུང་འབད་ནི་སྦེ་ཡོད་རུང་ཏེ་ད་རེས་འབད་བའི་སྒང་ལས་སྒོ་ནོར་སེམས་ཅན་ཚུ་གསོ་སྐྱོང་འཐབ་ནི་ལུ་ཐོ་ཕོག་སྟེ་ཡོདཔ་སྦེ་བཤད་ཅི། ཨ་ནི་ས་གོ་འདི་ད་རེས་བཟོ་སྐྲུན་འབད་བའི་སྒང་ཡོད་མི་ཉིན་འཕྲོད་ལས་བརྟེན་པའི་གློག་མེ་ལས་འགུལ་འདི་ཨིན་མས། ཏེ་མི་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ས་གནས་འདི་ནང་ལུ་དམིགས་བསལ་གྱིས་གནམ་དགུན་ལུ་གཡག་ཚུ་རྩྭ་ཟ་སའི་ས་གོ་ཅིག་སྦེ་ལག་ལེན་འཐབ་དོ་ཟེར་ཨིན་མས། ད་རུང་མི་ཚུ་གིས་སླབ་མི་ནང་ཡོངས་འབྲེལ་ཡིག་ཚང་ནང་མི་མང་གྲོས་བསྟུན་འབད་བའི་སྐབས་ལས་འགུལ་འདི་གིས་མི་སྡེ་ལུ་ཁག་ཆེ་བའི་མཐུན་རྐྱེན་ལམ་རྩི་ནག་བཏང་ནི་དང་འཐུང་ཆུ་བཀྲམ་ནི་དེ་ལས་ལྕགས་ཀྱི་ར་བ་རྐྱབ་ནི་དང་ཨོམ་བཟོ་བཅོས་འཕྲུལ་ཁང་བཙུགས་ནི་དེ་ལས་ནོར་གྱི་རིགས་ལེགས་ཤོམ་ཚུ་བྱིན་ནི་སྦེ་ཁས་བླངས་འབད་ཡི་ཟེར་བཤད་ཅི། དེ་བཟུམ་སྦེ་གློག་མེ་འཕྲུལ་ཆས་ཚུ་ཡང་ནོར་སེམས་ཅན་ཚུ་རྩྭ་ཟ་བའི་སྐབས་ཐོ་མ་ཕོགཔ་སྦེ་བཙུགས་པའི་རེ་ཆེ་བསྐྱེད་ཡི་ཟེར་ཨིན་མས། དེ་ཡང་ལས་འགུལ་གྱི་ས་གོ་ཚུ་ར་བ་མ་དགོ་པར་སྒོ་ནོར་སེམས་ཅན་ཚུ་སྟབས་བདེ་ཏོག་ཏོ་སྦེ་འཆམ་སྡོད་ཚུགསཔ་འོང་མནོ་རེ་བ་བསྐྱེད་དེ་ཡི་ཟེར་ཨིན་མས། ཨིན་རུང་ལས་འགུལ་འདི་གིས་ཧེ་མ་ཁས་བླངས་འབད་མི་དང་འཁྲིལ་ཏེ་ཁོང་ལུ་ཁེ་ཕན་མིན་འདུག་ཟེར་བཤད་ཅི། དེ་དང་གཅིག་ཁར་ད་རེས་གློག་མེ་འཕྲུལ་ཆས་ཚུ་མ་ཚུགསཔ་སྦེ་བཙུགས་ཏེ་ཡོདཔ་མ་ཚད་ལས་འགུལ་གྱི་མཐའ་འཁོར་ལུ་ར་བ་དགོ་ཡོདཔ་ལས་སེམས་ཅན་ཚུ་འཆམ་སའི་ས་གོ་མེད་ནི་དེ་གིས་མི་ཚུ་སེམས་ཕམ་བྱུང་ནུག། ཏེ་ད་ལྟོ་ཚུན་ཚོད་ལས་འགུལ་འདི་གི་འོག་ལུ་སོ་ནམ་ཞིང་ལམ་ཀི་ལོ་མི་ཊར་1་དང་ལས་འགུལ་གྱི་ལྟག་ལུ་ཀི་ལོ་མི་ཊར་1་དེ་ཅིག་རྩི་ནག་བཏང་ཡོདཔ་ཨིན་མས། ཨེ་ཤི་ཡ་གོང་འཕེལ་དངུལ་ཁང་གི་ལས་འགུལ་གྱི་ལག་དེབ་དང་འཁྲིལཝ་ད་ལམ་རྩི་ནག་བཏང་ནི་དང་ལྕགས་ཀྱི་ར་བ་དགོ་ནི་སྨན་ཁང་ཉམས་བཅོས་འབད་ནི་དང་ཆུའི་རྐ་ཉམས་གསོ་འབད་ནི་དེ་ལས་ཨོམ་བཟོ་བཅོས་འཕྲུལ་ཁང་ཚུ་གི་དོན་ལུ་འཆར་དངུལ་ས་ཡ་7་ཆ་འཇོག་འབད་ནུག། སོ་ལར་གྱི་པེ་ནེལ་འོག་ལས་ཕར་འདི་ག་ཏེ་འོང་ནི་ད་སེམས་ཅན་ང་བཅས་ལམ་ནོར་སེམས་ཅན་འབད་རུང་ཨི་ནོར་འབད་རུང་འདི་ཚུ་ད་འགྲོ་འགྲུལ་འབད་ས་གི་ལམ་ར་མེདཔ་སྦེ་ཡར་སོ་ཡི་ཟེར་ཞུ་ནི་ལགས། ག་ར་ད་ཅེན་ལིང་ཟེར་སླབ་མས། ཨ་ནི་ལྕགས་ཀྱི་དྲ་མིག་གི་ར་བ་འདི་དགོ་པས། ཨ་ནི་དགོ་སྟེ་གིས་སྦེ་ཨ་ནི་ཚུ་ལམ་ར་འགྱོ་ས་མེད་པའི་གི་ཏེ་དཀའ་ངལ་འདི་ཚུ་ཨ་ནི་སྦེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ང་ར་ནཱ་ཨི་སི་ནང་འབད་བ་ཅིན་གཡག་དང་ཨི་ནོར་བསྡོམས་ད་ལུ་ཡོདཔ་ཅིག་ད་གྱངས་ཁ་འབད་བ་ཅིན་སྟོང་ཕྲག་ལྷགཔ་ཅིག་ཡོད་ལགས། ད་ཨ་ནེམ་ཅིག་འདི་ཨ་ནི་ཨ་མི་ས་གོ་ནང་ལས་འཁྱམ་དགོ་ཟེར་ཞུ་ནི་ལགས། ད་ཁོང་གིས་གསུངམ་ད་འབད་བ་ཅིན་ད་ལམ་འདི་རུ་ད་ཡར་ལས་ཕར་ཧེ་མ་གི་ལམ་བསལ་ཏེ་ཡོད་སྨོ་ཤིག་ལགས། དེ་སྦེ་སྐོབ་འདི་ཚུ་ག་ར་རྐྱབ་སྟེ་གིས་སྦེ་ཡོད། ད་ཨ་ནི་ནང་ལུ་ཁོང་གིས་རྩི་ནག་བཏང་བྱིན་གེ་ཟེར་ལགས། དེ་ལས་ནཱ་ལས་མར་སྦེ་ཕྲང་ཕྲང་ས་ནཱ་ལས་མར་གཡུས་ཚན་སྐོར་ར་རྐྱབ་འགྱོ་ས་ཡོདཔ་སྦེ་བཟོ་བྱིན་གེ་ཟེར་གསུངས་ཏེ་གིས་སྦེ་ཡོད་ལགས། ད་དེ་སྦེ་འབདཝ་ད་ལུ་ད་ནཱ་ལས་ཕར་གྱི་ཡར་ལས་ཕར་གྱི་མེན་རོཌ་འདི་ཏེ་རུ་ཁོང་གི་ཁ་ཐུག་ལས་ད་ལས་ཀ་ད་ཏེ་ཐབས་ཐོབ་ཅིག་བཏང་སྟེ་གིས་སྦེ་ཡོད་ལགས། ད་ད་ལྟོ་གི་ཏེ་ཁར་ཡོད་པ་ཅིན་ཏེ་ལམ་ཕྱེད་ཀ་ཡོདཔ་ཅིག་གོམ་པ་བདུན་བརྒྱད་དེ་ཅིག་ལས་ཀྱི་ཕན་ཐོགས་པའི་ལམ་འདི་ལས་ཀྱི་ཏེ་ནཱ་ལས་མར་གྱི་ཏེ་མི་སེར་དམངས་ལུ་ཕན་ཐོགས་པའི་ལམ་འདི་བསལ་མ་ཚུགས་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ང་བཅས་ར་ཨོམ་མར་དར་ཚི་འདི་བཏོན་ནི་གི་ཐད་ཁར་ཡང་ཏེ་ཁོང་གིས་ཕར་ལུ་འཕྲུལ་ཁང་ཅིག་ཡང་བཙུགས་སྦེ་ཕུལ་གེ་ཟེར་དེ་སྦེ་གསུངས་སྦེ་ཡོད་པའི་ཞིང་དམ་ད་ཏེ་རཝ་འདི་ཚུ་གློག་མེ་གི་རཝ་འབད་བ་ཅིན་ཨ་ཙི་མི་བཏུབ་ནི་མས། སྤུས་ཚད་མིན་འདུག་ཟེར། ཏེ་ང་བཅས་ར་ལྕགས་ཀྱི་དྲ་མིག་འདི་ཕུལ་གེ་ཟེར་གསུངས་ཏེ་ཟེར། ཏེ་ད་ལྟོ་འབདཝ་ད་ལུ་ད་ཡོདཔ་ཅིག་ཁོང་ལཱ་འདི་ཡང་གྲུབ་འབྲས་འདི་ཡང་ཡོདཔ་ཅིག་འཇམ་ས་ཧེ་ནོ་རྒྱབ་སྐྱོར་འདི་ད་ལྟོ་ཨིན་རུང་མེན་རུང་ཨལ་ཀ་ཏེ་ད་ལེབ་ཊོབ་ཅིག་བཏང་གནང་། ཏེ་ས་ཁ་མཐོ་ས་སྡོད་མི་མི་མང་ཤོས་ཅིག་གི་དོན་ལས་ད་རེས་ནངས་པ་ཁོང་གི་ལམ་ནོར་ཚུ་སེར་ཕུ་བཟུམ་གྱི་ས་གནས་ཚུ་ནང་སྤོ་འགྱོ་ནི་གི་དུས་ཚོད་རན་ཡོདཔ་ཨིན་མས། ད་རུང་ལམ་ནོར་ཚུ་ཉེ་འདབས་ཀྱི་ནགས་ཚལ་ཚུ་ནང་བཞག་གེ་ཟེར་རི་དྭགས་སེམས་ཅན་ཚུ་གིས་གནོདཔ་བཀལ་བའི་ཚ་གྱང་ལང་དོ་ཡོདཔ་ཨིན་མས། ནཱ་སྤང་ནང་ལས་ཕར་འཁྱམ་ས་གི་ས་གོ་མེད་པའི་སྒང་ལས་ཚལ་མ་ནང་ར་འགྱོ་དགོ་པས་ཟེར་ཞུ་དོ་ལགས། ཚལ་མ་ནང་འདི་སེམས་ཅན་སྟག་དང་དེ་ལས་སོ་སོ་སེམས་ཅན་འདི་ཚུ་གིས་བཞག་ར་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་གཡག་འདི་འཚོ་མ་ཚུགས་པ་ཅིན་བཙོང་ནི་དགོ་ར་ཨིན་པས་ཟེར་ཞུ་དོ། སོ་ལར་པྲོ་ཇེཀཊ་འདི་རྐྱབ་པའི་སྒང་ལས་གཡག་གི་ལཱ་འདི་ཚུ་སྤོ་འགྱོ་བའི་སྒང་ལས་ནངས་པ་གནངས་ཚེ་གནམ་དགུན་འདི་གཡག་འདི་པུ་ར་བཞག་ས་ང་བཅས་ཨ་ནཱ་ཁྱིམ་གྱི་ཡར་ལྟག་ལུ་གླ་ཅིག་ཡོད་པ་ལགས་ཟེར། ད་ཨ་ནཱ་ལས་ཕར་བཞག་པའི་སྒང་ལས་ཏེ་ཨ་ནཱ་ལས་མར་ང་བཅས་ར་ཨ་རྟག་གཞན་གནམ་དགུན་བཟའ་ས་གི་རྩྭ་ཨ་ཙི་རེ་ཡོད་མི་འདི་ཚུ་གཡག་པུ་ར་ནཱ་བཞག་པའི་སྒང་ལས་ད་འདི་གཡག་གིས་བཟའ། དེ་ལས་ཨ་ནཱ་ཁྱིམ་སྒོ་ཁ་ལས་མར་གཡག་ལེ་ཤ་སྤུངས་སྦེ་དེ་འབད་ནི་འདི་གིས་ཨ་ནི་གི་ཚ་གྱང་ཅིག་ཡོད་ཟེར་ཞུ་དོ་ལགས། གཡག་གི་ནོར་འདི་ཚུ་བརྡུང་བའི་གི་ཚ་གྱང་ཡོད་ལགས། ཨིན་རུང་ད་རེས་གནས་ཚུལ་ཞལ་འཛོམས་ཚོགས་པའི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་རྒྱལམ་ཚེ་རིང་གིས་ལས་འགུལ་གྱི་ས་གནས་ནང་ལམ་ནོར་ཚུ་རྩྭ་བཟའ་བཅུག་མ་ཆོག་པའི་སྐོར་ལས་སླབ་མི་འདི་མི་བདེན་ཟེར་གསུངས་ཡི། ཏེ་བློན་པོ་གིས་གསུངས་མི་ནང་ས་གོའི་བར་ན་ལས་མི་དང་སེམས་ཅན་ཚུ་ཉེན་སྲུང་དང་ལྡནམ་སྦེ་འགྱོ་སའི་ལམ་བཟོ་སྟེ་ཡོད་ཟེར་ཨིན་མས། ཨིན་རུང་མི་དང་སེམས་ཅན་ཚུ་རྐྱེན་ངན་དང་གཞན་མི་ཉེན་ཁ་ཚུ་བཀག་ནི་དང་ལས་འགུལ་གྱི་མཐུན་རྐྱེན་ཚུ་ཉེན་སྲུང་དང་ལྡནམ་སྦེ་བཞག་ནིའི་དོན་ལུ་ར་བ་རྐྱབ་དགོཔ་འདི་ཁག་ཆེ་ཟེར་ཨིན་མས། ང་བཅས་ཀྱིས་ས་གོ་གསུམ་ལེན་ལེནམ་ཡོད་ལགས། ལམ་ལྟག་ལུ་ཏེ་ད་ལྟོ་གི་བཙུགས་སའི་ས་གོ་འདི་ནང་ལུ་དེ་ལས་ཕར་ཆུ་ཕར་ཁ་ལུ་འབད་དེ་འབདཝ་ད་ས་གོ་གསུམ་ནང་ལས་ང་བཅས་ཀྱིས་ཨ་ནི་ནང་ན་གི་ས་གོ་སྦོམ་འདི་རྐྱངམ་ཅིག་ཏེ་ང་བཅས་ཀྱིས་འབད་འབད་ཞིནམ་ད་ལྟག་ལུ་གི་འདི་དང་ཕར་གི་འདི་རོགས་གཡག་ཏེ་ལྟ་མ་རྒྱུ་ལས་རྒྱུ་སུ་ལུ་རྩྭ་ཟ་སའི་ས་གོ་མིན་འདུག་ཟེར་སླབ་སྦེ་ཏེ་དེ་སྦེ་ར་བཞག་སྟེ་ཡོད་ལགས། ད་རུང་དེ་ནང་དེ་གཉིས་ལས་གཡག་དེ་ནང་ལས་མར་ཡར་དང་མར་འགྱོ་ནི་གཡག་དང་མི་དང་ཏེ་ཕར་དང་ཚུར་འགྱོ་ནི་གི་དོན་དག་ལུ་ད་ང་བཅས་པ་ཝར་པི་ལེནཊ་གི་སྦུག་ལས་མར་ང་བཅས་པྲོ་ཇེཀཊ་གི་སྦུག་ལས་མར་ལམ་བཏོན་ཏེ་ཏེ་དེ་ཕར་དང་ཚུར་འགྲོ་འགྲུལ་འབད་བཏུབ་སྦེ་ཏེ་དེ་སྦེ་ར་ཡོད། ད་རུང་བློན་པོ་གིས་གསུངས་མི་ནང་ལས་འགུལ་འདི་གིས་ཡོངས་ཁྱབ་དང་ལོང་མེད་གཡུས་ཚན་ནང་ལུ་ཀི་ལོ་མི་ཊར་2འབད་མི་སོ་ནམ་ཞིང་ལམ་ཅིག་རྩི་ནག་བཏང་ནི་གི་དོན་ལས་མ་དངུལ་ས་ཡ་10ལྷགཔ་ཅིག་ཟད་འགྲོ་བཏང་ཡོདཔ་ད་འགོ་ཐོག་འཆར་དངུལ་ལས་མ་དངུལ་ས་ཡ་2ལྷགཔ་ཅིག་ལྷག་སྟེ་ཡོདཔ་ཨིན་མས། དེ་བཟུམ་སྦེ་གཞན་མི་མཐུན་རྐྱེན་ཚུ་ལས་འགུལ་གྱི་ལཱ་མཇུག་བསྡུ་བའི་ཤུལ་ལུ་འབད་འོང་ཟེར་ཨིན་མས། ང་བཅས་རའི་ལཱ་ར་རྫོགས་མ་ཚུགས་པར་མ་གི་ལཱ་བཞག་སྟེ་ཡར་ཏེ་ད་ནི་ཟུར་ཐེབས་ཀྱི་ལཱ་འདི་འབད་དེ་འདི་མི་བཏུབ་པས་སྨོ་ལགས། ཏེ་ད་ཁོང་གིས་འབད་དེ་འབད་རུང་ར་གཞན་དེ་བཞིན་དུ་ད་ང་བཅས་ལས་འགུལ་འདི་མཇུག་བསྡུ་རནམ་ད་འབད་དེ་འབད་བ་ཅིན་ཏེ་ཁྱེད་ཀྱིས་ཨ་ནི་སྦེ་སླབ་སླབ་ཨིན་ད་ལྟོ་བྱིན་ནི་མིན་འདུག་ཟེར་སླབ་པ་ཅིན་ཏེ་དེ་བདེན་རྫུན་ཡོད་པ་ལགས། ཏེ་ད་ལྟོ་ང་བཅས་གློག་མེ་གི་ལས་འགུལ་ར་ཕྱེད་ཀ་སྦེ་སྡོད་པའི་སྒང་ལས་ཏེ་ཁོང་ཆ་ཁྱབ་ཀྱིས་ལཱ་ཏེ་དང་པ་ང་བཅས་ཀྱིས་ལཱ་བཞག་སྟེ་འབད་སྡོད་སྡོད་པའི་ལཱ་མིན་འདུག་སྨོ་ལགས། ང་བཅས་ར་པྲེ་ཤར་ཡོད། 2025གི་ནང་འཁོད་ལུ་པྲོ་ཇེཀཊ་འདི་རྫོགས་དགོ་ཟེར། 2025གི་ནང་འཁོད་ལུ་རྫོགསཔ་ད་འབད་དེ་འབད་བ་ཅིན་ ཏེ་མེ་ག་ཝཊ་17འབད་མི་ཉིན་རེ་གློག་མེ་ལས་འགུལ་འདི་ན་ཧིང་སྤྱི་ཟླ་བདུན་པའི་ནང་ལས་འགོ་བཙུགས་ཡོདཔ་ད་ལཱ་ཚུ་སང་ཕོད་སྤྱི་ཟླ་དང་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། འཕྲུལ་ཁང་འདི་ཡང་ས་ཆ་ཨེ་ཀར་64ལུ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་བློན་པོ་གིས་དུས་ཅི་སྤྱི་ཟླ་དང་པ་ལས་10པའི་གི་བར་ན་ལུ་སྨན་གཡོགམ་94དགོངསམ་ཞུ་ཡོདཔ་སྦེ་གསལ་བསྒྲགས་གནང་ཡི། དེ་མ་ཚད་དུས་ཅི་སྨན་གཡོགམ་50བརྩིཝ་ད་ལུ་བསྡོམས་ཀྱིས་སྨན་གཡོགམ་106དམིགས་བསལ་གྱི་ངལ་གསོ་ནང་ལུ་འགྱོ་སྟེ་ཡོདཔ་ཨིན་མས། ད་རུང་ཏེ་སྨན་གཡོགམ་58ཀྱིས་དགོངསམ་ཞུ་འབད་ནི་སྦེ་ཡི་གུ་བཙུགས་ཡོདཔ་ད་18ཀྱིས་ཏེ་དམིགས་བསལ་གྱི་ངལ་གསོ་ནང་ཡོདཔ་ཨིན་མས། ཏེ་གསོ་བའི་གི་སྨན་གཡོགམ་མ་ལང་པའི་གི་དཀའ་ངལ་སེལ་ནི་གི་དོན་ལུ་རྒྱལ་ཡོངས་གསོ་བའི་ཞབས་ཏོག་གིས་ཟླ་ཞག་སྤྱི་ཟླ་བརྒྱད་པའི་གི་ནང་ལུ་གཏན་འཇགས་ཀྱི་སྨན་གཡོགམ་98དང་ཁག་འབག་ནང་ལུ་58འབདཝ་ད་ལུ་སྨན་གཡོགམ་བསྡོམས་ཀྱིས་156བཙུགས་ནུག། ཏེ་ཁོང་སྨན་གཡོགམ་ཚུ་ཡང་དུས་ཅི་སྤྱི་ཟླ་བདུན་པའི་གི་ནང་ལུ་སྨན་གཡོག་དང་མི་མང་གསོ་བའི་གི་སློབ་ཚོགས་དང་ཨེ་པོ་ལོ་བྷུ་ཊཱན་སྨན་གཡོགམ་སྦྱོང་བརྡར་སྤེལ་ཁང་དེ་ལས་ཨ་རུ་ར་འཕྲོད་བསྟེན་ཚན་རིག་སྦྱོང་བརྡར་སྤེལ་ཁང་དང་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ཚུ་ནང་ལས་མཐར་འཁྱོལ་མི་ཚུ་ཡོདཔ་ཨིན་མས། ཏེ་དུས་ཚོད་ཡར་སེང་གི་སྨན་བཅོས་ཞབས་ཏོག་ཟེར་Extended Clinical Services ཏེ་ང་བཅས་ར་ནང་འཁོད་ནང་ཡོད་མི་ནརསི་དེ་ཚུ་ཏེ་བདུན་ཕྲག་རེ་ནང་ཏེ་ཡོད་ཅིག་ཆུ་ཚོད་དུས་ཡུན་6དེ་རེ་ཐེབས་ཁོང་ལུ་ལཱ་འབད་ཆོག་པའི་བྱིན་ཏེ་ཏེ་ཨ་ནི་གི་ལཱ་ལག་ལེན་འཐབ་སྟེ་ཡོད་ཞུ་ནི། གསོ་བའི་བློན་པོ་གིས་གསུངས་མི་ནང་ལུ་ཕྱི་ལས་ཏེ་སྨན་གཡོགམ་145གླ་ཁར་ལེན་ནི་སྦེ་དངུལ་ཕོགས་ཀྱི་གྲོས་འཆར་བཀོད་མི་ལུ་ནང་འཁོད་ཀྱི་ཏེ་སྨན་གཡོགམ་ཚུ་གི་སེམས་ཁར་ལུ་ཚོར་སྣང་འདྲཝ་མ་འདྲཝ་ཆགས་བཅུག་ཅི་ཟེར་ཨིན་མས། ཏེ་དེ་ཡང་ཕྱིའི་སྨན་གཡོགམ་ཚུ་དང་ཏེ་ནང་འཁོད་ཀྱི་སྨན་གཡོགམ་ཚུ་གི་བར་ན་ལུ་དངུལ་ཕོགས་ཀྱི་ཁྱད་པར་ལུ་བརྟེན་ཏེ་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ལུ་ལོ་གཅིག་གི་ཁག་འབག་ནང་ལུ་བཙུགས་ནི་ཨིན་མི་གི་ཏེ་ཕྱིའི་སྨན་གཡོགམ་ཚུ་གིས་ད་ལྟོ་ཡོད་མི་ཏེ་དངུལ་ཕོགས་གུ་ལུ་ཁག་འབག་གི་འཐུས་བརྒྱ་ཆ་30ཐོབ་ཚུགས་ཟེར་གསུངས་ཡི། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ཏེ་མ་དངུལ་འདི་ཚུ་རྒྱ་གར་གཞུང་གིས་སྦེ་རྒྱབ་སྐྱོར་འབད་འོང་ཟེར་ཨིན་མས། ཏོ་ལོབ་ཀྱི་ཁྱད་པར་འདི་ག་དེ་སྦེ་ཡོད་ཟེར་བ་ཅིན་ལོ་གཉིས་དང་ལྔ་ཉམས་མྱོང་ཡོད་མི་འདི་ཚུ་ལུ་ཀོན་ཊེཀཊ་ཨེ་ལའུནསི་30པར་སེནཊ་འདི་ག་དེམ་ཅིག་ཁྱད་པར་འདུག་ཟེར་བ་ཅིན་7,566ཨིན་མས་ལགས། ཏེ་དེ་ལས་ལོ་དྲུག་ལས་10གྱི་ཉམས་མྱོང་ཡོད་མི་འདི་ཚུ་ཀོན་ཊེཀཊ་ཨེ་ལའུནསི་30པར་སེནཊ་འདི་གིས་8,495། ཨ་ནེམ་ཅིག་ཁྱད་པར་འདུག། ཏེ་ལོ་10ལས་ཡར་ལྟག་འབད་མི་འདི་ཚུ་over 10 years of experience འདི་ལུ་ཏེ་9,690། ཨ་ནེམ་ཅིག་ར་ཨིན་ལགས་ཁྱད་པར་འདི། ཏེ་དེ་ལས་ཁོང་འདི་ང་བཅས་ར་ནང་གི་མི་འདི་ལང་སོཔ་འདྲཝ་ཅིག་འབད་བ་ཅིན་ཁོང་མི་བཞག་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་དུས་ཅི་སྤྱི་ཟླ་12པའི་གི་ནང་ལས་གློག་མེ་ཡུ་ནིཊ་གཉིས་གཡོག་བཀོལ་ནི་འགོ་བཙུགས་ནི་ཨིན་མས། ཏེ་འདི་ཡང་ད་རེས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོན་ཚེ་རིང་གིས་གསུངས་ཡི། བློན་པོ་གིས་གསུངས་མི་ནང་ལུ་དུས་ཅི་སྤྱི་ཟླ་དགུ་པའི་གི་ནང་ལས་འཕྲུལ་ཁང་གི་water conducting system ནང་ལས་ཆུ་བཏོན་ནི་འགོ་བཙུགས་མི་འདི་གིས་ཏེ་ཆུ་འཛག་མི་འདི་མར་ཕབ་འབད་ཚུགས་ཅི་ཟེར་ཨིན་མས། འཕྲུལ་ཁང་ནང་ལུ་ཆུ་འཛག་མི་འདི་ཡང་སྤྱི་ཟླ་བརྒྱད་པའི་གི་ནང་ལུ་གློག་མེ་ཡུ་ནིཊ་དང་པ་དང་གཉིས་པ་འདི་གཡོག་བཀོལ་ནི་འགོ་མ་བཙུགས་པའི་ཧེ་མ་འཕྲུལ་ཆས་བརྟག་དཔྱད་འབད་བའི་གི་སྐབས་ལུ་མཐོང་ནུག། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་ཏེ་འཕྲུལ་ཨམ་གློག་མེ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་དང་འཁྲིལ་བ་ཅིན་ཁྲུས་ཁང་ནང་ལུ་ཆུ་སྦོམ་སྦེ་མ་འཛག་རུང་འཕྲུལ་རིག་གི་ལཱ་འབད་མི་ཚུ་གིས་ཆུ་འཛག་མི་འདི་བཀག་ནི་གི་ཐབས་ལམ་ཚུ་སྟོན་དོ་ཟེར་ཨིན་མས། བཅུད་བསྡོམས་ཏེ་སྦེ་ཞུ་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་དབྱིན་ཟླ་12པའི་ནང་ལུ་ཏེ་འདི་ཚུ་ག་ར་གྲུབ་སྟེ་སྦེ་ང་བཅས་ཀྱིས་དབྱིན་ཟླ་12པའི་ནང་ལུ་ཏེ་མི་ཤིན་ད་བྱཱར་འབད་བ་ཅིན་ཏེ་ཆུ་འདུག། ད་རེས་དགུན་འདི་ཏེ་ཆུ་མིན་འདུག། ཏེ་མི་ཤིན་གཅིག་གི་ལས་བརྒལ་ཏེ་ཆུ་མི་ལོངམ་ཨིན་རུང་མི་ཤིན་གཉིས་ང་བཅས་ཀྱིས་ཨ་ནི་ཁར་ལུ་ཏེ་ད་མ་དབྱིན་ཟླ་12དེམ་ཅིག་ཁར་ལུ་ཏེ་ཀོ་མི་ཤཱན་འབད་ཚུགས་ཀྱི་མནོ་བསམ་སྦེ་ཏེ་ད་ལྟོ་ཨ་ནི་སྦེ་བཏང་དོ་ཟེར། རྒྱལ་གཞུང་འབྲུག་གི་འགག་སྡེ་ལུ་ཞིབ་དཔྱད་ཀྱི་ལཱ་ཚུ་འགོ་འདྲེན་འཐབ་ད་ལུ་སི་སི་ཊི་བི་པར་ཆས་ཚུ་གིས་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་9པ་ཚུན་ཚོད་རྒྱལ་གཞུང་འབྲུག་གི་འགག་སྡེ་གིས་པར་ཆས་སི་སི་ཊི་བི་ཚུ་ལག་ལེན་འཐབ་སྟེ་སྦེ་གནད་དོན་100ལྷགཔ་ཅིག་སེལ་ཚུགས་ཏེ་ཡོདཔ་ཨིན་མས། རྒྱལ་གཞུང་འབྲུག་གི་འགག་སྡེའི་ཐོ་དང་འཁྲིལ་བ་ཅིན་ན་ཧིང་དང་གཞེས་ཧིང་གི་བར་ན་པར་ཆས་སི་སི་ཊི་བི་གི་གློག་བརྙན་ཚུ་ལག་ལེན་འཐབ་སྟེ་རྩོད་རྙོག་160སེལ་ཚུགས་ཏེ་ཡོདཔ་ཨིན་མས། རྩོད་རྙོག་ཚུ་གི་གྲངས་སུ་ཨརཝ་བརྐུ་མི་དང་མི་བསད་མི་དེ་ལས་དབང་བཙོང་འདོད་སྤྱོད་འབད་མི་ཚུ་ཨིན་མས། སི་སི་ཊི་བི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་སི་སི་ཊི་བི་འདི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན་སི་སི་ཊི་བི་གི་ཐོག་ལས་སྦེ་ང་བཅས་ཀྱིས་མི་བྱ་བ་ངན་པ་འབད་མི་དང་བཀྲ་མ་ཤིསཔ་འབད་མི་འདི་ཚུ་ང་བཅས་ཀྱིས་བདའ་འཐབ་ཚུགས། ད་ལྟོ་ཚུན་ཚོད་ང་བཅས་སི་སི་ཊི་བི་གིས་ད་དཔེ་མ་ཤེས་པ་ཅིན་ rape cases, assault cases, battery cases, འཐབ་འཛིང་གི་ཨརཝ་གི་འདི་བཟུམ་ཀེསི་ལེ་ཤ་ཅིག་ར་སི་སི་ཊི་བི་གི་རོགས་རམ་གྱི་ཐོག་ལས་སྦེ་ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སི་སི་ཊི་བི་འདི་གནམ་མེད་ས་མེད་ཁག་ར་ཆེ་གལ་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་ཁྱིམ་དང་ཚོང་ཁང་གི་ཇོ་བདག་ཚུ་ལུ་རང་སྲོག་ཉེན་སྲུང་ཡར་དྲག་བཏང་ནི་དང་ཁྲིམས་ལག་ལེན་འཐབ་མི་ཚུ་ལུ་ཆ་རོགས་འབད་ནིའི་དོན་ལུ་སི་སི་ཊི་བི་པར་ཆས་ཚུ་བཙུགས་དགོཔ་སྦེ་བཤདཔ་ཨིན་མས། ཏེ་པར་ཆས་འདི་ཚུ་གིས་རང་གི་རྒྱུ་དངོས་ཉེན་སྲུང་འབདཝ་མ་ཚད་ཞིབ་དཔྱད་རེ་འབད་དགོཔ་ཐོན་ཏེ་འབད་རུང་ཕན་ཐོགས་པས་ཟེར་ཨིན་མས། རྒྱལ་ཁབ་ནང་འཁོད་ལུ་སི་སི་ཊི་བི་པར་ཆས་ཀྱི་གྱངས་ཁ་ཡར་སེང་འབད་ནིའི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གིས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་དང་གཞན་མི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་མཚོ་མོ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་དུང་ལ་སྒང་རྒེད་འོག་ལྟེ་བའི་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཐལ་ཏེ་ཡོདཔ་ལས་ཏེ་རྒེད་འོག་འདི་ནང་གི་མི་སེར་ཚུ་གིས་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལམ་འདི་རྩི་ནག་བཏང་ནི་ལུ་གཙོ་རིམ་བཟུང་དགོ་པའི་ཞུ་བ་འབདཝ་ཨིན་མས། རྒེད་འོག་ལྟེ་བའི་གི་ལམ་འདི་བདའ་སྟེ་སྦེ་ཞུ་འབྲེལ་འཐབ་མི་ཚུ་གིས་སླབ་མིའི་ནང་འཁོར་ལམ་གྱི་གནས་སྟངས་ལེགས་ཤོམ་མེད་ནི་དེ་གིས་སྣུམ་འཁོར་ཚུ་འཕྲལ་འཕྲལ་ར་བཅོ་ཁ་རྐྱབ་དགོཔ་ཐོནམ་མས་ཟེར་བཤད་ཅི། ཀི་ལོ་མི་ཊར་10མ་ལངམ་ཅིག་ཡོད་མི་དུང་ལ་སྒང་རྒེད་འོག་ལྟེ་བའི་ལམ་གྱི་ས་གནས་ལེ་ཤ་ཅིག་ནང་ལུ་རྩི་ནག་ཚུ་འབག་འགྱོ་སྟེ་ཡོདཔ་ཨིན་མས། ད་རུང་ལམ་འདི་བདའ་སྟེ་ཧ་ཀ་ཧོ་ཀ་ལེ་ཤ་ཅིག་ར་ཐོན་ཏེ་ཡོདཔ་ལས་དེ་གིས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་ལམ་འདི་སྤྱི་ལོ་2015ལུ་འགོ་དང་པ་རྩི་ནག་བཏང་བའི་ཤུལ་ལུ་ད་ལྟོ་ཚུན་ཚོད་ཉམས་བཅོས་སྦོམ་ཅིག་ག་ནི་ཡང་མ་འབད་བར་ལོ་དག་པ་ཅིག་ལམ་གྱི་གནས་སྟངས་འདི་སྐྱོ་དྲགས་སྦེ་ར་ལུས་སོང་ཡི་ཟེར་བཤད་ཅི། རྒེད་འོག་ལྟེ་བའི་ལམ་འདི་གིས་དུང་ལ་སྒང་རྒེད་འོག་གི་མི་སེར་ཚུ་གིས་མ་དོ་བར་དཀྱིལ་འཁོར་ཐང་རྒེད་འོག་གི་མི་སེར་ཚུ་ལུ་ཡང་ཕན་ཐོགས་དོ་ཡོདཔ་ཨིན་མས། पिच गरेपछि राम्रो भएको थियो। अहिले चाहिँ अब यो पिच ལམ་འདི་རྩི་ནག་བཏང་བའི་སྐབས་ལེགས་ཤོམ་ཡོད་རུང་ད་རེས་རྩི་ནག་འབག་འགྱོ་སྟེ་གནས་སྟངས་སྐྱོ་དྲགས་སྦེ་ཡོད། དེ་གིས་སྦེ་ལམ་འདི་མགྱོགས་སུ་ཅིག་སྦེ་ཉམས་བཅོས་འབད་ཚུགས་པ་ཅིན་ལེགས་ཤོམ་འོང་ནི་མས། त्यहाँदेखि बेसी त कुद्नै सक्दैन यो बाटोमा त। ཉེན་ཁ་འདི་འབད་བ་ཅིན་གནམ་མེད་ས་མེད་འདུག་ལགས། ད་གནམ་དགུན་འབདཝ་ད་འདི་ཨ་ཙི་དྲག་པས་ལགས། གནམ་བྱཱར་འབདཝ་ད་འདི་ཆརཔ་རྐྱབ་འབདཝ་ད་ཐེངས་རེ་སྐབས་ག་རི་ལམ་འདི་ཚུ་འབག་འགྱོ་འོག་ལས་མར་འགྱོ། ཐེངས་རེ་སྐབས་དོང་ཤུགས་སྦེ་ར་འཐེན། དེ་ལས་ཆརཔ་ཅིག་རྐྱབ་འབདཝ་ལས་ག་རི་གི་དོང་འདི་ཚུ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་འབདཝ་ད་ག་རི་ལུ་ཡང་གནམ་མེད་ས་མེད་ཐོ་ཕོགཔ་མས་ལགས། ཏེ་ཐེངས་ཐེངས་སྦེ་ར་ཝརཀ་ཤོབ་ནང་འགྱོ་དགོ་པས་ཟེར་ཞུ་ནི་ཨིན་ལགས། दुःख त अब त्यस्तै हुँदो रहेछ, होइन? ལམ་ལེགས་ཤོམ་མེད་པར་སྟབས་མ་བདེཝ་སྦོམ་སྦེ་ར་འདུག། དེ་གིས་སྦེ་གཞུང་གིས་ལམ་དང་ཧ་ཀ་ཧོ་ཀ་ཚུ་བསུབས་ཏེ་ཉམས་བཅོས་མཛད་གནང་བ་ཅིན་བཀའ་དྲིན་ཆེ་ནི་མས། दिन सक्नुभयो भने त यो त एकदम जरुरत नै छ नि। ཏེ་རྩི་རང་ལུ་ཡོད་མི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡན་ལག་ཡིག་ཚང་ནང་ལས་འགོ་དཔོན་ཅིག་གིས་སླབ་མིའི་ནང་རྒེད་འོག་ལྟེ་བའི་ལམ་འདི་ལོག་རྩི་ནག་བཏང་ནི་གི་འཆར་གཞི་ཡོད་ཟེར་ཨིན་མས། ཨིན་རུང་ལམ་འདི་ནམ་རྩི་ནག་བཏང་ཚུགས་ག་ད་ལྟོ་སླབ་མི་ཤེས་ཟེར་བཤད་ཅི། ཏེ་ལས་ཁུངས་ཀྱིས་ད་རེས་ཀྱི་རྩིས་ལོ་ནང་རྩི་རང་སྟོད་རྒེད་འོག་ལྟེ་བའི་ལམ་འདི་རྩི་ནག་བཏང་ནི་སྦེ་གཙོ་རིམ་བཟུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་ས་སྣུམ་ནང་འདྲེན་འཐབ་མི་འདི་འཕྲོ་མཐུད་དེ་ར་ཡར་སེང་འགྱོ་དོ་ཡོདཔ་ཨིནམ་ད་ཏེ་དེ་ཡང་ན་ཧིང་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་ལེ་ཤ་གིས་ར་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024དང་འཁྲིལ་བ་ཅིན་ཁྱིམ་ཁུངས་ལེ་ཤ་ཅིག་གིས་ར་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ལས་རྒྱལ་ཁབ་ནང་ལུ་ས་མར་ཁུ་དང་མེ་རླུང་འཇའ་ཟི་ནང་འདྲེན་འབད་མི་འདི་མར་ཕབ་སོང་ནུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་ཕྱིར་ཚོང་འཐབ་མི་འདི་ཡང་བརྒྱ་ཆ་33ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་གེསི་ཚུ་རྒྱ་གར་ལས་ནང་འདྲེན་འབད་དོ་ཡོདཔ་ཨིན། ཏེ་ན་ཧིང་འབྲུག་ལུ་ས་སྣུམ་ལི་ཊར་ས་ཡ་200ལྷགཔ་ཅིག་ནང་འདྲེན་འབད་ས་ལས་ས་སྣུམ་མང་ཤོས་ཅིག་སྣུམ་འཁོར་གྱི་མར་ཁུ་སྦེ་ལག་ལེན་འཐབ་ཡོདཔ་ཨིན་མས། ས་སྣུམ་ཚུ་ནང་ལས་མང་ཤོས་ཅིག་ས་སྣུམ་པེ་ཊོལ་དང་ཌི་ཟེལ་འདི་ཨིནམ་ད་སྤྱི་ལོ་2022དང་ཕྱདཔ་ད་ན་ཧིང་པེ་ཊོལ་ནང་འདྲེན་འབད་མི་འདི་བརྒྱ་ཆ་52དང་ཌི་ཟེལ་བརྒྱ་ཆ་43ལྷགཔ་ཅིག་གིས་ཡར་སེང་སོང་ནུག། ཨིན་རུང་ས་མར་ཁུ་ནང་འདྲེན་འབད་མི་འདི་བརྒྱ་ཆ་47ལྷགཔ་ཅིག་གིས་མར་ཕབ་སོང་ནུག། དེ་བཟུམ་སྦེ་སྤྱི་ལོ་2022དང་ཕྱདཔ་ད་ན་ཧིང་མེ་རླུང་གེསི་ནང་འདྲེན་འབད་མི་འདི་ཧ་ལམ་བརྒྱ་ཆ་2དེ་ཅིག་གིས་མར་ཕབ་སོང་ནུག། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་སྙན་ཞུ་དང་འཁྲིལ་བ་ཅིན་གྲོང་གསེབ་གཡུས་སྒོ་ཚུ་ནང་འབྲུག་མི་མང་ཤོས་ཅིག་གིས་ཐབས་ཤེས་འདི་ར་ལག་ལེན་འཐབ་དོ་ཡོདཔ་ཨིན་མས། འདི་དང་གཅིག་ཁར་སྤྱི་ལོ་2023ལུ་རྒྱལ་ཁབ་ནང་ལས་རྒྱ་གར་ལུ་ས་སྣུམ་ལོག་བཙོང་མི་འདི་བརྒྱ་ཆ་33འབདཝ་ད་ལི་ཊར་ས་ཡ་15ལྷགཔ་ཅིག་གི་རྩིས་ཨིན་མས། ས་སྣུམ་འདི་ཚུ་ཡང་རྒྱ་གར་གྱི་སྣུམ་འཁོར་འབྲུག་ལུ་དོས་འབག་འོང་མི་དང་ལྟ་བཤལ་འོང་མི་ཚུ་གིས་ས་མཚམས་ཁྲོམ་ཚུ་ནང་བླུག་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་མཐའ་འཁོར་གནས་སྟངས་ཀྱི་སྙན་ཞུ་2024དང་འཁྲིལ་བ་ཅིན་ས་སྣུམ་མང་ཤོས་ཅིག་ཞབས་ཏོག་ལས་སྡེ་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ཞབས་ཏོག་ལས་སྡེ་ཚུ་ནང་ས་སྣུམ་བརྒྱ་ཆ་36དེ་ཅིག་ལག་ལེན་འཐབ་ནུག། དེ་གི་འོག་ལས་ར་ཁྱིམ་ནང་ལས་ཕར་ས་སྣུམ་བརྒྱ་ཆ་24ལྷགཔ་ཅིག་དང་བཟོ་གྲྭ་ལས་སྡེ་ནང་བརྒྱ་ཆ་20ལྷགཔ་ཅིག། དེ་ལས་སོ་ནམ་དང་སྒོ་ནོར་དེ་བཟུམ་སྦེ་ནགས་ཚལ་ལས་སྡེ་ནང་བརྒྱ་ཆ་12ལྷགཔ་ཅིག་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སི་ནོ་མེན་རེསི་ཟེར་མི་བང་རྒྱུག་གི་ལས་རིམ་ཉིནམ་གཉིས་པ་འདི་ཏེ་ད་རིས་ལྷོད་དེ་ལུ་སྦེ་མཇུག་བསྡུ་ཡོདཔ་ད་དེ་སྒང་ཡང་འབྲུག་པའི་གི་བང་རྒྱུག་མི་ཚུ་གིས་གྲུབ་འབྲས་ལེགས་ཤོམ་སྦེ་ར་ཐོན་ནུག། ཏེ་བང་རྒྱུགཔ་ཚུ་གིས་ཏ་རིག་ནང་ལས་སྦེ་ལྷོད་དེ་ཚུན་ཀི་ལོ་མི་ཊར་29བང་རྒྱུག་ཡོདཔ་ད་ཏེ་ད་ལྟོ་ཚུན་ཚོད་ཁོང་ཆ་ཁྱབ་ལུ་སྟབས་མ་བདེཝ་ཚུ་ག་ནི་ཡང་མ་ཐོན་མི་མས། ད་རིས་ཀྱི་བང་རྒྱུག་གི་ལས་རིམ་ནང་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་སངས་རྒྱས་དབང་ཕྱུག་གིས་དུས་ཡུན་ཆུ་ཚོད་3དང་སྐར་མ་48ནང་ལྷོད་དེ་ཨང་དང་པ་ཐོན་ཡོདཔ་ད་ཁོ་བཟུམ་སྦེ་བཀྲ་ཤིས་ནོར་བུ་གིས་དུས་ཡུན་ཆུ་ཚོད་3དང་སྐར་མ་54ནང་རྒྱུག་སྟེ་ཨང་གཉིས་པ་ཐོན་ནུག། ཏེ་ཨང་གསུམ་པ་འདི་ཨ་མེ་རི་ཀ་ལས་ལིནཊ་ཀོ་ཌི་རོ་བཱརཊ་ཀྱིས་ཐོན་ནུག། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་ལ་ཡ་ལས་པདྨ་ཆོས་སྐྱིད་ཀྱིས་དུས་ཡུན་ཆུ་ཚོད་4དང་སྐར་མ་36ནང་ལྷོད་དེ་ཨང་དང་པ་དང་འཇར་མ་ནི་ལས་རོ་ཛ་ན་གིས་དུས་ཡུན་ཆུ་ཚོད་4དང་སྐར་མ་40ནང་ལྷོད་དེ་ཨང་གཉིས་པ་ཐོན་ནུག། ཏེ་ཨང་གསུམ་པ་འདི་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་ཚེ་རིང་ལྷམོ་གིས་ཐོན་ནུག། མ་གཞི་སི་ནོ་མེན་རེསི་བང་རྒྱུག་འགྲན་བསྡུར་ཐེངས་དང་པའི་ཉིནམ་གཉིས་པའི་ནང་ལས་བང་རྒྱུག་མི་བདུན་གྱིས་འབད་མ་ཚུགས་པར་ལུས་སོཔ་ཨིན་རུང་ད་རེས་ཀྱི་འགྲན་བསྡུར་ནང་ད་ལྟོ་ཚུན་བང་རྒྱུག་མི་ག་ར་མཐར་འཁྱོལ་ཏེ་འདུག། ཏེ་ཉིནམ་ལྔ་གི་བང་རྒྱུག་ལས་རིམ་འདི་ནང་ཁོང་བང་རྒྱུགཔ་16ག་ར་གིས་ད་ལྟོ་ཚུན་ཀི་ལོ་མི་ཊར་67དེ་ཅིག་རྒྱུག་སྟེ་ཡོདཔ་ཨིན་མས། ཏེ་ནངས་པ་ཉིནམ་གསུམ་པའི་ནང་བང་རྒྱུགཔ་ཚུ་གིས་མཐོ་ཚད་མི་ཊར་5470འབད་མི་མགོ་ཕུ་ལ་བརྒལ་ཏེ་རྒྱུག་དགོ་ནི་ཨིནམ་ད་ལ་འདི་ཡང་བང་རྒྱུག་འགྲན་བསྡུར་འདི་གི་ས་ཁར་མཐོ་ཤོས་ཨིན་མས། ཏེ་བང་རྒྱུག་གི་ལམ་གྱི་གནས་སྟངས་ཚུ་གི་གྲས་ལས་ལཱ་ཁག་ཤོས་ནངས་པ་ཨིནམ་ད་དེ་སྒང་ཁོང་ཆ་ཁྱབ་ཀྱིས་ཀི་ལོ་མི་ཊར་39དེ་ཅིག་རྒྱུག་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དགེ་ལེགས་ཕུག་ལུ་Bhutan T20 International Quadrangular Series ཟེར་མི་ཀྲི་ཀེཊ་གི་མཐའ་དཔྱད་འགྲན་བསྡུར་འདི་ཏེ་ད་རིས་ཐའི་ལེནཌ་དང་མཱལ་དིབསི་གི་སྡེ་ཚན་གཉིས་ཀྱི་བར་ན་སྦེ་དོ་འགྲན་འབད་ནི་ཨིན་རུང་ཆརཔ་མ་ཆད་པར་རྐྱབ་ནི་དེ་གིས་འབད་མ་ཚུགསཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ཀྱི་རྩེད་འགྲན་ནང་ལུ་ཐའི་ལེནཌ་གི་སྡེ་ཚན་འདི་ཚར་གཅིག་ར་མ་ཕམ་ལས་རྒྱལ་ཁ་ཐོབ་མི་སྦེ་གསལ་བསྒྲགས་འབད་ནུག། ཏེ་དེ་ལས་ཨང་གཉིས་པ་འདི་མཐའ་དཔྱད་འགྲན་བསྡུར་ནང་ལུ་ལྷོད་མི་མཱལ་དིབསི་གི་སྡེ་ཚན་ཨིན་མས། འབྲུག་ལུ་རྒྱལ་སྤྱི་གི་ཀྲི་ཀེཊ་གི་འགྲན་བསྡུར་འགོ་འདྲེན་འཐབ་མི་འདི་ཏེ་ད་རིས་འགོ་དང་པ་ཨིནམ་ད་འགྲན་བསྡུར་འདི་ནང་ལུ་འབྲུག་དང་ཨིན་ཌོ་ནེ་ཤི་ཡ་ཐའི་ལེནཌ་དང་མཱལ་དིབསི་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། སྤ་རོ་FCགིས་ནངས་པ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་སྤྱི་ལོ་2024དང་25གི་AFC Challenge League གི་རྩེད་འགྲན་དང་པའི་གི་ནང་ལུ་ཨིསཊ་བེང་གཱལ་དང་ཕྱདཔ་སྦེ་ཕྱི་རུ་གི་ཆུ་ཚོད་5ལས་རྩེད་ནི་ཨིན་མས། ཏེ་དེ་གི་དོན་ལུ་ད་རིས་གནས་ཚུལ་ཞལ་འཛོམས་ཀྱི་སྐབས་ལུ་སྡེ་ཚན་གཉིས་ཆ་ར་གི་འགོ་ཁྲིདཔ་ཚུ་གིས་ཏེ་འགྲན་བསྡུར་དེ་གི་དོན་ལུ་སྦྱང་བ་ཚུ་མ་བཏུབ་བཏུབ་སྦེ་འབད་དེ་ཏེ་གྲ་སྒྲིག་ཚུ་ཚུད་དེ་ཡོད་ཟེར་ཨིན་མས། སྤ་རོ་FCགིས་ད་ཞག་སྤྱི་ཟླ་8པའི་གི་ནང་ལུ་བལ་པོ་ལུ་Church Boys United ལས་རྒྱལ་ཁ་ཐོབ་པའི་གི་ཤུལ་ད་རིས་ཀྱི་རྩེད་འགྲན་ནང་ལུ་གོ་སྐབས་ཐོབ་ནུག། ཏེ་ད་རིས་ཀྱི་རྩེད་འགྲན་ནང་ལུ་འབྲུག་ལས་སྤ་རོ་FCདང་རྒྱ་གར་ལས་ཨིསཊ་བེང་གཱལ་དེ་ལས་ལེ་བྷ་ནོན་ལས་ནེཇ་མི་SCདང་བང་ལ་དེཤ་ལས་བ་ཤུན་དྷ་ར་ཀིངསི་སྡེ་ཚན་བཞི་གི་བར་ན་ལུ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ཡང་ཨེ་ཤི་ཡ་རྐང་རྩེད་ཚོགས་པ་གིས་འགོ་འདྲེན་འཐབ་ནུག། རྒྱང་བསྒྲགས་ཚུ་གི་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་འདི་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་G0ཟེར་མི་ནག་རླུང་མེད་པའི་རྒྱལ་ཁབ་ཚུ་གི་བར་ན་ལུ་མཐུན་འབྲེལ་གསརཔ་ཅིག་འགོ་བཙུགས་ནི་ཨིན་པའི་གི་སྐོར་ལས་གསུངས། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་གི་འཕྲུལ་ཨམ་ཡུ་ནིཊ་དྲུག་ཆ་ར་དུས་ཅི་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་ཚུགས་པའི་གི་འཆར་གཞི་ཡོདཔ་ཨིན་མས། འབྲུག་ལུ་ས་སྣུམ་པེ་ཊོལ་དང་ཌི་ཟེལ་ནང་འདྲེན་འབད་མི་འདི་འཕྲོ་མཐུད་དེ་ར་ཡར་སེང་སོང་། གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོདཔ་མ་ཚད་ས་གནས་དག་པ་ཅིག་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལུ་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི་ལགས། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98དང་ཚག་99བཀལ་ནི་ཟེར་མས། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། བསམ་གཏན་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་གི་སྤྱི་ཚེས་31ལས་སྤྱི་ཟླ་11པའི་སྤྱི་ཚེས་9ཚུན་མོན་རྟ་དབང་ལུ་གནས་སྐོར་འཁྱིད་ནི་ཟེར་ཨིནམ་ད་དེ་ནང་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་ལམ་སྟོན་པའི་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་176132དང་17950982ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྟ་མགྲིན་དཔལ་འབྱོར་གཞན་ཕན་ལྟ་བཤལ་ལས་སྡེ་གིས་ནེ་པཱལ་ལུ་འཐུས་དངུལ་ཀྲམ་65000་སྦེ་གནམ་གྲུ་ནང་ལུ་ནེ་པཱལ་གྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་11པའི་སྤྱི་ཚེས་25ལས་སྤྱི་ཟླ་12པའི་སྤྱི་ཚེས་16ཚུན་དོ་རུང་ཉིན་གྲངས་21གི་རིང་ལུ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་དང་མཚོ་པདྨ་མ་ཎི་ཀ་རན་ཚ་ཆུ་བྱ་རྒོད་ཕུང་པོ་རིའི་ཚ་ཆུ་ཚུ་བང་མ་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་1761591ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་ལུ་དང་ནེ་པཱལ་ལུ་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་3ལས་བོདྷ་ག་ཡ་ལུ་བཱས་ཀྱི་ཐོག་ལས་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་3ཚུན་གནམ་གྲུའི་ནང་ལུ་ནེ་པཱལ་དང་བཱས་ཀྱི་ཐོག་ལས་ནེ་པཱལ་ལུ་སྤྱི་ཟླ་དང་པའི་སྤྱི་ཚེས་5ལས་15ཚུན་ཨིན། གནས་སྐོར་དེ་གི་ནང་གསེས་ཁྲོམ་ཟར་དང་སེའུ་སྐྱེལ་འདྲེན་དང་སྡོད་གནས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1761135དང་ཕུན་ཚོགས་དབངམོ་དང་གཅིག་ཁར་77477794དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་འཛིན་ལ་ཁའི་དགའ་སྟོན་ཐེངས་བཞི་པའི་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། དུས་གསུམ་སངས་རྒྱས་ཐམས་ཅད་ཀྱི་སྐུ་གསུང་ཐུགས་གཉིས་སུ་མེད་ཡེ་ཤེས་ཀྱི་ངོ་བོ་བདག་གི་རྗེ་བཙུན་དཔལ་ལྡན་བླ་མ་རྣམས་མ་ལུས་ཤིང་ལུས་པ་མེད་པ་རྣམས་ཀྱི་ཞལ་དུ་པད་འདབ་མེ་ཏོག་སྤོས་དང་གཞན་ཡང་ཡུལ་ཕྱོགས་འདི་ཉིད་ལ་གནས་པ་ལ་སོགས་ཐ་མ་ཚེ་འདི་གི་འགྲོ་བ་རིགས་དྲུག་སྐྱེ་གནས་གནས་པ་བཞི་སྟེ་སེམས་ཅན་ཐམས་ཅད་ཀྱི་ཞལ་དུ་པད་འདབ་མེ་ཏོག་སྤོས་དང་། ད་རེས་གཟའ་སྐར་བཟང་པོའི་ཉིནམ་ལུ་རྒྱལ་འཛིན་ལ་ཁའི་དགའ་སྟོན་ཐེངས་བཞི་པ་ནང་འབྲུག་མི་སྤྱི་མཐུན་བསོད་ནམས་ལས་གྲུབ་པའི་འཁྲུངས་མི་སྤྱི་གཙུག་གི་ཉི་ཟླ་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེའི་སྐུ་ཚབ་འབྲུག་གི་མི་རྗེ་བློན་ཆེན་མཆོག་གིས་དབུ་གཙོས་པའི་གི་མི་རྗེ་ཞབས་ཏོག་བློན་པོ་གཞུང་གི་དཔོན་ཁག་གཞན་ཆེ་མཐོའི་དཔོན་ཁག་དང་རྒྱལ་ཁབ་ཕྱི་ནང་གཉིས་ཀྱི་སྐུ་མགྲོན་ཡོངས་བཅའ་མར་གཏོགས་མི་ག་ར་ལུ་མགར་ས་རྫོང་ཁག་བདག་སྐྱོང་མགར་ས་རབ་སྡེ་ཞི་གཡོག་དམངས་ལྷག་པར་དུ་མི་སྡེ་འགོ་ཁྲིདཔ་དང་མི་སེར་ཡོངས་ཀྱི་ཁ་ཐུག་ལས་རྫོང་བདག་ང་ར་གིས་ཧིང་གི་གཏིང་ལས་ར་དགའ་སྟོན་འདི་ནང་ལུ་བྱོན་པ་ལེགས་སོ་དང་བཀའ་དྲིན་ཆེ་ཟེར་ཞུ་ནི། ལ་གོང་གསུམ་གྱི་མི་སེར་ག་ར་གི་ངོ་ཚབ་སྦེ་ལ་ལུ་ནང་ལས་རྒཔོ་ལ་ལུ་ནང་ལས་ཁྲི་འཛིན་འདི་ཚུ་ག་ར་ཡོད་པའི་ནང་ལས་དུས་ཅི་འདི་ང་བཅས་ར་ལ་གོང་གསུམ་གྱི་མི་སེར་གྱི་འཐུས་མི་གི་ངོ་ཚབ་སྦེ་ད་རུང་ང་བཅས་ར་གི་ལཱ་གཡོག་བློན་པོ་ཡང་བཞུགས་ཏེ་ཡོད་ཟེར་ཞུ་ནི། ཞབས་ཏོག་བློན་པོ་ཡང་བཞུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་སེར་ག་ར་གིས་མཁྱེན་ཚུལ་ཡོདཔ་བཟུམ་སྦེ་ང་བཅས་ར་གི་ཞབས་ཏོག་བློན་པོ་ཕར་སག་སྟེང་དང་མེ་རག་གི་མི་སེར་ཅིག་སྦེ་ད་རེས་ཡར་ལྷན་རྒྱས་གཞུང་ཚོགས་ནང་ལུ་ཞབས་ཏོག་བློན་པོ་སྦེ་ཕྱག་ཞུ་མི་ཅིག་སྦེ་འབདཝ་ད་ཏེ་ཁོ་ར་གནམ་མེད་ས་མེད་ཐུགས་ས་ལངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་སྦེ་ར་ད་རེས་ནཱ་འདི་ཏེ་ང་གིས་ན་ཧིང་ཞུ་ཧིང་ཞུ་དོ་བཟུམ་སྦེ་ཨིན། ང་བཅས་ར་མགར་ས་རྫོང་ཁག་གི་འཐུས་མི་ཁྱེད་ར་ནཱ་གི་བུ་ཚུ་ཅིག་སྦེ་ཏེ་དེ་ནང་ཚུད་ནི་ལས་ཏེ་དུས་ཅི་གཞུང་གི་ཏེ་ང་བཅས་ར་ཚོགས་སྡེ་ནང་གི་འཐུས་མི་ཏེ་ནཱ་ལ་ཡ་གི་མི་སེར་ཅིག་སྦེ་འབདཝ་ད་ཏེ་ད་རེས་གནམ་མེད་ས་མེད་ཏེ་ག་ར་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཚོགས་ནུག་ཟེར་ཏེ་ང་ར་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་ལས་ཕར་འབད་རུང་ལཱ་ག་ཅི་འབད་རུང་ང་བཅས་ར་ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་བཟོ་དགོ་ཟེར་བའི་གི་དམིགས་གཏད་བསྐྱེད་དེ་གིས་སྦེ་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་ནི་རེ་བ་ཟེར་ཞུ་ནི། དེ་བཟུམ་སྦེ་བྱོན་གནང་མི་འདི་ཚུ་ག་ར་གིས་ཏེ་མདའ་ཐལ་བ་མདའ་མདུང་ཐལ་བ་མདུང་ཟེར་སླབ་དོ་བཟུམ་སྦེ་ག་ར་གིས་ཏེ་འགན་ཁུར་འདི་ཚུ་ག་ར་ཤོ་སྙོམས་སྦེ་འབག་སྟེ་གིས་སྦེ་ཏེ་ང་བཅས་རའི་གཞུང་གི་ཕར་ལས་བྱོན་མི་གི་མགྱོནམ་ཁྱེད་རའི་ནཱ་གི་རྒེད་འོག་འགོ་ཁྲིདཔ་གིས་དབུ་གཙོས་པའི་མི་སེར་ག་ར་གིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་གནངམ་ལས་བརྟེན་ང་བཅས་ཕྱི་ཁ་ལས་འོང་མི་འདི་ཚུ་ཡང་གནམ་མེད་ས་མེད་སེམས་དགའ་སུ་ཅིག་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ང་བཅས་ར་རྒྱལ་ཁབ་འབྲུག་མེན་མི་གི་རྒྱལ་ཁབ་གཞན་ཁ་ལས་ང་བཅས་རའི་གི་གཞུང་གི་མགྱོནམ་སྦེ་ལེ་ཤ་ཡོད། མགར་ས་རྫོང་ཁག་གི་མགྱོནམ་སྦེ་ཡོད། ཏེ་ལྟ་བཤལ་ལས་ལེ་ཤ་ཡོདཔ་ད་ལུ་དེ་ཚུ་ལུ་ཕྱག་ཞབས་ཏོག་ག་དེ་དྲག་དྲག་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་བཅས་ར་གནས་བབ་མགྱོན་བབ་ཀྱི་ཐ་དམ་ཚིག་བཞག་དགོ་ཟེར་ཞུ་ནི་སྦེ་ཨིན། རེས་ང་ཡང་ནཱ་ལུ་ཏེ་ལ་ལུ་ཨ་ནི་བཟུམ་མའི་གི་ཏེ་ད་རུང་དུས་སྟོན་ནང་ལུ་ད་རེས་འགོ་དང་པ་ཨིན་ཟེར་ཞུ་ནི་ལགས། ཏེ་ང་ར་རྒས་གཞོན་ཡང་ཀོ་ཡང་ཅིག་ལྷོད་སོ་ཡི། ཏེ་རང་གིས་ནཱ་ལྷོདཔ་མནོ་བཏང་ར་མ་བཏང་ལགས། ཏེ་ཧེ་མ་ལས་ལ་ལ་ཟེར་མནོཝ་ཅིག་གོ་མ་གཏོགས་ཅིག་ལས་ཏེ་ད་ང་ར་ནཱ་ཕི་ལིམ་ནང་འབད་རུང་ད་ལྟོ་བཅའ་མར་གཏོགས་ཏེ་གནམ་མེད་ས་མེད་མ་འགྱོ་ལགས། ཏེ་དང་པ་ཅིག་ང་བཅས་ར་ཏེ་འབྲུག་མངའ་བདག་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་རྒྱབ་སྐྱོར་གནང་མ་དངུལ་གནང་སྟེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནངམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཏེ་དང་པ་ར་ནཱ་ལྷོད་ཚུགས་མི་འདི་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་བཀའ་དྲིན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ད་ལས་ཕར་འབད་རུང་ཡང་ཏེ་ད་ག་ཏེ་བཀའ་གནངམ་ཅིག་ཕྱག་ཞུ་ནི་འབད་ར་ཏེ་ང་བཅས་ར་གནམ་མེད་ས་མེད་དཔའ་ཉམས་སྐྱེས་ཏེ་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ཏེ་ད་རེས་ད་ཨ་ནི་སྦེ་ནཱ་ལ་ལུ་ལྷོད་པའི་སྒང་ལས་ཏེ་ད་མར་ལས་དཀའ་ངལ་འདི་ལམ་འདི་འོངམ་ད་སྦེ་ཨ་ཙི་དཀའ་ངལ་ཐོན་ཟེར་ཞུ་ནི་ལགས། ཏེ་ནཱ་ལྷོད་པའི་སྒང་ལས་ལ་གི་གཡུས་འདི་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཏེ་རུང་ད་ང་བཅས་ར་གི་ཕི་ལིམ་ནང་གི་ད་སྐད་གྲགས་ཀྱི་ལོ་ཟེར་ཏེ་ད་སླབ་མི་སྨོ་ལགས། ད་ཕོ་འཁྲབ་རྩལ་མོ་འཁྲབ་རྩལ་འདི་ཚུ་ལུ་འདི་ག་ཅི་ཏེ་རུང་དང་ན་མི་སྐྱེ་ནི་ལགས། ང་བཅས་འདི་ནང་བཅའ་མར་གཏོགས་མི་ཨའི་དང་ཨ་པ་འདི་ཚུ་ལས་གནམ་མེད་ས་མེད་ཁོང་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ལུ་གནམ་མེད་ས་མེད་ཏེ་གནམ་མེད་ས་མེད་དགའཝ་མས་ཟེར་ཞུ་ནི་ལགས། ཏེ་ད་ཕར་ཏེ་པར་ཅིག་ཨིན་རུང་བཏབ་གེ་ཟེར་ཏེ་ཨ་ནི་བཟུམ་འབདཝ་མས། ཏེ་རུང་ནཱ་ཨ་ནི་སྦེ་བལྟ་བའི་སྒང་ལས་ཁོང་ར་ནཱ་ལུ་གྱོན་ཆས་འདི་ཚུ་ཡང་རུང་ཁོང་ར་གི་ཏེ་ཧེ་མ་གི་ལམ་སྲོལ་འདི་ཚུ་ཉམས་ར་མ་ཉམས་མ་ཏེ་སྒྲིག་ལམ་ག་ཅི་ར་འབད་རུང་རུང་གནམ་མེད་ས་མེད་ཚུལ་དང་ལྡན་ཏོག་ཏོ་སྦེ་འདུག་ལགས། ཁོང་ར་གི་ནཱ་གི་ལམ་ལུགས་སྲོལ་འདི་ཚུ་ཏེ་རུང་ཆུང་ཀུ་ཅིག་ར་ཏེ་མ་འགྱུར་བར་འདུག་ཟེར་ཞུ་ནི་ལགས། ཏེ་གནམ་མེད་ས་མེད་སེམས་དགའ་ཡི་ལགས། ང་ར་ཏེ་ད་ནམ་ཡང་མི་བརྗེད་ཟེར་ཞུ་ནི་ལགས། སེམས་ལས་གནམ་མེད་ས་མེད་ཏེ་དཔའ་ཉམས་བྱུང་ཡི་ཟེར་ཞུ་ནི་ལགས། སྤྲོ་བ་གནམ་མེད་ས་མེད་འོང་ཡི་ཟེར་ཞུ་དོ་ལགས། ད་ལ་ཁའི་དགའ་སྟོན་ཐེངས་བཞི་པ་འདི་ནང་ལུ་ལྷོད་དེ་གིས་སྦེ་ཏེ་གནམ་མེད་ས་མེད་ཏེ་ད་སྤྲོ་བ་དང་ཏེ་དཔའ་ཉམས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་ཡང་ཏེ་ད་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ད་འབྲུག་རྒྱལ་ཁབ་ཀྱི་ཏེ་དཔའ་ཉམས་ཟེར་རུང་ཅིག་འདི་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ལ་གོང་གསུམ་ནང་ལུ་བཞུགས་པའི་གི་ཏེ་ད་ལམ་ལུགས་སྲོལ་སྲོལ་འདི་ཚུ་ཏེ་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་བཟུམ་མའི་གི་སྲོལ་བཟང་པོ་འདི་ཚུ་ཏེ་ང་བཅས་ཀྱིས་ཏེ་ནཱ་ལུ་ཏེ་ད་བལྟ་སྟེ་གིས་སྦེ་འབདཝ་ད་ལུ་ཏེ་ད་ཧེ་མ་ལས་མ་མཐོང་མི་གི་ཏེ་ད་ང་བཅས་ར་རྒྱན་ཆ་ལས་ར་འབད་དེ་གིས་འབད་རུང་འདྲ། གླུ་སླབ་ཐངས་ཅིག་ལས་འབད་དེ་གིས་འབད་རུང་འདྲ། དེ་ནང་ལུ་ལས་རིམ་ལས་ར་འབད་དེ་གིས་འབད་ས་ཅིག་རུང་ཏེ་ད་གནམ་མེད་ས་མེད་ཏེ་ད་སྤྲོ་བ་ཆེ་ཏོག་ཏོ་སྦེ་ཏེ་དེ་ནང་ལུ་ཏེ་ད་ཕུལ་ནི་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ངེ་གི་ཁ་ཐུག་ལས་ཏེ་ད་སང་ཕོད་ལས་འབད་རུང་ཏེ་ང་ར་དེ་ནང་ལུ་ཏེ་ད་འོང་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་ར་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་ད་ནཱ་ང་བཅས་རྒྱལ་བཙུན་ཏེ་ལ་ཁའི་དགའ་སྟོན་འདི་ནང་ལུ་ཏེ་ད་མ་བྱོན་མི་ཡོད་པ་ཅིན་ཏེ་ད་སང་ཕོད་ལས་ཏེ་དུས་ཚོད་ཅིག་བཏོན་ཏེ་གིས་སྦེ་བྱོན་པ་ཅིན་འདི་ནང་ལུ་ཏེ་ད་ཡོན་ཏན་གསརཔ་འདི་ནང་ལུ་ཏེ་ད་རང་ལུ་དགོ་པའི་གི་ཏེ་ད་ནཱ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཏེ་ལེགས་ཤོམ་སྦེ་ར་ཧ་གོ་ཚུགས་པས། ཏེ་ག་ར་ཏེ་ད་དུས་ཚོད་རེ་ཡོད་པས་འབད་བ་ཅིན་ཏེ་ད་སང་ཕོད་ཏེ་ད་རྒྱལ་བཙུན་ལ་ཁའི་དགའ་སྟོན་འདི་ནང་ལུ་ཏེ་ད་བྱོན་ཏེ་གིས་སྦེ་ཏེ་བཀའ་དྲིན་བསྐྱང་ཟེར་ཞུ་ནི་ཨིན་ལགས། གསུམ་དང་ཨེ་ལས་གི། གཅིག་གཉིས་གསུམ་ཟེརཝ་ད་ཨེ་ལས་གི། གི་ས་ཡ་ལ་གི་གི་གི། ཁྱོད་ཡང་ཕར་ལས་མ་བཞག་ཅིག། ང་ཡང་ནཱ་ལས་མི་བཞག་གོ། ལྕང་ལོ་ལྕང་ལོ་ཁ་ཡོད་པ། མ་བཞག་གདོང་ལས་མཐུ་ཆེ་གི། གསོ་བའི་པ་ཞིག་ཆེ་རུང་ཆེ། གནས་པའི་དུས་ཤིག་ཆགས་རུང་ཆགས། ནཱ་ལུ་འོང་སྟེ་གིས་ད་ལ་ཡ་བཟུམ་ཅིག་གི་གྱོན་ཆས་འདི་ཚུ་ཏེ་ང་བཅས་ཀྱི་གནམ་མེད་ས་མེད་མིག་ཁ་ལུ་མཛེས་ཏོག་ཏོ་འདུག་སྨོ་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་མིག་ཏོ་གིས་བལྟ་ནི་ཐོབ་སྟེ་གིས་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་དེ་རུང་ཕྱི་ཁ་གི་ཏེ་མི་འདི་ཚུ་ཡང་ནཱ་འོང་སྟེ་གིས་ཏེ་ནཱ་ལ་ཡ་གི་མི་འདི་ཚུ་དང་དེ་ལས་ང་བཅས་ཐིམ་ཕུག་སྤ་རོ་ཧཱ་ས་གནས་མ་འདྲཝ་ལེ་ཤ་གིས་ནཱ་འོང་སྟེ་གིས་ག་ར་གཅིག་ཁར་འཛོམས་ཏེ་གིས་ཏེ་གཅིག་གིས་གཅིག་གི་ངོ་ཤེས་མཐུན་ཤེས་བཟོ་སྟེ་གིས་ཏེ་ཆ་རོགས་འགྱོ་སྟེ་གིས་ཏེ་ཧེང་སྐལ་ར་ཏེ་ང་བཅས་ད་འདི་བཟུམ་དགའ་སྟོན་ནང་ལུ་ཏེ་བཅའ་མར་གཏོགས་ནི་ལུ་གནམ་མེད་ས་མེད་སྤྲོ་བ་ཧེང་སྐལ་སྦེ་ར་སྐྱེ་འགྱོཝ་མས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་འདི་ནང་ལུ་ཕྱི་ཁ་གི་མི་འདི་ཚུ་ཕྱི་གླིངཔ་འདི་ཚུ་ལེ་ཤ་ཅིག་ར་འོངམ་མས་སྨོ་ལགས། ཏེ་ཨ་ནི་འོངམ་ད་ལུ་ད་ཁོང་གིས་ལོག་སྟེ་ཕར་ཁོང་ར་གི་རྒྱལ་ཁབ་ནང་འགྱོ་སྟེ་གིས་ཝའི་ཏེ་དགའ་སྟོན་ཨ་ནི་བཟུམ་ཅིག་འབྲུག་རྒྱལ་ཁབ་ནང་ལུ་འདུག་ཟེར་སླབ་ཅི། འབྲུག་གི་མིང་འདི་ཕར་ཕྱི་ཁར་འགྱོཝ་ད་ལུ་ཏེ་ཧེང་སྐལ་ར་མགྱོནམ་འདི་ཚུ་ཏེ་མང་ཤོས་ཅིག་ང་བཅས་འབྲུག་རྒྱལ་ཁབ་ནང་འོང་ནི་གི་ཏེ་སྤྲོ་བ་དང་དང་འདོད་བསྐྱེད་དེ་གིས་ང་བཅས་ཀྱི་འབྲུག་རྒྱལ་ཁབ་ལུ་མགྱོནམ་ཡང་མང་ཤོས་ཅིག་སྦེ་ར་ཏེ་བྱོན་ནི་གི་ཏེ་གནམ་མེད་ས་མེད་ར་གོ་སྐབས་འདུག་ཟེར་ཞུ་ནི་ལགས། ད་འབདན་ང་བཅས་ཀྱི་ལས་རིམ་འདི་འགོ་བཙུགས་ནི། དེ་འབདཝ་ད་ལུ་ང་བཅས་ཀྱི་ད་ཉ་རྒྱས་དང་མི་ག་ར་ལ་ཟེར་ག་ལས་ཉ་རྒྱས་ག་ཏེ་ཨིན་ན་མི་ཤེས་པས། ཉ་རྒྱས་གསུམ་གྱིས་ལགཔ་ཡར་ཚར་གཅིག་འཐུ་བ་མས་ལགས། ཧ་ལས་ཚེ་རིང་དབང་མོ་ལགཔ་ཡར་ཚར་གཅིག་འཐུ་ཤིག་ལགས། ཚེ་རིང་དབང་མོ་ལགཔ་གཉིས་ཆ་ར་ཚར་གཅིག་ཟེར་ད་ཅིག་ཨ་ནཱ་བྱོན་ཤིག་ལགས། དེ་ལས་གཟིམ་ཤིག་ལགས། བྱོན་ཤིག་ཨ་ནཱ་བྱོན་ཤིག་ཚར་གཅིག། ཚེ་རིང་དབང་མོ་ལགས། ཚེ་རིང་དབང་མོ་འདི་ཨ་ནི་ཨིན་ལགས། ཧ་རྫོང་ཁ་ནང་ལས་ཚེ་རིང་དབང་མོ་ལགཔ་ཡར་ཚར་གཅིག་འཐུ་ཤིག་ལགས། རྒྱབ་སྐྱོར་རྒྱབ་སྐྱོར་ལགས། ག་ར་གིས། ཡ་གི། ལགས་སོ། ཚེ་རིང་དབང་མོ་ཧ་བྱོན་ཤིག་ལགས། དེ་དང་དེ་ལ་ཡ་ལས་ཀི་ལི་པེ་ཏེ། ལ་ཡ་ལས་ཀི་ལི་པེ་ཏེ་ལགས། ཀི་ལི་པེ་ཏེ་ཨ་ནཱ་བྱོན་ཤིག། ག་ར་གདོང་ཁར་ཚར་གཅིག་ལགས། ལགས་སོ། ལ་ཡ་གི། ལ་ཡ་གི། ག་ར་གཅིག་ཁར་ལགས། ལ་ཡ་གི། དེ་ལས་གངས་མོ་རྫོགས་ཆེན་བཀྲ་ཤིས་སྒང་ལས་ཡོན་ཏན་སྒྲོལ་མ་ནཱ་བྱོན་ཤིག་ལགས། བཀྲ་ཤིས་སྒང་ལས། མེ་རག་སག་སྟེང་ལས་ལགས། ཨ་ནི་ང་བཅས་བཀྲ་ཤིས་སྒང་ཉ་རྒྱས། ལ་ཡ་གི། ལ་ཡ་གི། ལགས་སོ། ད་ལས་ང་བཅས་འགོ་བཙུགས་ནི་སྨ་རེ་ལགས། དྲིམ་འདི་སྤྱི་ཚེས་25། སྤྱི་ཚེས་40། དེ་ལས་སྤྱི་ཚེས་50་ཡོད་ལགས། ཨ་ནི་འདི་སྤྱི་ཚེས་25་འདི་མར་ལས་འཐུ་འབག་འོང་འདི་ཨ་ནི་ཆུང་ཀུ་ཏུ་ཀུ་སྐྱེ་ནི་ལགས། དེ་ལས་སྤྱི་ཚེས་40་འདི་འཐུ་འབག་སྟེ་གི་སྦེ་ཨ་ནཱ་ཤུལ་ལས་ཨ་ནི་གི་བང་ལོ་ཀུན་ཏུ་སྐྱེ་ནི་ལགས། དེ་ལས་སྤྱི་ཚེས་50་འདི་འཐུ་སྟེ་ཡར་རིམ་དུ་སྐྱེ་ནི་ལགས། ཨ་ནི་འབདཝ་ད་ལུ་ ག་གིས་ཧེ་མ་བསྐྱལ་ཚུགས་མི་འདི་ད་རིས་ང་བཅས་ནཱ་ལ་ཡ་ལས་རྒྱལ་ཕྲན་ལ་ཁའི་དགའ་སྟོན་གྱི་ནང་ལུ་ཉ་གི་འདི་ཨ་ནི་ཟེར་ཞུ་ནི་ལགས། ལགས་སོ། གྲ་སྒྲིག་ཨིན་ན་ལགས། ག་ར་གྲ་སྒྲིག་ཨིན་ན་ལགས། ལགས་སོ། ངེའི་རྟིང་བདའ་ནི་ལགས། གཅིག། གཉིས། ལགས་སོ་ལགས་སོ། ག་ར་རྒྱབ་སྐྱོར་རྒྱབ་སྐྱོར་ལགས། རྒྱབ་སྐྱོར། ལགས་སོ་ལགས་སོ། ད་ག་ར་ཇུས་གཏོགས་མ་རེད། ཇུས་གཏོགས་ཇུས་གཏོགས། ཨ་ནི་ཧ་ཚོགས་ཁང་ནང་ལས་ཧ་ཚོགས་ཁང་ནང་ལས། ལགས་སོ་ལགས་སོ། ད་འབདན་ཅིག་འདི་ཇུས་གཏོགས་མ་རེད། ཧ་ཚོགས་ཁང་ནང་གི་ཅིག་ཇུས་གཏོགས་ཡར་སོ་ཡི། ལགས་སོ། ད་ལས་ང་བཅས་ཤིག་ཁར་ཇན་ཌ་ཇན་ཌ་སྦེ་ཇུས་གཏོགས། ཧ་ཚོགས་ཁང་གི་ཧ་ཚོགས་ཁང་ཐུ་གཅིག། པུས་མོ་པུས་མོ་ལ་ཐུ་གཅིག། ལགས་སོ་ལགས་སོ་ལགས་སོ། ཨ་མ་ད་ལགས་སོ་ལགས་སོ། ལགས་སོ། ལྷོད་དོ་ལྷོད་དོ་ལྷོད་དོ། ལགས་སོ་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 ལགས་སོ། ལགས་སོ་ལགས་སོ། ཨ་ཅག་ཅིག་ཨོ་ཅིག་མ་ལེ་མ་ལེ་མ་ལེ། ཨ་ལོ་ཨ་ལོ་ཆི་ཆི་ཆི་ཨ་ལོ། ཡ་ལགས་སོ། བཀྲ་ཤིས་སྒང་དང་ལ་ཡ་གི་ལགས་སོ། ལ་ཡ་གི་ཐུགས་ལེགས། བཀྲ་ཤིས་སྒང་གི་ཐུགས་ལེགས། ལེན་ཀ་ལེན་ཀ། ལགས་སོ། ལ་ཡ་གི་འོ་ཙོ་ལགས་སོ། མ་ཤི་མེན། ཨ་ཙི་ནཱ་རྒྱབ་རྒྱབ་དགོ་རྒྱབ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 ་མེན། ལགས་སོ། ལ་ཡ་གི་ལྷོད་དོ། ལ་ཡ་གི་ལྷོད་དོ། ལགས་སོ། ལ་ཡ་གི་འོང་དོ་འོང་དོ། ཡར་བཀྱེ་དགོ་མ་རེ་ཡར་བཀྱེ་དགོ། ལགས་སོ། ལགས་སོ། བཀྲ་ཤིས་སྒང་གི་ཉ་གི་འདི་གིས་ཡར་བཀྱེ་བཞག་སྦེ་ད་གྱད་ཏོ་བཀྱེ་ན་ཁྱད་ཏོ་བཀྱེ་ན་ཕ་མ་ད་བར་ན་དེ་ར་གི་ཟེར་ཞུ་ནི། ལགས་སོ། ཡ་གྱད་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 ཡ་གྱད། ལགས་སོ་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 ལགས་སོ། བཀྲ་ཤིས་སྒང་གི་ལགས། བཀྲ་ཤིས་སྒང་གི། བཀྲ་ཤིས་སྒང་གི། ལགས་སོ་ལགས་སོ། བཀྲ་ཤིས་སྒང་གི་ཉ་གི་འདི་གིས་ལྷོད་དོ། ཁོ་ར་ཁ་ར་ལྷོད་ཅི་ལགས། ཁོ་ར་ཁ་ར་ལྷོད་ཅི། ཨ་ནི་ཡར་བཀྱེ་དགོ་ད་འགོ་བཙུགས་ནི། ད་ཊའིམ་བཀག་དོ་ལགས་ནཱ་ལུ། ཡ་ནཱ་ཊའིམ་བཀག་ནི་ས་ནི་ཨ་ཙི་ལགས། གཅིག་གཉིས་གསུམ། ལགས་སོ། ལགས་སོ། དགའ་སྟོན་ལས་རིམ་གྱི་ནང་ལུ་གཅིག་འདི་ག་ཅི་ཁག་ཆེ་ཏོག་ཏོ་རྩིསཝ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ལ་གོང་གསུམ་ནང་ལས་ཕར་ཡོད་པའི་གི་ཏེ་འཚོ་བ་གཙོ་བོ་འདི་ཏེ་སྒོ་ནོར་སེམས་ཅན་འདི་མས་ཟེར་ཞུ་ནི་ལགས། ཏེ་སྒོ་ནོར་སེམས་ཅན་འདི་ང་བཅས་ར་ཧེ་མ་གི་དང་ཕྱད་འབདཝ་ད་ལུ་ཏེ་ད་རེས་ནངས་པ་ནང་ལུ་ཏེ་འགྱུར་བཅོས་འདི་ཚུ་ག་དེ་སྦེ་ར་འགྱོ་དོ་ཡོད་ག། ད་ཨ་ནི་འབདཝ་ད་ལུ་ཏེ་མ་འོངས་པ་ཏེ་མི་སེར་འདི་ཚུ་གིས་ཏེ་དེ་བཟུམ་མའི་སྒོ་ནོར་སེམས་ཅན་འདི་ཚུ་ཏེ་ད་རེས་བ་ལྷགཔ་སྦེ་ད་རེས་བ་མངམ་སྦེ་འདི་ནང་ལུ་འཚོ་སྐྱོང་དང་དེ་བཟུམ་སྦེ་ཏེ་ཁོང་ར་གི་ཏེ་འཚོ་བ་འདི་ཡར་དྲག་བཏང་ནི་གི་དོན་ལས་ཏེ་འདི་གི་རྒྱབ་སྐྱོར་དང་དེ་བཟུམ་སྦེ་ཏེ་ཁོང་ར་གི་འགྲེམས་སྟོན་ལས་རིམ་ཁག་མ་འདྲཝ་ལེ་ཤ་ཅིག་ར་འགོ་འདྲེན་འཐབ་སྟེ་གི་འདུག་ཟེར་ཞུ་ནི་ལགས། ལ་དགའ་པའི་དགའ་སྟོན་ཐེངས་བཞི་པ་ནང་ལུ་ཏེ་ང་བཅས་ནཱ་སྒོ་ནོར་འདི་ཚུ་གི་ཏེ་ལས་རིམ་ཁག་མ་འདྲཝ་ལེ་ཤ་ཡོད་པའི་གི་ནང་ལས་ཏེ་ལ་གོང་གསུམ་གྱི་མི་འདི་ཚུ་ལུ་ཏེ་ཕན་ཐབས་ཆེ་ཤོས་ར་ཏེ་ག་ཅི་སྨོ་ཟེར་བ་ཅིན་ཏེ་མ་འོངས་པ་ལུ་ཏེ་ང་བཅས་ཀྱི་ལ་གོང་གསུམ་གྱི་མི་འདི་ཚུ་ལུ་སྤྲོ་བ་ཏེ་ནཱ་ལས་ཕར་ཏེ་ཧེ་མ་མ་ཉམས་པར་ཏེ་ཡར་ལས་ཡང་གོང་དུ་འཕེལ་ནི་གི་དོན་ལས་ཏེ་འདི་གི་སྐོར་ལས་ཏེ་ང་བཅས་ཀྱི་ལ་གོང་གསུམ་གྱི་དེ་ལས་རྒྱལ་འཛིན་ལ་དགའ་པའི་དགའ་སྟོན་འདི་བརྩི་སྲུང་འབད་དགོ་པའི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ཐབས་ལམ་ག་ཅི་སྒྲིག་དོ་ཟེར་བ་ཅིན་ད་མ་པ་ནཱ་དཀའ་ངལ་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དང་པ་ཟེར་ད་རྩམ་སྒྲོ་ཨིན་མས་ལགས། ད་རྩམ་སྒྲོ་ལུ་ད་ད་རེས་ནངས་པ་རྩམ་སྒྲོ་མ་ལང་པའི་གི་དཀའ་ངལ་ཅིག་ཨིན་མས་ལགས། ད་གནམ་དགུན་ལུ་ད་ནོར་འདི་ཚུ་ཨ་ཙི་ཙི་ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ད་ཨ་ཙི་ཙི་བསིལ་དྲགས་དྲགས་སྦེ་དེ་ལས་གནམ་རྩྭ་འདི་ཚུ་གནམ་མེད་ས་མེད་མེད་པའི་གི་དཀའ་ངལ་ཅིག་ཨིན་པས། ཨིན་དེ་འབད་རུང་ཏེ་ང་བཅས་ད་རྒྱལ་འཛིན་དེ་ལས་ཡར་ས་མཐོ་ས་གི་ཏེ་ལྷན་ཁག་ཁ་ཐུག་ལས་ག་ཅི་འབདཝ་སྨོ་ཟེར་བ་ཅིན་ཞིབ་འཚོལ་ཅིག་འབད་དེ་ལས་ང་བཅས་རྩམ་སྒྲོ་གི་ཏེ་ཡར་འཕེལ་འབད་ནི་གི་དོན་ལས་ཏེ་ཨ་ནི་གི་ལས་རིམ་ཅིག་བརྩམ་མི་ག་མ་ཨིན་པས་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ཏེ་ནད་གཞི་མ་འདྲཝ་ལེ་ཤ་ར་འདུག་ཟེར་ཞུ་ནི་ལགས། ཡ་གི་ད་གཅིག་འདི་ད་ནཱ་ལུ་ལ་གོང་གསུམ་གྱི་ནང་ལུ་གཙོ་བོ་གཙོ་བོ་ར་གནོད་པ་ག་ཅི་བྱུངམ་མས་ཟེར་བ་ཅིན་མགུ་ཡུམ་གྱི་ནད་གཞི་ཨིན་པས་ཟེར་ཞུ་ནི་ལགས། ད་མགུ་ཡུམ་གྱི་ནད་གཞི་འདི་ད་གཡག་མགུ་མཇུག་ལོ་གསུམ་གྱི་མ་ད་ཐོབ་པ་ལས་བརྟེན་ཏེ་གིས་སྦེ་དེ་ལས་ད་ཨོམ་ལུ་ཨ་ཙི་ཙི་ཐོ་ཕོག། དེ་ལས་འོང་འབབ་ལུ་གནམ་མེད་ས་མེད་ཐོ་ཕོགཔ་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ཏེ་ཞིབ་འཚོལ་ཏེ་མ་བཏུབ་བཏུབ་སྦེ་དེ་ལས་ཁ་ཙ་ཁ་ཉིནམ་ཅིག་ཁ་ལས་འབད་བ་ཅིན་ཏེ་ང་བཅས་ནཱ་རྒེད་འོག་ལུ་རྒེད་འོག་ནང་འཁོད་ནང་ལུ་དེ་ལས་ཡ་གི་ནོར་བྱང་ས་རེ་རེ་འགྱོ་ཞིནམ་ལས་ལ་ཡ་གི་འབད་བ་ཅིན་འགྱོ་ཞིནམ་ལས་ཏེ་ང་བཅས་ཀྱིས་འབུཔ་གི་སྨན་འདི་ཚུ་དེ་ལས་རོ་ཁྱི་དང་དེ་ལས་གཡག་འདི་ཚུ་ལུ་དེ་ལས་འབུཔ་གི་སྨན་བྱིན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འཆར་གཞི་འདི་ག་ཅི་ཨིན་ཟེར་བ་ཅིན་ལོ་གཅིག་ནང་ལུ་དཔེ་མཚོན་ཚར་གསུམ་དེ་ཅིག་ཏེ་འབུཔ་གི་སྨན་འདི་ཚུ་བྱིན་ཞིནམ་ལས་དེ་ལས་མ་བཏུབ་བཏུབ་སྦེ་དེ་ལས་ང་བཅས་ཀྱི་ད་མགུ་ཡུམ་གྱི་ནད་གཞི་འདི་མར་ཕབ་རྐྱབ་ནི་གི་དོན་ལས་ཏེ་གྲ་སྒྲིག་འབད་བའི་བསྒང་ཡོད་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ནད་གཞི་གཅིག་འདི་ཏེ་ང་བཅས་གཅིན་འབུཔ་ཟེར་སླབ་ཨིན་པས་ལགས། ཏེ་ཝར་བ་ཕ་ལའི་ཟེར་ཧའི་པོ་ཌར་མ་སིས་སླབ་མས་ལགས། ཏེ་ཨ་ནི་གི་དཀའ་ངལ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ལ་གོང་གསུམ་གྱི་ནང་ལུ་ད་ང་བཅས་རྒྱལ་ཁབ་ནང་ལུ་ས་མཐོ་ས་གི་ཏེ་རྫོང་ཁག་10་དེ་ཅིག་ཨིན་པས་ཟེར་ཞུ་ནི་ལགས། དེ་ལུ་ཏེ་ང་བཅས་ཀྱིས་ད་གཅིན་འབུཔ་གི་ཁབ་ལགས་སྨན་ཁབ་ཅིག་ཏེ་ཁ་ཙ་ཁ་ཉིནམ་ལས་བཙུགས་ནི་འགོ་བཙུགས་ཡི་ཟེར་ཞུ་ནི་ལགས། ད་ལོ་རིན་ཆད་མེད་པར་ང་བཅས་ར་བཙུགས་དོ། དེ་ནང་དེ་ནང་ལས་མར་ཕབ་ཡང་འགྱོ་དོ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ལ་གོང་གསུམ་གྱི་མི་སེར་གྱི་དོན་ལུ་ཏེ་ང་བཅས་ཀྱི་ལ་དགའ་བའི་གི་དགའ་སྟོན་ཏེ་བརྩི་སྲུང་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལ་ཡ་གི་ཐད་ཁར་འབདཝ་ད་ལུ་ད་ནཱ་ལུ་ད་ང་བཅས་དུས་ཅི་འདི་ད་ཧེ་མ་འབད་བ་ཅིན་གནམ་ལོ་2016་ལས་འགོ་བཙུགས་ནུག་ཟེར་ཞུ་ནི་ལགས། གནམ་ལོ་2016་ལས་འགོ་བཙུགས་པ་ལས་བརྟེན་ཏེ་གིས་སྦེ་ད་དུས་ཅི་གི་ལ་དགའ་བའི་དགའ་སྟོན་འདི་ད་མ་བཏུབ་བཏུབ་སྦེ་ང་བཅས་བརྩི་སྲུང་འབད་དགོ་ཟེར། ག་ཅི་འབད་བ་ཅིན་ཧེ་མ་ལས་འབད་བ་ཅིན་ད་ང་བཅས་ཧེ་མ་ཤེསམ་འདི་ད་ཨང་གཉིས་པ་ཐོན་ཡི་ཟེར། དུས་ཅི་ལས་འབད་བ་ཅིན་ཨང་དང་པ་འདི་ང་བཅས་ཐོན་དགོ་ཟེར། དེ་ལས་རྩིས་ཞུ་སྟེ་གནམ་མེད་ས་མེད་བློ་སྟོབས་དང་དེ་ལས་ཨ་ནི་བརྩོན་ཤུགས་བསྐྱེད་པའི་བསྒང་ཨིན་པས་ཟེར་ཞུ་ནི་ལགས། ཞོར་ལས་ཅིག་ཡོད། དེ་ནང་དེ་ལས་ང་བཅས་ཤེསམ་ཟེར་ད་ལུ་དེ་ལས་ང་བཅས་བ་ཚམ་ཨིན་མས་ལགས། དེ་ལས་ང་བཅས་ཀྱི་ད་ཨོམ་བཞོ་མི་འདི་ཚུ་ཨིན་མས་ལགས། དེ་ལས་ང་བཅས་རྒྱབ་ཁྱི་འདི་ཚུ་ད་ཧེ་མ་འབད་བ་ཅིན་ད་ཧེ་མ་གི་ལོ་ནང་འབད་བ་ཅིན་ད་འགོ་དང་པ་ནང་ལུ་འདི་རོ་ཁྱི་30་དེ་ཅིག་བདའ་འོང་ནུག་ཟེར་ཞུ་ནི་ལགས། དེ་ལས་ཐེངས་གཉིས་པ་ནང་ལུ་འདི་ཨ་ཙི་ཙི་མར་ཕབ་འགྱོ་ནུག་ཟེར་ཞུ་ནི་ལགས། ད་དུས་ཅི་གི་འབདཝ་ད་ལུ་དོ་རུང་30་ལྷགཔ་ཅིག་འོང་ནུག་ཟེར་ཞུ་ནི་ལགས་རོ་ཁྱི་གི། ད་ཨ་ནི་འབདཝ་ད་མི་འདི་ཚུ་གི་བརྩོན་ཤུགས་འདི་ད་ཧེ་མ་ལས་ལྷགཔ་སྦེ་ཏེ་བསྐྱེད་པའི་བསྒང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ལ་དགའ་བའི་དགའ་སྟོན་འདི་ད་མི་འདི་ཚུ་གིས་འདི་མནོ་བསམ་འདི་ག་དེ་སྦེ་བཏངམ་ཨིན་ན་ཟེར་བ་ཅིན་གནམ་མེད་ས་མེད་ད་ཕན་ཐོགས་པས་ཟེར། ག་ཅི་འབད་བ་ཅིན་ད་ང་བཅས་གཙང་སྦྲ་ལས་ཐད་དུ་འབད་རུང་ཏེ་ནད་གཞི་གི་ཐད་ཁར་འབད་རུང་ཏེ་ལོ་རིན་ཆད་མེད་པར་ཏེ་ཨ་ཙི་ཙི་ཏེ་ང་བཅས་ཀྱི་གཙང་སྦྲ་གི་ཐད་ཁར་འབད་རུང་ཏེ་གནམ་མེད་ས་མེད་ལེགས་ཤོམ་འགྱོ་དོ། དེ་ནང་ཏེ་ནད་གཞི་འདི་ཚུ་ཨ་ཙི་མར་ཕབ་འགྱོ་དོ་ཟེར་ཞུ་ནི་སླབ་ཨིན་པས་ལགས། ལ་ནི་གི་ཨ་ནི་ག་ལྷོདཔ་ད་འདི་གནམ་མེད་ས་མེད་ཐོན་དགོཔ་མས་ཟེར་ཞུ་ནི་ལགས། ཡ་མ་འདྲཝ་མ་འདྲཝ་འོང་། དེ་ལས་ཏེ་ལྟདམོ་མ་འདྲཝ་མ་འདྲཝ་སྟོནམ་ད་ང་བཅས་མི་འདི་ཚུ་ལུ་ཏེ་གནམ་མེད་ས་མེད་ཏེ་ཚོར་བ་མ་འདྲཝ་མ་འདྲཝ་བྱུངམ་མས་ཟེར་ཞུ་ནི་ལགས། ཏེ་ང་བཅས་ར་ད་རིས་ལ་མཐོ་ས་གི་དགའ་སྟོན་འདི་ནང་ལུ་ཏེ་ང་ར་ཕར་ལས་རོ་ཁྱི་འགྱོ་ཁུལ་གྱི་དོན་ལས་ཏེ་ གཙང་མ་ཏོག་ཏོ་ཟེར་ཞུ་དོ་ལགས། ཏེ་རོ་ཁྱི་ཅིག་འཁྱིད་སྦེ་ཏེ་འདི་ནང་ལུ་འགྲན་བསྡུར་འབདཝ་ཏེ་དུས་ཅི་ཐེངས་བཞི་པ་འདི་ནང་ལུ་འགྲན་བསྡུར་འབདཝ་འོང་ཡི་ཟེར་ཞུ་གེ་ལགས། ཏེ་རྩ་བ་གཡག་ལས་བརྟེན་ཟ་ནི་འདི་གིས་གཡག་ཨ་ནི་30་དེ་ཅིག་ཨོམ་བཞོཝ་ད་ལུ་མར་ཐོན་ལྔ་ལྔ་ཐེ་རེ་ཐོནམ་མས་ལགས། ཨ་ནི་གིས་ཏེ་མར་ལས་ཆུམ་འདི་རྐྱབ་སྟེ་ཨ་ནི་ཆུ་སྐམ་ཚུ་ཚུ་གི་ཚྭ་འདི་ཚུ་ཡང་སྐར་མ་ཕི་ཁྲི་ཚུ་ཚུ་ཡང་གཡག་ལུ་བྱིན་འགྱོཝ་ཨིན་ལགས། ཏེ་ཨ་ནི་ལས་ད་རིས་ལས་ཨ་ནི་འབདཝ་ད་ལུ་གཡག་གི་ན་ཧིང་ལུ་ཨོམ་བཞོ་ནི་གི་དང་ཨོམ་དཀྲོག་ནི་གི་དེ་ལས་མར་གཡར་ནི་གི་དེ་ལས་ཨ་ནི་ཨོམ་དེད་ནི་གི་འཕྲུལ་ཆས་འདི་ལེ་ཤ་ར་འཐབ་ཅི། ད་དུས་ཅི་ཨ་ནི་བཟུམ་ཏེ་དང་པ་ནང་འཐབ་མ་ཚུགས་རུང་གཉིས་པ་དང་གསུམ་ནང་འཐབ་ནི་གི་རེ་བ་ཅིག་ཡོད་ལགས། ད་རིས་ང་བཅས་ནཱ་ལུ་ཡོངས་བསྡོམས་ད་གཡག་གི་ཐད་ཁར་ལུ་འབད་བ་ཅིན་ཡོངས་བསྡོམས་ག་དེམ་ཅིག་འབད་ནུག་ཟེར་བ་ཅིན་ཏེ་700་ལྷགཔ་ཅིག་ནཱ་འཛོམས་ཏེ་གིས་འདུག་ཟེར་ཞུ་ནི་ལགས། མ་གཞི་ང་བཅས་ལ་ཡ་རྒེད་འོག་ནང་ལུ་ལ་ནོར་གཡག་བསྡོམས་ཀྱིས་3500་དེ་ཅིག་ཡོད་ཟེར་ཞུ་ནི་ལགས། 3500་ཡོད་ས་ནང་ལས་ཏེ་ད་རིས་ནཱ་700་ནཱ་ལྷོད་སྦེ་འདུག་ཟེར་ཞུ་ནི་ལགས། ད་དེ་ཡང་ཁོང་ས་གནས་སོ་སོ་ནང་ལས་ས་གནས་ནཱ་ལ་ཡ་བཟུམ་ཅིག་ལས་འབད་བ་ཅིན་ཉིནམ་གཉིས་གཉིས་རེ་ཏེ་འགྱོ་དགོ་པའི་གི་ས་ཁར་ལས་སྦེ་ཁོང་གི་ནོར་གཞི་ཕར་ག་ར་ནཱ་ལུ་ད་ཐོན་ནུག་ཟེར་ཞུ་ནི་ལགས། ད་རྒྱབ་ཁྱི་གི་ཐད་ཁར་ལུ་འབད་བ་ཅིན་ཧ་ལམ་རྒྱབ་ཁྱི་ཡོངས་བསྡོམས་30་དེ་ཅིག་ནཱ་འཛོམས་ཏེ་གིས་འདུག་ཟེར་ཞུ་ནི་ལགས། ད་ནཱ་གི་གཡུས་རྟ་གི་ཐད་ཁར་ལུ་འབད་བ་ཅིན་གཡུས་རྟ་ཡང་ཧ་ལམ་30་དེ་ཅིག་ནཱ་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ང་བཅས་ནཱ་ལ་ཁ་ལུ་བཞུགས་མི་གི་མི་འདི་ཚུ་ལ་ནོར་ལུ་བརྟེན་ཏེ་གིས་སྡོད་མི་གི་མི་སེར་ཚུ་ལུ་ཏེ་ཁོང་ལུ་ནོར་འཚོ་ནི་གི་སྤྲོ་བ་ཐད་ཀར་དུ་ལྷག་པར་དུ་འོང་ནི་གི་ཕྱིར་དུ་སྦེ་ཏེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་དྲི་བ་དྲིས་ལན་འདི་སྤྱི་ཟླ་10པའི་སྤྱི་ཚེས་29གི་དྲོ་པ་ཆུ་ཚོད་9དང་སྐར་མ་30ལས་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ངག་ཐོག་དྲིས་ལན་གྱི་སྐབས་ལུ་མི་ངོམ་ཚུ་གིས་རང་སོའི་ཡིག་ཆ་ཚུ་ངོ་མ་སྦེ་གསལ་སྟོན་འབད་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་ཁྱོད་རའི་མིང་ཨང་གྲངས་དང་འཁྲིལ་ཏེ་བྱིན་ཡོད་མི་དེ་གིས་སྐུགས་ཚད་མཐོ་ཤོས་ཡང་ན་དམའ་ཤོས་སྦེ་ཐོབ་ཡོད་པའི་གོ་རིམ་རྩ་ལས་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་གཞིས་ཆགས་ལས་ཁུངས་ཀྱིས་ཐིམ་ཕུག་ཀ་སྦི་ས་ཡི་ས་གནས་ས་ཁོངས་འཆར་གཞིའི་དོན་ལུ་རིམ་སྒྲིག་གི་ལཱ་ཚུ་མཇུག་བསྡུ་ཁམས་ལྷོདཔ་ལས་མཇུག་གི་མི་མང་གྲོས་བསྟུན་ཞལ་འཛོམས་འདི་སྤྱི་ཟླ་10པའི་སྤྱི་ཚེས་31ལུ་དྲོ་པ་ཆུ་ཚོད་9ལས་རང་བཞིན་སླར་འབྱུང་ཐོན་སྐྱེད་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ས་ཡི་ཇོ་བདག་ཚུ་གིས་ལཱ་ཚུ་གི་སྐོར་ལས་བསྐྱར་ཞིབ་དང་བསམ་འཆར་བཀོད་ཐབས་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་མ་ཚད་རྒེད་འོག་བདག་སྐྱོང་དང་འབྲེལ་ངོ་རྐྱང་ཚུ་གིས་ཐུགས་ཁར་བསྣམས་ཏེ་རིམ་སྒྲིག་གི་ལཱ་མཇུག་མ་བསྡུ་བའི་སྔོན་གོང་ལས་སེམས་ཁར་བསྐྱེད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུའི་ཐོག་འབྲུག་དབང་རྒྱལ་རྒྱལ་ཡོངས་མདའ་རྩེད་འགྲན་བསྡུར་འདི་ལྕང་གླིང་མི་ཐང་བ་ཅོ་ནང་ལུ་སྦེ་སྤྱི་ཟླ་11པའི་སྤྱི་ཚེས་4ལས་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་50000དང་སྦྲགས་སྤྱི་ཟླ་10པའི་སྤྱི་ཚེས་31གི་ཉིནམ་ཆུ་ཚོད་1གི་ནང་འཁོད་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་ཐོ་བཀོད་ཀྱི་ཚེས་གྲངས་མཇུག་གི་ཉིནམ་ཆུ་ཚོད་2ལུ་འབྲུག་ཨོ་ལིམ་པིག་ཚོགས་པ་གི་ཞལ་འཛོམས་ཁང་མིག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རང་སོའི་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་འདྲ་དང་མིང་ཐོ་དེ་ལས་སྡེ་ཚན་གྱི་མིང་ཚུ་བྱིན་ཏེ་བཅའ་མར་གཏོགས་གནང་ཟེར་ཨིནམ་ད་ད་རེས་ཀྱི་འགོ་འདྲེན་ནང་ལུ་མི་སྡེ་མཐུན་འབྲེལ་ཐོག་ལས་དོ་འགྲན་འབད་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་དགུ་ཟེར་ཨིན་མས། ཁ་གསལ་དང་ཐོ་བཀོད་ཀྱི་དོན་ལུ་77655511དང་774620007དེ་ལས་17682423དང་ཡང་ན་གློག་འཕྲིན་ཁ་བྱང་bigasabt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་02-32260000དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་། ཤཱ་ཧུ་སི་ཊིལ་འདི་སུ་པྲིམ་ནང་ཆེན་གྱི་སུ་པར་སི་ཊོ་ཀིསཊ་ཨིན་པའི་ཁར་ISO་ལས་ངོ་སྦྱོར་ཡོད་པའི་སྟེགས་ཁྲི་དང་པའུ་ཌར་ཀོ་ཊེཌ་ཨེན་ཊི་རསཊ་བང་སྒྲོམ་དེ་ལས་ཡིག་ཚང་དང་ཁྱིམ་ནང་གི་ནང་ཆས་བཟོ་སྐྲུན་འབད་མི་ཚོང་འབྲེལ་ཅིག་ཨིནམ་ལས་སྤུས་ཚད་ཅན་གྱི་ནང་ཆས་ཀྱི་རིགས་མཁོ་སྒྲུབ་འབད་ནི་གི་དོན་ལུ་ཇ་ཡི་སྒང་NS་ལམ་ཁ་ལུ་ཡོད་པའི་ཤཱ་ཧུ་སི་ཊིལ་དང་གཅིག་ཁར་འབྲེལ་བ་འཐབ་གནང་། Kuzuzangpo, I'm Chunizuk Selden with the news in English in the headlines. Bhutan to lead formation of Carbon Neutral Countries Alliance for Environmental Sustainability. PHPA 2 to commission two units from December, according to Energy and Natural Resources Minister. And country's fuel imports continue to increase. In a significant move towards environmental sustainability, Prime Minister Tshering Tobgay announced the formation of a new alliance of carbon neutral countries called G0. During today's Meet the Press session, the Prime Minister highlighted the benefits this alliance will bring to the country. The Prime Minister added that leveraging Bhutan's carbon neutral status is crucial, especially in supporting those already impacted by climate change in the country. The Prime Minister emphasized that Bhutan is globally known for its commitment to environmental preservation. He credited this achievement to the visionary leadership of the country's great kings. ད་དབུ་ཁྲིད་འདི་ང་བཅས་ར་གི་རྒྱལ་ཁབ་ཀྱིས་མཛད་གནང་སྟེ་གི་སྦེ་འཛམ་གླིང་ནང་ལུ་ཀར་བོན་ནིའུ་ཊྲལ་ཀན་ཊི་རི་ཟེར་མི་འདི་བདུན་བརྒྱད་དེ་ཅིག་ལས་མེད། ཨ་ནི་ཀར་བོན་ནིའུ་ཊྲལ་ཀན་ཊི་There are only around seven or eight carbon neutral countries in the world, and we are leading the formation of an alliance called G0. If this alliance comes through, we plan to establish its headquarters in Bhutan, which will bring significant benefits to the country. ཨ་ནི་སྦེ་གཞི་བཙུགས་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ཡིག་ཚང་འདི་ང་བཅས་ར་གི་རྒྱལ་ཁབ་ནང་བཙུགས། དེ་གིས་མ་ཚད་G0་ལུ་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ལུ་ཡང་ཕན་པ་ཡང་སྦོམ་སྦེ་ཐོབ་ཟེར་ཞུ་ནི། The Prime Minister also added that Bhutan's rich biodiversity makes all of this possible, and even people in rural areas can reap its benefits. Furthermore, the Prime Minister acknowledged the growing human-wildlife conflict as a result of increased wildlife population due to conservation efforts. However, he said that Bhutan's environmental achievements also create opportunities. For instance, the Bhutan Trust Fund for Environmental Conservation, established some three decades ago as the world's first environmental trust fund, has played a crucial role in supporting communities. དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ལུ་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི། ང་བཅས་ར་གི It has greatly benefited people and communities in rural areas. It has also benefited farmers residing near protected areas. The fund has provided communities with water and fencing. Moreover, tourism opportunities like ecotourism have greatly helped the communities. ལམ་སེལ་ནི་གི་ཨ་ནི་ཚུ་གི་ཏེ་གོ་སྐབས་ཏེ་གནམ་མེད་ས་མེད་ཐོབ་སྟེ་ཡོད་ཟེར་ཞུ་ནི། The Prime Minister further added that Bhutan's launch of another trust fund called Bhutan for Life has inspired four to five other countries to create similar funds. Additionally, he highlighted the introduction of the Agri-Sustain Fund to support farmers affected by climate change. The Prime Minister also highlighted leveraging and selling carbon credits, as well as the vast opportunities for discovering medicines from the environment, which could benefit a huge population. For Devika Pradhan, Sonam Pem for BBS News. Residents of Longte Chiwog in Wangdue Phodra's Tsepu Gewog are frustrated as the ongoing construction of mega solar power plant project is not delivering the promised benefits to their community. Residents claim that initial agreements made during public consultations, including infrastructure improvement and grazing land protection, have not been honored, leading to significant disruptions for their livestock and livelihoods. This is the site of the Tsepu Mega Solar Power Plant project, which is currently under construction. Residents said previously this area served as grazing land for yaks, particularly during the winter season. According to residents, in Yongtu village, during its public consultations, the project initially promised to support the community with essential infrastructure, including road blacktopping, drinking water supply, chain link fencing, a milk processing unit, and even the provision of hybrid cows. Residents also expected that the solar panels would be constructed at a height that wouldn't impede grazing for their animals. Moreover, they believed there would be no fencing around the project site, allowing cattle to maintain normal thoroughfare through the area. However, residents say they are not benefiting from the project as promised. They are particularly frustrated that the solar panels are installed too low and the fencing around the project site is restricting access for their animals. So far, the project has blacktopped 1 kilometer of farm road below the site and another kilometer above. According to ADB's Project Administration Manual, five activities, which are blacktopping of road, fencing, maintenance of outreach clinic, water source development, and milk processing unit, were approved with a budget of 7 million ngultrum. སོ་ལར་གྱི་པེ་ནེལ་འོག་ལས་ཕར་འདི་ག་ཏེ་འོང་ནི་ད་སེམས་ཅན་ང་བཅས་ལ་ནོར་སེམས་ཅན་འབད་རུང་ Forget about grazing under solar panels. Even the thoroughfare of our animals has been restricted by putting chain link fencing now. All the routes for animals have been blocked in the area. In my chiwog, we have more than 1,000 animals, including cattle, and our animals should graze in this area only. གྱངས་ཁ་འབད་བ་ཅིན་སྟོང་ཕྲག་ལྷགཔ་ཅིག་ཡོད་ལགས། ད་ཨ་ནེམ་ཅིག་འདི་ཨ་ནི་ཨ་མའི་ས་གོ་ནང་ལས་འཁྱམ་དགོ་ཟེར་ཞུ་ནི་ལགས། ད་ཁོང་གིས་གསུངམ་ད་འབད་བ་ཅིན་ད་ལམ་འདི་རུ་ད་ཡར་ལས་ཕར་ཧེ་མ་གི་ལམ་སེལ་ཏེ་ཡོད་སྨོ། Earlier, they told us that they would blacktop our road in the village, which was already improved with GSB. They also told us that they will connect the road within our village. But they have blacktopped the road in the upper side, which would benefit only around eight households. They did not construct the road in the lower part, which will benefit more residents. We have a serious problem. ཏེ་མི་སེར་དམངས་ལུ་ཕན་ཐོགས་པའི་ལམ་འདི་སེལ་མ་ཚུགས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ང་བཅས་ར་ཨོམ་མར་དག་ཚི་འདི་བཏོན་ནི་གི་ཐད་ཁར་ཡང་ཏེ་ཁོང་གིས་ཕར་ལུ་འཕྲུལ་ཁང་ཅིག་ཡང་བཙུགས་སྦེ། They told us that they would construct and give us a milk processing unit here to produce quality milk products. Likewise, they also agreed to give us chain link fencing for our field, as electric fencing is not much effective. But their project works are now almost completing. But we got only some stretches of the road blacktop so far. རྒྱབ་སྐྱོར་འདི་ད་ལྟོ་ཨིན་རུང་མེན་རུང་ཨལ་ཀ་ཏེ་ད་བླེག་ཊོབ་ཅིག་བཏང་གནང་། For many highlanders, it is now time for their yaks to migrate to the lower regions of places like Tsepu. With no available grazing options, owners are increasingly worried about the risk of wild predators attacking their yaks if they are kept in the nearby forests. ནཱ་སྤང་ནང་ལས་ཕར་འཁྱམ་ས་གི་ས་གོ་མེད་པའི་སྒང་། Our yaks will have to go to forest for grazing when there is no place here, and ultimately, wild predators will never spare our animals. So I'm sure we might have to sell our yaks at the end if we face such problems. གཡག་འདི་འཚོ་མ་ཚུགས་པ་ཅིན་བཙོང་ནི་དགོ་ར། སོ་ལར་པྲོ་ཇེཀཊ་འདི་རྐྱབ་པའི་སྒང་ལས་གཡག་གི་ལཱ་འདི་ཚུ་སྤུ་འགྱོ་བའི་སྒང་ལས་ནངས་པ་གནངས་ཚེ་གནམ་དགུན་འདི། In winter, all the yaks will come above our village, as their grazing land is occupied by solar project now. So when they keep their yaks here, these animals will encroach our private places and eat our grasses. All the yaks will enter our villages. Moreover, I'm worried of our cattle getting damaged by yaks. གཡག་གིས་ནོར་འདི་ཚུ་བརྡུང་བརྡུང་བའི་གི་ཚ་གྱང་ཡོད་ལགས། However, during the Meet the Press session today, the Energy and Natural Resources Minister Gem Tshering refutes the claims regarding not allowing yaks to graze in the area. He said a corridor for the passage of people and animals has been provided in between the plots, allowing them to safely cross from one side to the other. However, he added that For now, safety remains a top priority. To prevent accidents and other risks, fencing is necessary to secure the facility and to protect people and animals. ང་བཅས་ཀྱིས་ས་གོ་གསུམ་ལེན་ལེནམ་ཡོད་ལགས། ལམ་ལྟག་ལུ་ཏེ་ད་ལྟོ་གི་བཙུགས་སའི་ས་གོ་འདི་ནང་ལུ་དེ་ལས་ཕར་ཆུ་ཕར་ཁ་ལུ་འབད་དེ་འབདཝ་ད། We oversee three areas: above the road, the project site, and across the river. Among these, aside from the main project site, the other two areas have been designated as open grazing land for yaks. Additionally, we have constructed a passage through the main power plant site to allow safe passage for both people and animals. ད་ང་བཅས་པ་ཝར་པ་ལཱནཊ་གི་སྦུག་ལས་མར་ང་བཅས་པྲོ་ཇེཀཊ་གི་སྦུག་ལས་མར་ལམ་བཏོན་ཏེ་ཏེ་དེ་ཕར་དང་ཚུར་འགྲོ་འགྲུལ་འབད་བཏུབ་སྦེ་ཏེ་དེ་སྦེ་ར་ཡོད། He further said that the project has spent more than 10 million ngultrum for the blacktopping of a 2-kilometer farm road at Yongtu and Longme villages, exceeding the initial budget by more than 2 million ngultrum. The construction of other facilities will be carried out once the project itself is completed. ང་བཅས་རའི་ལཱ་ར་རྫོགས་མ་ཚུགས་པར་མ་གི་ལཱ་བཞག་སྟེ་ཡར་ཏེ་ད་ནི་ཟུར་ཐེབས། Our main project is already taking time, so we cannot focus on additional projects until the primary one is further along. We are currently working hard to complete the construction. Once the project is finished, then it would be fair to assess whether we have fulfilled our promises. Right now, however, we are under pressure to complete the project by 2025. It's only reasonable to evaluate our commitments after the project is completed next year. Project འདི་རྫོགས་དགོ་ཟེར། 2025གི་ནང་འཁོད་ལུ་རྫོགསཔ་ད་འབད་དེ་འབད་བ་ཅིན་མས། The construction of the 17 megawatt solar project began in July last year and is expected to complete by January next year. The solar plant is being constructed on an area of more than 64 acres of land. With additional information from Chenga Dorji in Wangdue Phodrang, this is Samten Dolkar, BBS News. The health minister announced today that 94 nurses resigned between January and October 10 this year. In addition, 106 nurses are currently on extraordinary leave, including the 50 who took EOL this year. Further, 58 nurses have submitted resignation notices and 18 have issued notice to take EOL. To address this attrition, the National Medical Services recruited 156 nurses in August, including 98 regular and 58 on contract. They graduated in July from the Faculty of Nursing and Public Health, Apollo Bhutan Institute of Nursing, Aurora Academy of Health Science, and Royal Thimphu College. ཏེ་དུས་ཚོད་ཡར་སེང་གི། In order to reduce the burden of attrition on service delivery, we are also implementing a program called Extended Clinical Services. In this arrangement, local nurses work up to 6 additional hours during the off hours. ད་ཨ་ནི་གི་ལག་ལེན་འཐབ་སྟེ་ཡོད་ཞུ་ནི། The health minister said that the news of hiring 145 foreign nurses has affected the sentiments of Bhutanese nurses due to the proposed pay disparity. He said it is because the media blew the information out of proportion and that this has led to the delay in recruitment of the foreign nurses by 4 to 5 months. According to the minister, the foreign nurses who will be recruited on a 1-year contract will get a 30% contract allowance on basic pay now. The Indian government will fund this arrangement. ཏོ་ལོབ་ཀྱི་ཁྱད་པར་དེ་ག་དེ་སྦེ་ཡོད་ཟེར་བ་ཅིན་ལོ་གཉིས་དང་ལྔ། The 30% contract allowance would translate to 7,566 ngultrum for foreign nurses with 2 to 5 years of work experience, 8,495 ngultrum for those with 6 to 10 years of experience, and 9,690 ngultrum for those having more than 10 years of experience. This is a temporary arrangement, and we will send them back when the attrition rate normalizes. ཏེ་དེ་ལས་ཁོང་འདི་ང་བཅས་ར་ནང་གི་མི་འདི་ལང་སོབ་འདྲཝ་ཅིག་འབད་བ་ཅིན་ཁོང་མི་བཞག་ཟེར་ཞུ་ནི། The Punatsangchhu 2 hydroelectric project will begin commissioning two units by December this year. During today's Meet the Press session, the Energy and Natural Resources Minister Gem Tsiri said that dewatering of the water conducting systems, which started in early September, has reduced seepage from 1,200 liters per minute to 650 liters per minute. Seepage is a general phenomenon in underground powerhouses during the initial charging of the water conductor system. This issue was discovered during mechanical screening of the first and second units in August before commissioning. All six units of the Punatsangchhu 2 hydroelectric project was planned for full commissioning by December this year, if not for the seepage issue. According to Minister Gyalten Tshering, although no major seepage were found, the technical team has decided to perform additional plastering at the bottom of the surge shaft and applying coating to the surge shaft and part of the head race tunnel. Meanwhile, the minister mentioned that the installation of the false ceiling in the machine hall is on schedule. བཅུད་བསྡོམས་ཏེ་སྦེ་ཞུ་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་དབྱིན་ཟླ་12པའི་ནང་ལུ། To summarize, from our side, we plan to finish installation of all these, but because it is the end of the monsoon season and the river's flow will reduce in the coming months, the available water will only be sufficient to operate one unit. However, by December, we are hoping to commission both the units. དེམ་ཅིག་ཁར་ལུ་ཏེ་ཀོ་མི་ཤཱན་འབད་ཚུགས་ཀྱི་མནོ་བསམ་སྦེ་ཏེ་ད་ལྟོ་ཨ་ནི་སྦེ་བཏང་དོ་ཟེར། Closed circuit television or CCTV cameras have become a valuable tool for the Royal Bhutan Police in their investigations. As of September this year, the Royal Bhutan Police have solved over 100 cases with the assistance of CCTV footage. According to the Royal Bhutan Police data, 160 cases were solved between 2022 and 2023 using CCTV footage. These cases included crimes such as burglary, murder, and rape, among others. CCTV འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་CCTV འདི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན། CCTV cameras are essential in helping control crime. Crimes like rape cases, assault cases, battery cases, and theft, among others, were solved through surveillance footage, making CCTV an important tool for public safety. ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་CCTV འདི་གནམ་མེད་ས་མེད་ཁག་ར་ཆེ་གལ་ཆེ། To enhance safety and assist law enforcement, the Royal Bhutan Police urges business and house owners to install surveillance cameras. These cameras not only help protect property but also provide valuable leads in investigations. The Royal Bhutan Police is also collaborating with the Department of Culture and Dzongkha Development and other organizations to increase the number of surveillance cameras across the country. For Pema Tshomo, this is Deki Lhazom for BBS News. The Gewog Center Road of Dunlagang in Tsirang is in poor condition and in need of immediate repair. People in the Gewog are requesting the Infrastructure and Transport Ministry to prioritize the road resurfacing work. Commuters along the road say they have to repair their vehicles frequently due to the poor road condition. The blacktop along the 9.8 kilometer Dunlagang Gewog Center Road has worn out along several stretches. The road is also riddled with numerous potholes and has developed cracks along some stretches, causing inconvenience for commuters. The road users say the road has remained in poor condition for a few years now, without any major renovation after it was first blacktopped in 2015. The Gewog Center Road not only benefits residents of Dunlagang Gewog, but also helps residents of Kilkhorthang Gewog. पिच गरेपछि राम्रो भएको थियो। अहिले चाहिँ अब यो pitch The road was fine when it was blacktopped, but now the blacktop has worn out. It would be nice if the road gets repaired soon. अब एक नम्बर, दुई नम्बर, त्यहाँदेखि बेसी त कुद्नै सक्दैन बाटोको त। ཉེན་ཁ་འདི་འབད་བ་ཅིན་གནམ་མེད་ས་མེད་འདུག་ལགས། It is very risky traveling along this road. It is not much of an issue during the winter, but during summer, the road condition worsens with cracks and huge potholes. We cannot see potholes when it rains heavily and our vehicles get damaged. As a result, we have to take our vehicles to workshop for repair frequently. दुःख त अब त्यस्तै हुँदो रहेछ, होइन? It is very inconvenient. We would be grateful if the road gets repaired. Even filling up the potholes will improve the road condition and make it safer for us. We will be grateful if the government could repair the road. दिन सक्नुभयो भने त यो त एकदम जरुरत नै छ नि। An official from the Department of Surface Transport Subdivision Office in Tsirang said the office plans to resurface the Gewog Center Road. However, the official said it is not certain in which financial year the resurfacing work will be prioritized. The department has prioritized blacktopping of Tsirang to Gewog Center Road in the current financial year. For Pema Tshewang in Tsirang, this is Namgay Dem, BBS News. Bhutan's reliance on imported fossil fuels continues to grow, with diesel and petrol imports increasing significantly in 2023. According to the National Statistics Bureau's Environmental Account Statistics 2024, there is a decline in kerosene and LPG imports, as fuel wood remains a primary energy source for many households. The country's re-export of fuel to India also rose by 33.07%. As Bhutan lacks natural gas and petroleum reserves, all domestic fossil fuel consumption, including petrol, diesel, and liquefied petroleum gas or LPG, is imported from India. In 2023, Bhutan imported more than 210,000 kiloliters of oil, the majority of which was used as fuel for automobiles. Petrol and diesel imports increased significantly in 2023, with petrol imports rising by 52.08% and diesel imports by 43.38% compared to 2022. However, kerosene imports declined by 47.42% from 2022 to 2023. The LPG imports from India also decreased in 2023, falling by 1.66% compared to the previous years. According to a recent report, fuel wood remains a crucial energy source for many Bhutanese households, particularly in rural areas. A total of 122,000 cubic meters of fuel wood were supplied last year. In 2023, fuel re-exports increased by 33%, reaching 15,700 kiloliters. Re-exports refer to the portion of imported petrol and diesel used by Indian vehicles on Bhutanese roads. This includes vehicles transporting goods to and from Bhutan, Indian tourist vehicles, and those refueling in border towns. According to the Environmental Accounts Statistics 2024, the service sector accounted for the largest share of fuel use at 35.96%, followed by the household sector at 24.20%, the industrial sector at 20.19%, and agriculture, livestock, and forestry sector at 12.16%. For Dechen Choden, this is Singye Dema for BBS News. Despite some changes in the leaderboard, Bhutanese athletes continue to dominate the snowman race as the day two of the race concluded at Ledi today. The runners completed the 29-kilometer stretch, which kicked off from Tarina. This is the shortest leg of the race, with no dropouts or medical issues reported so far. Sangay Wangchuk from the Royal Bhutan Army kept ahead of the pack as he finished first in 3 hours, 48 minutes and 58 seconds. He was followed by Tashi Norbu, who is also a soldier, with a finish time of 3 hours, 54 minutes and 7 seconds. American professional endurance athlete Lynd Cody Roberts secured third place in 4 hours, 1 minute and 27 seconds. In the women's category, Pema Choki from Laya maintained her lead, finishing in 4 hours, 36 minutes and 38 seconds. She was closely followed by German ultra trail runner Rosanna Buckauer at 4 hours, 40 minutes and 39 seconds. Tshering Lhamo from the Royal Bhutan Army caught up to the leaders and rounded out the top three in 5 hours, 8 minutes and 6 seconds. In the first edition of the race, seven athletes had already dropped out by the second day. However, this time, all 16 participants have successfully completed two days of competition, covering approximately 67 kilometers of the grueling five-day course. For day three, the athletes will have to tackle the 5,470-meter Gopha Pass, the highest point of the snowman race. Tomorrow, the competitors will also be navigating the second longest leg of the race, covering nearly 39 kilometers. It is also known as the most difficult course of the race. The National Center for Hydrology and Meteorology forecasts partly cloudy weather for tomorrow along the Ledi-Geshegom route, with temperatures expected to range between negative 4 degrees Celsius and 8 degrees Celsius for the athletes. Karma Samten Wangda, BBS News. Persistent rain led to the abandonment of the Bhutan T20 International Quadrangular Series final between Thailand and Maldives in Gelephu today. Umpires assessed ground conditions throughout the morning, hoping for at least a five-over per side game, the minimum for T20 cricket. Thailand were declared winners as they topped the table and remained unbeaten in the tournament. This was Bhutan's first international cricket tournament hosted at the new Gelephu International Cricket Ground. The Bhutanese team secured group stage wins over the Maldives and Indonesia and went on to defeat Indonesia again in the third place match, ending the tournament on a high note. Paro FC is set to make its mark in the AFC Challenge League 2024 to 2025 group stage, kicking off tomorrow at Changlimithang Stadium in Thimphu. In the opening match, Paro FC will face East Bengal FC from India at 5 p.m., followed by a clash between Nejmeh SC from Lebanon and Bashundhara Kings from Bangladesh at 9. During today's pre-match press conference, head coaches and team captains shared their thoughts on preparations and aspirations for the tournament. As the centralized host, Paro FC will host all Group A matches at Changlimithang Stadium. Group A features Paro FC, the reigning champions of the Bhutan Premier League, alongside three international teams, East Bengal FC, Nejmeh SC, and Bashundhara Kings FC. Paro FC earned their spot in the group stage after a 2-1 victory over Nepal's Church Boys United in the preliminary stage in August. This is the 11th edition of Asia's third-tier continental club competition, organized by the Asian Football Confederation. We are preparing very well, prepared very well. League has just finished 5, 6 days. Yeah. So we believe in ourselves that we are in top forming. So, yeah, let's see tomorrow. 104 years old since inception. We are just 8 years old, but nevertheless, we begin the game 11 versus 11, starts from the first minute. So I think we should give a good contention. I think in that regard, I know East Bengal has not had a good stint over the last few matches. They have been changing the coaches. This is a hiccup for the team as well. So nevertheless, I think we shouldn't undermine them because they are a very big club, but we'll go all prepared for our match against them. The other clubs also expressed their commitment to strong performances and aspirations for the championship title. We have good score this time. So now we adapting the new style of the what are the coach. So we are not worried about these things. So let's see. I said no. We believe our players. We have a plan against each team. So we'll go with our plan. In this stage, if you did simple mistake, then you suffer. So we are coming here fresh, fresh mentality, fresh thing, everything positive. We are coming here, do something. Coach already mentioned, for our nation, for our football. احنا بلدنا كان تحت القصف وتحت الحرب. We have hard work and mental strength as well. We have two decisions and we have one target. We want to win and we want to be the champion of this group. تحت الظروف الصعبة نحقق الأشياء المنيحة. In the group stage, 18 teams are split into five groups, three in the West region and two in the East region. Eight teams will move on to the quarterfinals. The three group winners and the best ranked runner-up from the West region, plus the top two teams from each group in the East region. Quarterfinalists will receive 80,000 US dollars, while semifinalists will be awarded 120,000 US dollars each as participating fees. The coveted final of the competition will be played on May 10 next year. For Come Aundy, this is Kipchu for BBS News. A reminder of the headlines now. Bhutan to lead formation of Carbon Neutral Countries Alliance for environmental sustainability. PHPA 2 to commission two units from December, according to Energy and Natural Resources Minister. And country's fuel imports continue to increase. In the weather forecast from the NCHM, partly to mostly cloudy weather is expected over the country during the next 3 days. Gusty winds are likely over the isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོང་སྟེ། ཨའི། བཟའམ་འདི་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ནི་མ་གཏོགས་ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་བཀྱོན་ཏེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཤིག། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100་བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322600 during office hours. The Dzongkhag administration in Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag administration kindly urges the Gewog administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursuits for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. on the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. आमाले खाना खाएर। The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of sting bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of this stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀཱལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the RNR research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The RNR research encouraged those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep the honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add a super where the honeybees used to store honey and pollen for their food. བྲུཌ་བོགསི་ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོག་ནང་རོགས་པོ་ལེན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འགྱོ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཐོམ་ཐང་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་སིབ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. ཚིག་ཇམ་གྱི་ལྗང་ཏེ་ནི་གི་ This is a honey extraction machine. These machines have several chamber to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will drip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Sibjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाको भन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको। नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ। रानी पाउँछ सर, रानी पाउँछ। म रानी हेर्छु सर। यहाँ पायो, यही। को छ? कहाँ छ? मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामा हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Kuzuzangpo, I'm Chuni Zukselden with the news in English in the headlines. Bhutan to lead formation of Carbon Neutral Countries Alliance for Environmental Sustainability. PHPA 2 to commission two units from December, according to Energy and Natural Resources Minister. And country's fuel imports continue to increase. In a significant move towards environmental sustainability, Prime Minister Tshering Tobgay announced the formation of a new alliance of carbon neutral countries called G0. During today's Meet the Press session, the Prime Minister highlighted the benefits this alliance will bring to the country. The Prime Minister added that leveraging Bhutan's carbon neutral status is crucial, especially in supporting those already impacted by climate change in the country. The Prime Minister emphasized that Bhutan is globally known for its commitment to environmental preservation. He credited this achievement to the visionary leadership of the country's great kings. ད་དབུ་ཁྲིད་འདི་ང་བཅས་ར་གི་རྒྱལ་ཁབ་ཀྱིས་མཛད་གནང་སྟེ་གིས་སྦེ་འཛམ་གླིང་ནང་ལུ་ཀར་བོན་ནིའུ་ཊྲལ་ཀན་ཊི་རི་ཟེར་མི་འདི་བདུན་བརྒྱད་དེ་ཅིག་ལས་མེད། ཨ་ནི་ཀར་བོན་ནིའུ་ཊྲལ་ཀན་ཊི་རི། There are only around seven or eight carbon neutral countries in the world, and we are leading the formation of an alliance called G0. If this alliance comes through, we plan to establish its headquarters in Bhutan, which will bring significant benefits to the country. འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ཡིག་ཚང་འདི་ང་བཅས་ར་གི་རྒྱལ་ཁབ་ནང་བཙུགས། དེ་གིས་མ་ཚད་G0ལུ་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ལུ་ཡང་ཕན་པ་ཡང་སྦོམ་སྦེ་ཐོབ་ཟེར་ཞུ་ནི། The Prime Minister also added that Bhutan's rich biodiversity makes all of this possible, and even people in rural areas can reap its benefits. Furthermore, the Prime Minister acknowledged the growing human-wildlife conflict as a result of increased wildlife population due to conservation efforts. However, he said that Bhutan's environmental achievements also create opportunities. For instance, the Bhutan Trust Fund for Environmental Conservation, established some three decades ago as the world's first environmental trust fund, has played a crucial role in supporting communities. དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ལུ་ཏེ་གནམ་མེད་ས་མེད་ཏེ་ཕན་པ་སྦོམ་སྦེ་ཐོགས་ཏེ་ཡོད་ཟེར་ཞུ་ནི། ང་བཅས་ར་གི་ It has greatly benefited people and communities in rural areas. It has also benefited farmers residing near protected areas. The fund has provided communities with water and fencing. Moreover, tourism opportunities like ecotourism have greatly helped the communities. ལམ་སེལ་ནི་གི་ཨ་ནི་ཚུ་གི་ཏེ་གོ་སྐབས་ཏེ་གནམ་མེད་ས་མེད་ཐོབ་སྟེ་ཡོད་ཟེར་ཞུ་ནི། The Prime Minister further added that Bhutan's launch of another trust fund called Bhutan for Life has inspired four to five other countries to create similar funds. Additionally, he highlighted the introduction of the Agri-Sustain Fund to support farmers affected by climate change. The Prime Minister also highlighted leveraging and selling carbon credits, as well as the vast opportunities for discovering medicines from the environment, which could benefit a huge population. For Devika Pradhan, Sonam Pem for BBS News. Residents of Longte Chiwog in Wangdue Phodra's Tsepu Gewog are frustrated as the ongoing construction of mega solar power plant project is not delivering the promised benefits to their community. Residents claim that initial agreements made during public consultations, including infrastructure improvement and grazing land protection, have not been honored, leading to significant disruptions for their livestock and livelihoods. This is the site of the Tsepu Mega Solar Power Plant project, which is currently under construction. Residents said previously this area served as grazing land for yaks, particularly during the winter season. According to residents, in Yongtu village, during its public consultations, the project initially promised to support the community with essential infrastructure, including road blacktopping, drinking water supply, chain link fencing, a milk processing unit, and even the provision of hybrid cows. Residents also expected that the solar panels would be constructed at a height that wouldn't impede grazing for their animals. Moreover, they believed there would be no fencing around the project site, allowing cattle to maintain normal thoroughfare through the area. However, residents say they are not benefiting from the project as promised. They are particularly frustrated that the solar panels are installed too low and the fencing around the project site is restricting access for their animals. So far, the project has blacktopped 1 kilometer of farm road below the site and another kilometer above. According to ADB's Project Administration Manual, five activities, which are blacktopping of road, fencing, maintenance of outreach clinic, water source development, and milk processing unit, were approved with a budget of 7 million ngultrum. སོ་ལར་གྱི་པེ་ནེལ་འོག་ལས་ཕར་འདི་ག་ཏེ་འོང་ནི་ད་སེམས་ཅན་ང་བཅས་ལ་ནོར་སེམས་ཅན་འབད་རུང་ Forget about grazing under solar panels. Even the thoroughfare of our animals has been restricted by putting chain link fencing now. All the routes for animals have been blocked in the area. In my chiwog, we have more than 1,000 animals, including cattle, and our animals should graze in this area only. གྱངས་ཁ་འབད་བ་ཅིན་སྟོང་ཕྲག་ལྷགཔ་ཅིག་ཡོད་ལགས། ད་ཨ་ནེམ་ཅིག་འདི་ཨ་ནི་ཨ་མི་ས་གོ་ནང་ལས་འཁྱམ་དགོ་ཟེར་ཞུ་ནི་ལགས། ད་ཁོང་གིས་གསུངམ་ད་འབད་བ་ཅིན་ད་ལམ་འདི་རུ་ད་ཡར་ལས་ཕར་ཧེ་མ་གི་ལམ་ཟེར་འདི་ཡོད་སྨོ། Earlier, they told us that they would blacktop our road in the village, which was already improved with GSB. They also told us that they will connect the road within our village. But they have blacktopped the road in the upper side, which would benefit only around eight households. They did not construct the road in the lower part, which will benefit more residents. We have a serious problem. ཏེ་མི་སེར་མང་ལུ་ཕན་ཐོགས་པའི་ལམ་འདི་སེལ་མ་ཚུགས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ཏེ་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ང་བཅས་ར་ཨོམ་མར་དར་ཚི་འདི་བཏོན་ནི་གི་ཐད་ཁར་ཡང་ཏེ་ཁོང་གིས་ཕར་ལུ་འཕྲུལ་ཁང་ཅིག་ཡང་བཙུགས་སྦེ། They told us that they would construct and give us a milk processing unit here to produce quality milk products. Likewise, they also agreed to give us chain link fencing for our field, as electric fencing is not much effective. But their project works are now almost completing. But we got only some stretches of the road blacktop so far. རྒྱབ་སྐྱོར་འདི་ད་ལྟོ་ཨིན་རུང་མེན་རུང་ཨལ་ཀ་ཏེ་ད་བླེག་ཊོབ་ཅིག་བཏང་གནང་། For many highlanders, it is now time for their yaks to migrate to the lower regions of places like Tsepu. With no available grazing options, owners are increasingly worried about the risk of wild predators attacking their yaks if they are kept in the nearby forests. ནཱ་སྤང་ནང་ལས་ཕར་འཁྱམ་ས་གི་ས་གོ་མེད་པའི་སྒང་། Our yaks will have to go to forest for grazing when there is no place here, and ultimately, wild predators will never spare our animals. So I'm sure we might have to sell our yaks at the end if we face such problems. གཡག་འདི་འཚོ་མ་ཚུགས་པ་ཅིན་བཙོང་ནི་དགོ་ར། སོ་ལར་པྲོ་ཇེཀཊ་འདི་རྐྱབ་པའི་སྒང་ལས་གཡག་གི་ལཱ་འདི་ཚུ་སྤུ་འགྱོ་བའི་སྒང་ལས་ནངས་པ་གནངས་ཚེ་གནམ་དགུན་འདི། In winter, all the yaks will come above our village as their grazing land is occupied by solar project now. So when they keep their yaks here, these animals will encroach our private places and eat our grasses. All the yaks will enter our villages. Moreover, I'm worried of our cattle getting damaged by yaks. གཡག་གིས་ནོར་འདི་ཚུ་བརྡུང་བའི་གི་ཚ་གྱང་ཡོད་ལགས། However, during the Meet the Press session today, the Energy and Natural Resources Minister Gem Tshering refutes the claims regarding not allowing yaks to graze in the area. He said a corridor for the passage of people and animals has been provided in between the plots, allowing them to safely cross from one side to the other. However, he added that for now, safety remains a top priority. To prevent accidents and other risks, fencing is necessary to secure the facility and to protect people and animals. ང་བཅས་ཀྱིས་ས་གོ་གསུམ་ལེན་ལེནམ་ཡོད་ལགས། ལམ་ལྟག་ལུ་ཏེ་ད་ལྟོ་གི་བཙུགས་སའི་ས་གོ་འདི་ནང་ལུ་དེ་ལས་ཕར་ཆུ་ཕར་ཁ་ལུ་འབད་དེ་འབདཝ་ད། We oversee three areas: above the road, the project site, and across the river. Among these, aside from the main project site, the other two areas have been designated as open grazing land for yaks. Additionally, we have constructed a passage through the main power plant site to allow safe passage for both people and animals. ད་ང་བཅས་པ་ཝར་པ་ལཱནཊ་གི་སྦུག་ལས་མར་ང་བཅས་པྲོ་ཇེཀཊ་གི་སྦུག་ལས་མར་ལམ་བཏོན་ཏེ་ཏེ་ཕར་དང་ཚུར་འགྲོ་འགྲུལ་འབད་བཏུབ་སྦེ་ཏེ་དེ་སྦེ་ར་ཡོད། He further said that the project has spent more than 10 million ngultrum for the blacktopping of a 2-kilometer farm road at Yongtu and Longme villages, exceeding the initial budget by more than 2 million ngultrum. The construction of other facilities will be carried out once the project itself is completed. ང་བཅས་རའི་ལཱ་ར་རྫོགས་མ་ཚུགས་པར་མ་གི་ལཱ་བཞག་སྟེ་ཡར་ཏེ་ད་ནི་ཟུར་ཐེབས། Our main project is already taking time, so we cannot focus on additional projects until the primary one is further along. We are currently working hard to complete the construction. Once the project is finished, then it would be fair to assess whether we have fulfilled our promises. Right now, however, we are under pressure to complete the project by 2025. It's only reasonable to evaluate our commitments after the project is completed next year. Project འདི་རྫོགས་དགོ་ཟེར། 2025གི་ནང་འཁོད་ལུ་རྫོགསཔ་ད་འབད་དེ་འབད་བ་ཅིན། The construction of the 17 megawatt solar project began in July last year and is expected to complete by January next year. The solar plant is being constructed on an area of more than 64 acres of land. With additional information from Chenga Dorji in Wangdue Phodrang, this is Samten Dolkar, BBS News. The health minister announced today that 94 nurses resigned between January and October 10 this year. In addition, 106 nurses are currently on extraordinary leave, including the 50 who took EOL this year. Further, 58 nurses have submitted resignation notices and 18 have issued notice to take EOL. To address this attrition, the National Medical Services recruited 156 nurses in August, including 98 regular and 58 on contract. They graduated in July from the Faculty of Nursing and Public Health, Apollo Bhutan Institute of Nursing, Aurora Academy of Health Science, and Royal Thimphu College. ཏེ་དུས་ཚོད་ཡར་སེང་གི། In order to reduce the burden of attrition on service delivery, we are also implementing a program called the Extended Clinical Services. In this arrangement, local nurses work up to 6 additional hours during the off hours. ད་ཨ་ནི་གི་ལག་ལེན་འཐབ་སྟེ་ཡོད་ཞུ་ནི། The health minister said that the news of hiring 145 foreign nurses has affected the sentiments of Bhutanese nurses due to the proposed pay disparity. He said it is because the media blew the information out of proportion and that this has led to the delay in recruitment of the foreign nurses by 4 to 5 months. According to the minister, the foreign nurses who will be recruited on a 1-year contract will get a 30% contract allowance on basic pay now. The Indian government will fund this arrangement. ཏོ་ལོབ་ཀྱི་ཁྱད་པར་འདི་ག་དེ་སྦེ་ཡོད་ཟེར་བ་ཅིན་ ལོ་གཉིས་དང་ལྔ། The 30% contract allowance would translate to 7,566 ngultrum for foreign nurses with 2 to 5 years of work experience, 8,495 ngultrum for those with 6 to 10 years of experience, and 9,690 ngultrum for those having more than 10 years of experience. This is a temporary arrangement, and we will send them back when the attrition rate normalizes. ཏེ་དེ་ལས་ཁོང་འདི་ང་བཅས་ར་ནང་གི་མི་འདི་ལང་སོཔ་འདྲཝ་ཅིག་འབད་བ་ཅིན་ཁོང་མི་བཞག་ཟེར་ཞུ་ནི། The Punatsangchhu 2 hydroelectric project will begin commissioning two units by December this year. During today's Meet the Press session, the Energy and Natural Resources Minister Gem Tsiri said that dewatering of the water conducting systems, which started in early September, has reduced seepage from 1,200 liters per minute to 650 liters per minute. Seepage is a general phenomenon in underground powerhouses during the initial charging of the water conductor system. This issue was discovered during mechanical screening of the first and second units in August before commissioning. All six units of the Punatsangchhu 2 hydroelectric project was planned for full commissioning by December this year. Seepage issue. According to Minister Gem Tsiri, although no major seepage were found, the technical team has decided to perform additional plastering at the bottom of the surge shaft and applying coating to the surge shaft and part of the head race tunnel. Meanwhile, the minister mentioned that the installation of the false ceiling in the machine hall is on schedule. བཅུད་བསྡོམས་ཏེ་སྦེ་ཞུ་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཨིན་ཟླ་12པའི་ནང་ལུ། To summarize, from our side, we plan to finish installation of all these, but because it is the end of the monsoon season and the river's flow will reduce in the coming months, the available water will only be sufficient to operate one unit. However, by December, we are hoping to commission both the units. དེམ་ཅིག་ཁར་ལུ་ཏེ་ཀོ་མི་ཤཱན་འབད་ཚུགས་ཀྱི་མནོ་བསམ་སྦེ་ཏེ་ད་ལྟོ་ཨ་ནི་སྦེ་བཏང་དོ་ཟེར། Closed circuit television or CCTV cameras have become a valuable tool for the Royal Bhutan Police in their investigations. As of September this year, the Royal Bhutan Police have solved over 100 cases with the assistance of CCTV footage. According to the Royal Bhutan Police data, 160 cases were solved between 2022 and 2023 using CCTV footage. These cases included crimes such as burglary, murder, and rape, among others. CCTV འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་CCTV འདི་ཁག་ཆེ་མི་འདི་ག་ཅི་སྨོ་ཟེར་བ་ཅིན། CCTV cameras are essential in helping control crime. Crimes like rape cases, assault cases, battery cases, and theft, among others, were solved through surveillance footage, making CCTV an important tool for public safety. ང་བཅས་ཀྱིས་མཐར་འཁྱོལ་ཚུགས་ཅི་ཟེར་སླབ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་CCTV འདི་གནམ་མེད་ས་མེད་ཁག་ར་ཆེ་གལ་ཆེ། To enhance safety and assist law enforcement, the Royal Bhutan Police urges business and house owners to install surveillance cameras. These cameras not only help protect property but also provide valuable leads in investigations. The Royal Bhutan Police is also collaborating with the Department of Culture and Dzongkha Development and other organizations to increase the number of surveillance cameras across the country. For Pema Tshomo, this is Deki Lhazom for BBS News. The Gewog Center Road of Dunlagang in Tsirang is in poor condition and in need of immediate repair. People in the Gewog are requesting the Infrastructure and Transport Ministry to prioritize the road resurfacing work. Commuters along the road say they have to repair their vehicles frequently due to the poor road condition. The blacktop along the 9.8 kilometer Dunlagang Gewog Center Road has worn out along several stretches. The road is also riddled with numerous potholes and has developed cracks along some stretches, causing inconvenience for commuters. The road users say the road has remained in poor condition for a few years now, without any major renovation after it was first blacktopped in 2015. The Gewog Center Road not only benefits residents of Dunlagang Gewog, but also helps residents of Kilkhorthang Gewog. पिच गरेपछि राम्रो भएको थियो। अहिले चाहिँ अब यो pitch The road was fine when it was blacktopped, but now the blacktop has worn out. It would be nice if the road gets repaired soon. अब एक नम्बर, दुई नम्बर, त्यहाँदेखि बेसी त कुद्नै सक्दैन बाटो त। ཉེན་ཁ་འདི་འབད་བ་ཅིན་གནམ་མེད་ས་མེད་འདུག་ལགས། ད་ It is very risky traveling along this road. It is not much of an issue during the winter, but during summer, the road condition worsens with cracks and huge potholes. We cannot see potholes when it rains heavily and our vehicles get damaged. As a result, we have to take our vehicles to workshop for repair frequently. འཕྲལ་འཕྲལ་སྦེ་ར་ཝརཀ་ཤོབ་ནང་འགྱོ་དགོ་པས་ཟེར་ཞུ་ནི་ལགས། दुःख त अब त्यस्तै हुँदो रहेछ, होइन? It is very inconvenient. We would be grateful if the road gets repaired. Even filling up the potholes will improve the road condition and make it safer for us. We will be grateful if the government could repair the road. दिन सक्नुभयो भने त यो त एकदम जरुरत नै छ नि। An official from the Department of Surface Transport Subdivision Office in Tsirang said the office plans to resurface the Gewog Center Road. However, the official said it is not certain in which financial year the resurfacing work will be prioritized. The department has prioritized blacktopping of Tsirang to Gewog Center Road in the current financial year. For Pema Tshewang in Tsirang, this is Namgay Dem, BBS News. Bhutan's reliance on imported fossil fuels continues to grow, with diesel and petrol imports increasing significantly in 2023. According to the National Statistics Bureau's Environmental Account Statistics 2024, there is a decline in kerosene and LPG imports as fuel wood remains a primary energy source for many households. The country's re-export of fuel to India also rose by 33.07%. As Bhutan lacks natural gas and petroleum reserves, all domestic fossil fuel consumption, including petrol, diesel, and liquefied petroleum gas or LPG, is imported from India. In 2023, Bhutan imported more than 210,000 kiloliters of oil, the majority of which was used as fuel for automobiles. Petrol and diesel imports increased significantly in 2023, with petrol imports rising by 52.08% and diesel imports by 43.38% compared to 2022. However, kerosene imports declined by 47.42% from 2022 to 2023. The LPG imports from India also decreased in 2023, falling by 1.66% compared to the previous years. According to a recent report, fuel wood remains a crucial energy source for many Bhutanese households, particularly in rural areas. A total of 122,000 cubic meters of fuel wood were supplied last year. In 2023, fuel re-exports increased by 33%, reaching 15,700 kiloliters. Re-exports refer to the portion of imported petrol and diesel used by Indian vehicles on Bhutanese roads. This includes vehicles transporting goods to and from Bhutan, Indian tourist vehicles, and those refueling in border towns. According to the Environmental Accounts Statistics 2024, the service sector accounted for the largest share of fuel use at 35.96%, followed by the household sector at 24.20%, the industrial sector at 20.19%, and agriculture, livestock, and forestry sector at 12.16%. For Dechen Choden, this is Singye Dema for BBS News. Despite some changes in the leaderboard, Bhutanese athletes continue to dominate the snowman race as the day two of the race concluded at Ledi today. The runners completed the 29-kilometer stretch, which kicked off from Tarina. This is the shortest leg of the race, with no dropouts or medical issues reported so far. Sangay Wangchuk from the Royal Bhutan Army kept ahead of the pack as he finished first in 3 hours, 48 minutes and 58 seconds. He was followed by Tashi Norbu, who is also a soldier, with a finish time of 3 hours, 54 minutes and 7 seconds. American professional endurance athlete Lynd Cody Roberts secured third place in 4 hours, 1 minute and 27 seconds. In the women's category, Pema Choki from Laya maintained her lead, finishing in 4 hours, 36 minutes and 38 seconds. She was closely followed by German ultra trail runner Rosanna Buckauer at 4 hours, 40 minutes and 39 seconds. Tshering Lhamo from the Royal Bhutan Army caught up to the leaders and rounded out the top three in 5 hours, 8 minutes and 6 seconds. In the first edition of the race, seven athletes had already dropped out by the second day. However, this time, all 16 participants have successfully completed two days of competition, covering approximately 67 kilometers of the grueling 5-day course. For day three, the athletes will have to tackle the 5,470-meter Gophu La Pass, the highest point of the Snowman race. Tomorrow, the competitors will also be navigating the second longest leg of the race, covering nearly 39 kilometers. It is also known as the most difficult course of the race. The National Centre for Hydrology and Meteorology forecasts partly cloudy weather for tomorrow along the Lhedi-Geshigom route, with temperatures expected to range between -4 degrees Celsius and 8 degrees Celsius for the athletes. Karma Samten Wangda, BBS News. Persistent rain led to the abandonment of the Bhutan T20 International Quadrangular Series final between Thailand and Maldives in Gelephu today. Umpires assessed ground conditions throughout the morning, hoping for at least a five-over per side game, the minimum for T20 cricket. Thailand were declared winners as they topped the table and remained unbeaten in the tournament. This was Bhutan's first international cricket tournament hosted at the new Gelephu International Cricket Ground. The Bhutanese team secured group stage wins over the Maldives and Indonesia and went on to defeat Indonesia again in the third place match, ending the tournament on a high note. Paro FC is set to make its mark in the AFC Challenge League 2024 to 2025 group stage, kicking off tomorrow at Changlimithang Stadium in Thimphu. In the opening match, Paro FC will face East Bengal FC from India at 5 p.m., followed by a clash between Nejmeh SC from Lebanon and Bashundhara Kings from Bangladesh at 9. During today's pre-match press conference, head coaches and team captains shared their thoughts on preparations and aspirations for the tournament. As the centralized host, Paro FC will host all Group A matches at Changlimithang Stadium. Group A features Paro FC, the reigning champions of the Bhutan Premier League, alongside three international teams, East Bengal FC, Nejmeh SC, and Bashundhara Kings FC. Paro FC earned their spot in the group stage after a 2-1 victory over Nepal's Church Boys United in the preliminary stage in August. This is the 11th edition of Asia's third-tier continental club competition, organized by the Asian Football Confederation. We are preparing very well, prepared very well. League has just finished 5, 6 days. Yeah. So we believe in ourselves that we are in top forming. So, yeah, let's see tomorrow. 104 years old since inception. We are just 8 years old, but nevertheless, we begin the game 11 versus 11, starts from the first minute. So I think we should give a good contention. I think in that regard, I know East Bengal has not have a good stint over the last few matches. They have been changing the coaches. This is a hiccup for the team as well. So nevertheless, I think we shouldn't undermine them because they are a very big club, but we'll go all prepared for our match against them. The other clubs also expressed their commitment to strong performances and aspirations for the championship title. We have good score this time. So now we adapting the new style of the what are the coach. So we are not worried about these things. So let's see. I said no. We believe our players. We have plan against each team. So we'll go with our plan. In this stage, if you did simple mistake, then you suffer. So we are coming here fresh, fresh mentality, fresh thing, everything positive. We are coming here to do something. Coach already mentioned, for our nation, for our football. احنا بلدنا كان تحت القصف وتحت الحرب. We have hard work and mental strength as well. We have two decisions and we have one target. We want to win and we want to be the champion of this group. تحت الظروف الصعبة نحقق الأشياء المنيحة. In the group stage, 18 teams are split into five groups, three in the West region and two in the East region. Eight teams will move on to the quarterfinals. The three group winners and the best ranked runner-up from the West region, plus the top two teams from each group in the East region. Quarterfinalists will receive 80,000 US dollars, while semi-finalists will be awarded 120,000 US dollars each as participating fees. The coveted final of the competition will be played on May 10 next year. For Kamondi, this is Kipchu for BBS News. A reminder of the headlines now. Bhutan to lead formation of Carbon Neutral Countries Alliance for Environmental Sustainability. PHPA 2 to commission two units from December, according to Energy and Natural Resources Minister. And country's fuel imports continue to increase. In the weather forecast from the NCHM, partly to mostly cloudy weather is expected over the country during the next 3 days. Gusty winds are likely over the isolated places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པ་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཧེ་མ་ཡང་ངེའི་བཟའ་མི་ཁྱོད་ཀྱིས་ཁྱོད་འབག་སོ་སྟེ། ཨའི། བཟའམ་དེ་ང་ཁྱོད་ཅོ་ཅོ་མེན་ཟེར་མོ་ར་གིས་ཉན་མ་བཏུབ། ངེའི་རྟིང་བདའ་སྟེ་འོང་མི། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་འབད་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཐལ་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། མ་པ་ཁྱད་མི་འདུག། བཟའམ་གི་ཁ་དང་གདོང་བལྟ་སྟེ་བཞག་ད་གེ། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་མདང་ཞག་བར་མཚམས་ཀྱི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། ད་རུང་དུས་ཅི་སློབ་རིམ་དྲུག་པའི་གི་གཞུང་གི་ཆོས་རྒྱུགས་ནང་ལུ་བརྒྱ་ཆ་ལས་98.99བཀལ་ནི་ཟེར་མས་འོང་། བརྒྱ་ཆ་ལས་100བཀལ་ད་པ་ཅིན་ཁ་རམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་འདྲ་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མར་ཨིན་མས། The Bhutan Broadcasting Service would like to announce that the written test for the post of five radio producers English will be held on 26th of October 2024, Saturday, at BBS head office from 9:30 a.m. Please refer to the list of shortlisted candidates available on our website www.bbs.bt. For more details, please contact HR section at 322-600 during office hours. The Dzongkhag Thimphu informs that the Department of Human Settlement is in the final stages of the plot reconfiguration for the Kabisa Local Area Plan and will hold a final public consultation on October 31st, 2024 at R&R Center starting from 9 a.m. All stakeholders, especially the landowners, are cordially invited to attend the meeting to review, discuss and provide your valuable feedback, including specific plot-related concerns. The Thimphu Dzongkhag Administration kindly urges the Gewog Administration and the general public to take note of this important information and make available for this final consultation before the LAP is implemented. The Bhutan Broadcasting Service is pleased to announce the date and venue for the viva voce for the post of four bilingual reporters. The viva voce will be held on 29th of October, Tuesday, at the BBS head office starting from 9:30 a.m. Shortlisted candidates must produce your documents in original at the time of interview. The list of shortlisted candidates is available on our website, www.bbs.bt. Please note that the serial number against your name on the list does not indicate ranking. For more details, please contact HR section at 322600 during office hours. The Bhutan Broadcasting Service would like to re-invite sealed quotations from eligible firms for the supply of security uniforms. Tender documents must be submitted within 29th of October 2024 before 10:30 a.m. and it will be open on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. on the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most